སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འཇར་མ་ནི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལས་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་གི་སློབ་ཕྲུག་སྐྱེས་ལོ་17ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ཏེ་ཁོ་གིས་ཕོ་སྐྱེས་ཀྱི་མི་ཊར་100འབད་མི་བང་རྒྱུག་གི་ནང་ལས་ཨང་དང་པ་ཐོན་ཏེ་ཡོདཔ་ད་དེ་ཡང་དུས་ཡུན་སྐར་ཆ་14ནང་ལུ་རྒྱུག་ཚུགས་ཏེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་དྲག་ཚོར་ལུས་རྩལ་སྡེ་ཚན་དེ་གིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་གཅིག་ཐོབ་སྟེ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་སྦེ་དྲག་ཚོར་གྱི་སློབ་ཕྲུག་བཞི་གིས་དོ་འགྲན་འབད་དོ་ཡོདཔ་ཨིན། འགྲན་བསྡུར་དེ་ནང་ལུ་རྒྱལ་ཁབ་170དེ་ཅིག་ལས་ལུས་རྩལཔ་སྟོང་ཕྲག་བདུན་ལྷགཔ་ཅིག་གིས་རྩེད་རིགས་ཀྱི་དབྱེ་ཁག་24ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། རྒྱལ་ས་ལུ་རྒྱལ་སྤྱིའི་གནས་ཚད་དང་ལྡན་པའི་གི་རྩལ་རྐྱབ་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་གྲུབ་རན་དོ་ཡོདཔ་ཨིན་མས། ཏེ་མཐུན་རྐྱེན་དེ་གྲུབ་པའི་བསྒང་ལས་མཁས་རིག་ཅན་གྱི་རྩལ་རྐྱབ་མི་ཚུ་སྦྱོང་བརྡར་བྱིན་ཏེ་སྦེ་ག་བ་དྲག་སྦེ་བཟོ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་རྩལ་རྐྱབ་ས་དེ་ཡང་དུས་ཅི་སྤྱི་ཟླ་དགུ་པའི་གི་ནང་ལུ་གྲུབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རེས་ཐིམ་ཕུག་སྦས་པའི་ནང་ལུ་རྩལ་རྐྱབ་ས་བཟོ་སྐྲུན་གྱི་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་རྐྱབ་ནིའི་ལཱ་ཚུ་སྤྱི་ལོ་2021ལས་འགོ་བཙུགས་ཡོད་རུང་ནད་ཡམས་ཀྱི་ཐོག་ལུས་ཏེ་ཡོདཔ་ཨིན་མས། རྒྱལ་སྤྱིའི་གནས་ཚད་དང་ལྡན་པའི་རྩལ་རྐྱབ་སའི་མཐུན་རྐྱེན་དེ་ནང་རིང་ཚད་མི་ཊར་25ཡོདཔ་ད་སྟབས་གཅིག་ལུ་མི་བརྒྱད་རྩལ་རྐྱབ་བཏུབ་སྦེ་འོང་ནི་ཨིན་མས། ད་རུང་དེ་ནང་ལུ་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་འོང་ནི་ཨིན་མས། འབྲུག་ཆུ་རྩལ་ཚོགས་སྡེ་དང་འཁྲིལཝ་ད་མཐུན་རྐྱེན་ཚུ་མེད་མི་དེ་གིས་རྒྱལ་ཡོངས་དང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་དོན་ལས་ཚོགས་སྡེ་དེ་ནང་ལུ་འོང་མི་ན་གཞོན་གྱངས་ཁ་ཆོདཔ་ཅིག་ར་ཨིནམ་སྦེ་ཤེས་ཅི། ད་རུང་རྩལ་རྐྱབ་མི་ཚུ་ལུ་རྒྱལ་སྤྱིའི་འགྲན་བསྡུར་གྱི་དོན་ལུ་སྦྱོང་བརྡར་བྱིན་ནི་དེ་ཡང་ལཱ་ཁག་བཏང་སྡོད་ནུག། ང་བཅས་ད་ལྟོ་རྩལ་རྐྱབ་སའི་གི་ཨ་ནི་ཁྱིམ་འདི་མེདཔ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན་ད་ཅི་ང་བཅས་ར་ཞུ་དོ་བཟུམ་སྦེ་ལགས། ད་སློབ་སྟོན་པ་གིས་སྦྱོང་བརྡར་ཅིག་འབད་དགོ་དེ་འབད་རུང་ང་བཅས་ཕྱི་ཁར་བཏང་དགོ་ལགས། སྟབས་མི་བདེ་ལགས། དེ་བཟུམ་སྦེ་ཨ་ལུ་རྩལ་རྐྱབ་ནི་གི་སྦྱོང་བརྡར་འབད་དེ་འབད་རུང་ནཱ་མཐུན་རྐྱེན་མེད་ཞིནམ་ལས་ཕྱི་ཁར་འགྱོ་དགོ་ལགས། དེ་བཟུམ་སྦེ་ང་བཅས་ར་ད་མི་སེར་རུང་སྤྲོ་བ་ན་གཞོན་འབད་རུང་མི་སེར་ག་འབད་རུང་རྩལ་རྐྱབ་ནི་གི་སྤྲོ་བ་ཡོད། སྤྲོ་བ་ནང་ལས་སྦེ་ང་བཅས་ཀྱིས་སྦྱོང་བརྡར་བྱིན་སྦེ་སྟོན་ནི་གི་འབད་དེ་འབད་རུང་གོ་སྐབས་མི་ཐོབ་པས་ལགས། དེ་ལྟར་ཐབས་མེད་པར་ང་བཅས་ད་བ་ཛར་ལས་ཕར་ཧོ་ཊེལ་ཚུ་ནང་ལུ་གླ་ཆ་སྤྲོད་སྦེ་འབད་དགོ་པའི་བྱུངམ་མས་པ་ལགས། ཁོ་གིས་སླབ་མིའི་ནང་རྒྱལ་ཁབ་ནང་སྦྱོང་བརྡར་བྱིན་སའི་མཐུན་རྐྱེན་ཚུ་མེད་ནི་དེ་གིས་ནངས་པ་གནངས་ཚེ་ཨེ་ཤི་ཡན་གེམསི་ནང་གྲལ་ཁར་གཏོགས་ནི་ཨིན་མི་རྩལ་རྐྱབ་མི་གཉིས་ད་རེས་ཐའི་ལེནཌ་ལུ་སྦེ་སྦྱང་བ་འབད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་རྩལ་རྐྱབ་མི་ཁོང་གཉིས་ལས་བརྒལ་མེདཔ་ཨིན་མས། ཨིན་རུང་མཐུན་རྐྱེན་དེ་གྲུབ་པའི་སྒང་ལས་གནས་སྟངས་དེ་སོ་སོ་སྦེ་འོང་བའི་རེ་བ་འདུག། ད་ང་བཅས་རྒྱལ་སྤྱི་གི་ནང་བཅའ་མར་གཏོགས་དགོ་དེ་འབད་རུང་སྦྱོང་བརྡར་དེ་མ་བཏུབ་བཏུབ་སྦེ་ང་བཅས་ར་ནཱ་འབད་བཏུབ་ལགས། དོམ་ཅིག་ལུ་ང་བཅས་ར་ཁྱིམ་དེ་ཡོད། ཁྱིམ་ཡོད་པའི་སྒོ་ལས་སློབ་སྟོན་པ་ཡང་ང་བཅས་ཀྱིས་འཚོལ་སྦེ་བཀལ་འོང་སྨོ་ལགས། སྟབས་ནི་འདི་ལགས། ཏེ་དེ་བཟུམ་འབད་རུང་ད་ན་གཞོན་ལས་ང་བཅས་ར་གི་རྩལ་རྐྱབ་ནི་གི་སྤྲོ་བ་ཡོད་མི་སེལ་དགོ་དེ་འབད་རུང་ང་བཅས་ར་ནཱ་ཊེ་ནིང་རྐྱབ་སའི་གི་ས་གོ་དེ་ར་ཡོད་པ་ཅིན་ཏེ་ང་བཅས་ཀྱི་སྟབས་བདེ་ཏོག་ཏོ་འབྱུང་ལགས། ང་བཅས་ར་ནཱ་ཊེ་ནིང་རྐྱབ། ང་བཅས་ར་ནཱ་ལུ་པོརོ་མོཊ་འབད། སྟབས་རུང་ན་གཞོན་པོ་ཊེན་ཤལ་ཡོད་མི་ཚུ་ང་བཅས་ཀྱིས་སེ་ལེཀཊ་འབད། དེ་བཟུམ་སྦེ་ནཱ་ལུ་སྦྱོང་བརྡར་བྱིན་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་རྩལ་རྐྱབ་སའི་ས་གོ་དེ་ནང་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལྟདམོ་ལྟ་མི་200དེ་ཅིག་ཤོང་པའི་ས་གོ་འོང་ནི་ཨིན་མས། དངུལ་ཀྲམ་ས་ཡ་66ལྷགཔ་ཅིག་གནས་པའི་ལས་འགུལ་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། མཐུན་རྐྱེན་དེ་ཡང་ས་ཆ་ཨེ་ཀར་6ནང་རྐྱབ་དོ་ཡོདཔ་ད་དེ་ཁར་ལུ་སི་ཀེཊ་པཱརཀ་ཟེར་མི་དང་འགྲོ་རྩེད་རྩེ་ས་ཡོད་པའི་ཁར་ད་རེས་རྐང་རྩེད་ཐང་ཅིག་ཡང་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་རྩེད་འགྲན་ཁག་གཉིས་ཕམ་པའི་གི་ཤུལ་མ་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགསཔ་ཨིན་མས། ཏེ་དེ་ཡང་ཁ་ཙ་འབྲུག་པའི་སྡེ་ཚན་དེ་ལེ་བྷ་ནོན་གྱི་སྡེ་ཚན་ལས་གོལ་4་དང་1་སྦེ་ཕམ་ཡོདཔ་ཨིན། ཏེ་ལེ་བྷ་ནོན་གྱིས་གོལ་བཞི་ཆ་ར་རྩེད་འགྲན་དེ་བར་མཚམས་མ་ལེན་པའི་ཧེ་མ་བཙུགས་ཏེ་ཡོདཔ་ད་བར་མཚམས་ཀྱི་ཤུལ་ལས་འབྲུག་གི་ཧོངས་ལས་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ནུག། ཨིན་རུང་བཙན་སྐྱོགས་ཀྱིས་གོལ་པེ་ནལ་ཊི་གཉིས་བཙུགས་མ་ཚུགསཔ་ཨིན་མས། ཏེ་དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་རྩེད་འགྲན་མཇུག་དེ་ར་གནངས་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་འབད་ནི་ཨིན་མས། བསམ་སེམས་ལས་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་དྲོད་ཤུགས་ཀྱི་ཚད་དེ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་5པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧིང་ས་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་མནའམ་གཏོང་ལེན་འབད་ནི་དང་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་པའི་གི་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་ལྷ་བསང་ཁྲུས་གསོལ་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལཱ་འབད་ནི་དང་ས་བདག་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10ཨོ་རྒྱན་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་དང་འཁྲིལ་དབང་འདུས་ཕོ་བྲང་རྫོང་ནང་སྦེ་དྲོ་པ་ཆུ་ཚོད་5ལས་10ཚུན་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་དང་ཚེས་10ལས་འགོ་བཙུགས་ཉིན་གྲངས་ལྔའི་རིང་ནང་རྟེན་གངས་ཅན་དག་པ་ཅིག་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། འབྲུག་གི་ཁྲལ་ཡང་ཚད་འཛིན་གྱི་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་7པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་karma.dema@bdfl.bt ནང་ལུ་བཏང་དགོ་ཟེར་མས། ཁ་ཚིག་འགན་ལེན་གྱི་དོན་ལུ་ www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17625627 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། Amaron Superpower Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨེ་མ་རོན་གྱི་བེ་ཊི་རི་བཞེས་གནང་། སྤུས་ཚད་དང་ཤུགས་ཚད་གཞན་དང་མི་འདྲ། ཨེ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Superpower Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་གི་ཚེས་10ལས་15ཚུན་སྤ་རོ་རྫོང་ཁག་ཚེས་བཅུ་ཐང་ནང་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསག་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་དེ་ལས་གཟིམ་ཆ་འདི་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་ 17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་1་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336310གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཐེལ་དངུལ་ཀྲམ་འབུམ་གཅིག་དང་སྟོང་ཕྲག་90སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176015135དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་མགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོཔ་ཨིན་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོཔ་ཨིན། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོ་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་མགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁང་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁང་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་དཀར་ནག་བྱོ་དགེ་རལ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་དཀར་ནག་བྱོ་དགེ་རལ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་རགས་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། གཏེར་སྟོན་ག་ཅི་ལུ་ཡང་ཆོས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོངས་ལས་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་རགས་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་རགས་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་རགས་ཀྱི་རྡོ་འདི་ཐོབ་ཐོབ་པས་ཟེར་མས་ལགས། ཆུ་རགས་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་སྐྱེ་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་མས་པ་ལགས། ཆུ་རགས་ཀྱི་རྡོ་འདི་ལགས། ཏེ་ཨ་ནི་རོགས་ཆུ་རགས་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་མས་ལགས། མང་ཤོས་ད་ལྟོ་ཨ་ནི་ཆུ་རགས་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་རགས་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་རགས་འདི་གི་མིང་ལུ་ཆུ་རགས་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེས་ཨ་ནི་བཟུམ་སྦེ་ཁོ་གི་འཚོ་བའི་སྐབས་ལུ་འདི་ཨ་ནི་ཆུ་རགས་གཡས་སྐོརམ་འདི་ནཱ་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་བཏབ་ཞིནམ་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་རགས་ཀྱི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནི་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ཚད་ཅིག་ཁོང་གིས་འཐུ་བཀོ་ཨ་ནི་སྦེ་ཧིང་སངས་ས་སྦེ་བཞག་པས་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཡང་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་འབད་ཡི་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་དོ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་བཀག་འགོག་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ས་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡང་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གིས་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ཚ་འདམ་ཚ་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ཚ་འདམ་ཚ་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་སྟེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ ཁྱོད་ར་འཛུམ་མེད་དུ་འཛུམ་འདི་ཚུ་ཏེ་དེ་ལས་ཅིག་འདི་ ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བཏབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་འབད་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕེབས་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཚད་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབ་ཨིན། ས་སྨུག་ནང་ལས་འབབ་འབབ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡིས་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གིས་ད་བཙོག་བག་གྲིབ་ཏེ་ག་ཅི་ལོ་ང་བཅས་ར་གིས་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་ཏེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མི་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ། ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་འོང་། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གིས་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་ད་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་དེའི་ནང་འཁོད་ཉིད་ལུ་གཡུས་སྒོ་ས་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐང་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པས་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་དེ་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུད་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐང་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡར་འདི་ཚུ་བཙུགས་གནང་འབད་ནི་དེ་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས་ནི། ཏེ་ད་ལས་ཕར་འབད་རུང་ གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད་དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུད་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོར་བུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡང་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ་ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ་མཐུན་འབྲེལ་སྡོད་ཁང་སྤྱོད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་གལ་སྒྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བཀག་འཛིན་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་གཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་གཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་ དགོ་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ་མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ་གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ་དང་པ་ཚོགས་པ་གི་ཁ་གསལ། དེ་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། དེ་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། དེ་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། དེ་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་ན་གནས་སྐབས་ཀྱི་མཛོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། དེ་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁ་བྱང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་གཅོད་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེཔ་ཅ་ཀོཌ་འདི་དོན་གཅོད་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་འབྲང་སྦེ་འབད་ཚུགས། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10ཨོ་རྒྱན་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་དང་འཁྲིལ་དབང་འདུས་ཕོ་བྲང་རྫོང་ནང་སྦེ་དྲོ་པ་ཆུ་ཚོད་5ལས་10ཚུན་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་དང་ཚེས་10ལས་འགོ་བཙུགས་ཉིན་གྲངས་ལྔའི་རིང་ནང་རྟེན་གངས་ཅན་དག་པ་ཅིག་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱི་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་ karma.dema@bdfl.bt ནང་ལུ་བཏང་དགོ་ཟེར་མས། ཁ་ཚིག་འགན་ལེན་གྱི་དོན་ལུ་ www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17625627 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། ཨེ་མ་རོན་གྱི་བེ་ཊི་རི་བཞེས་ན། སྤུས་ཚད་དང་ཤུགས་ཚད་གཞན་དང་མི་འདྲ། ཨེ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་21ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་10ལས་15ཚུན་སྤ་རོ་རྫོང་ཁག་ཁར་ཚེས་10ཐང་ནང་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསག་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་འདི་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉི་མ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ 02-336310 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཐོན་དངུལ་ཀྲམ་190,000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་ 176011135 དང་ཡང་ན་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་27 ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ང་རྒྱལ་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་འདི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་ཉིནམ་12མེན་པར་ཉིནམ་21ཐོབ་ནི་ཨིན་མས། རྒྱལ་ཁབ་ནང་ཡོངས་གྲགས་ལུ་LGBTQ+ཟེར་མཚན་མ་གཅིག་པ་ལུ་དགའ་མི་དང་མཚན་མ་འགྱུར་ཡོད་པའི་མི་སྡེ་ཚུ་ལུ་ད་ལྟོ་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་17ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ད་གནས་ཚུལ་ཁ་གསལ། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་འདི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་སྦེ་ཉིནམ་12མེན་པར་ཉིནམ་21ཐོབ་ནི་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཕུལ་ཏེ་སྦེ་ཡོདཔ་ཨིན། ཏེ་འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་ཚུ་བཏོན་ནི་གི་དོན་ལས་ལོ་ལྟར་ངལ་གསོའི་ལམ་ལུགས་འདི་འགོ་བཙུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་གི་བཅའ་ཡིག་2023ཅན་མ་འདི་ཡང་ཆ་འཇོག་གནང་སྟེ་ཡོདཔ་ཨིན། ཚོགས་ཆུང་འདི་གིས་ལོ་ལྟར་གྱི་ངལ་གསོ་འདི་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་ངལ་གསོ་མ་སྤྱོད་པར་ཡོད་པའི་ཉིན་གྲངས་ཚུ་ཤུལ་མའི་ལོ་ནང་འཕྲོ་རྒྱུན་འཐབ་ནི་མེད་ཟེར་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ངལ་གསོའི་ལམ་ལུགས་གསརཔ་འདི་ཡང་ཧེ་མ་ལས་ཡོད་པའི་ངལ་གསོའི་ཐོབ་ཐང་གུ་ལུ་ཁ་སྐོང་གི་གདམ་ཁ་ཅིག་ཨིན་རུང་ངལ་གསོ་དངུལ་སྒྱུར་གྱི་ཚབ་མ་མེན་ཟེར་ཨིན་མས། དེ་ཡང་ངལ་གསོ་དངུལ་སྒྱུར་དང་ངལ་གསོའི་འགྲོ་འགྲུལ་གྱི་འཐུས་འདི་འབྲུག་གི་དངུལ་ཕོགས་སྒྲིག་བཀོད་གཞི་སྒྱུར་གྱི་བཅའ་ཁྲིམས་དང་འཁྲིལ་ཏེ་རྒྱུགས་ཁྱེར་དངུལ་ཕོགས་ཀྱི་འོག་ལུ་ཟླ་རིམ་རྒྱུགས་ཁྱེར་གྱི་རྒྱུན་མཐུད་སྦེ་སྤྲོད་ནི་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གནད་དོན་འདི་གི་ཐད་ཁར་ཁོང་གི་ཁ་ཐུག་ལས་གཞུང་དང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་ཡི་ཟེར་ཨིན་མས། གཅིག་ང་བཅས་ར་འཛམ་གླིང་གི་རྒྱལ་ཁབ་35དེ་ཅིག་གི་ནང་ལུ་ང་བཅས་ཚོགས་ཆུང་གིས་ཞིབ་འཚོལ་འབད་བལྟ་ཡི་ཟེར་ལགས། 35དེ་ཅིག་བལྟ་བའི་སྐབས་ལུ་འདི་ནང་ལུ་ང་བཅས་ཀྱིས་བལྟ་མི་གི་མང་ཤོས་ཅིག་ཉིན་གྲངས་21དང་30གི་བར་ན་འདུག་ཟེར་ཞུ་དོ་ལགས་རོ། རེ་རེ་གཉིས་གཉིས་མཐོ་ཤོས་ལྔ་དྲུག་དེ་ཅིག་འབདན་ཉིན་གྲངས་ཏེ་ད་བདུན་ཕྲག་གཅིག་ལས་བདུན་ཕྲག་གཉིས་ཀྱི་བར་ན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་རོགས་འཛམ་བུ་གླིང་གི་འགྲོ་ལུགས་འདི་ད་ང་བཅས་ར་དེ་སྦེ་ཏེ་འབདཝ་ད་འདི་ནང་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ར་གིས་བལྟ་སྟེ་འབད་རུང་ཁྱད་ཆོས་ཅིག་འོས་འབབ་འདུག། ད་རུང་ཁོ་གིས་ཞུ་མི་ནང་ཐབས་ལམ་འདི་གིས་ཞི་གཡོགཔ་ཚུ་ལུ་ལཱ་འབད་སའི་ས་གོ་དང་ལཱ་གི་གནས་སྟངས་ཚུ་སྟབས་བདེ་ཏོག་ཏོ་བཟོ་ཚུགས་ཟེར་ཨིན་མས། ཨིན་རུང་ཚོགས་ཆུང་གི་ཁྲི་འཛིན་འོགམ་གིས་ཞུ་མི་ནང་ཞི་གཡོག་ལྷན་ཚོགས་ལུ་ཞི་གཡོགཔ་ཚུ་ངལ་རྩོལ་ནང་ཡུན་རིངམོ་སྦེ་འགྱོ་མི་འདི་གིས་མི་མང་གི་ཞབས་ཏོག་ཚུ་བྱིན་ནི་ནང་ཐོ་ཕོག་ནི་མས་ཟེར་བའི་ཚ་གྱང་འདུག་ཟེར་ཨིན་མས། ངལ་གསོ་ཧེ་མ་ག་ཡོད་མི་ཚུ་རང་འཇགས་ར་བཞག་ཞིནམ་ལས་ད་རེས་ཨ་ནི་ཞག་གྲངས་12འབད་མི་ཅིག་ཁོང་གིས་གསལ་བསྒྲགས་གནང་མི་འདི་ཏེ་ལོ་ལྟར་གྱི་ངལ་གསོ་ཏེ་ཞི་གཡོགཔ་འདི་ཚུ་ལུ་དེ་སྦེ་ཕུལ་ཕུལཝ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཁོང་གིས་ཚུར་ཚ་གྱང་ཅིག་ག་ཅི་བཤད་སྨོ་ཟེར་བ་ཅིན་ད་ངལ་གསོ་འདི་བཟུམ་ཅིག་ག་ཅི་ག་ཅི་སྦེ་ར་ཕུལ་འགྱོ་ཅི་འབད་བ་ཅིན་ཏེ་ཞི་གཡོགཔ་འདི་ཚུ་གིས་རང་གི་ཐོབ་ལམ་ཅིག་ཨིན་འདི་དངུལ་སྒྱུར་ལུ་འབད་མི་བཏུབ་ཟེར་ཨིན་ཅི་མིན་ཅི་ངལ་གསོ་འགྱོ་བའི་སྒང་ལས་ཏེ་ཡིག་ཚང་ལ་ལུ་ཅིག་ཏེ་ག་ར་སྟབས་གཅིག་གུ་སྦེ་ངལ་གསོ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་ཕུལ་ནི་ནང་ལུ་གནམ་མེད་ས་མེད་ཐོ་ཕོག་འོང་མནོ་སྟེ་གིས་སྦེ་ཁོང་གིས་ཞག་གྲངས་12བཞག་བཞགཔ་ཨིན་ཟེར་ཨིན་པས། ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ངལ་གསོ་དངུལ་སྒྱུར་འདི་སྤྲོད་པའི་ཤུལ་མ་ད་རེས་ཀྱི་ཟླ་མཇུག་ཚུན་བསགས་ཏེ་ཡོད་པའི་ངལ་གསོ་ལྷག་ལུས་འདི་ལོ་ལྔ་གི་ནང་འཁོད་སྤྲོད་དགོ་པའི་གྲོས་འདེབས་ཡང་ཕུལ་ཡི། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཧེ་མ་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ངལ་གསོ་དངུལ་སྒྱུར་གྱི་ལྷག་ལུས་འདི་ཞི་གཡོགཔ་ནང་ཕྱག་ཞུ་བའི་སྐབས་ལག་ལེན་འཐབ་ནི་དང་ཡང་ཅིན་དགོངསམ་ཞུ་བའི་དུས་ཚོད་ཁར་འཐུས་སྦེ་ལེན་རུང་བཏུབ་ཟེར་ཨིན་མས། རྒྱལ་ཡོངས་ཚོགས་འདུ་གིས་གྲོས་འདེབས་ཚུ་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ཨིན། དེ་དང་གཅིག་ཁར་ཚོགས་ཁང་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023ཅན་མ་འདི་ཡང་ཆ་འཇོག་གནང་ཡོདཔ་ད་དེ་ཡང་འཐུས་མི་42བཞུགས་མི་ག་ར་གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ནུག། ཏེ་དཔྱད་ཡིག་འདི་ནངས་པ་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ལུ་LGBTQ+ཟེར་མཚན་མ་གཅིག་པ་ལུ་དགའ་མི་དང་མཚན་མ་འགྱུར་ཡོད་པའི་མི་སྡེ་ཚུ་ལུ་ད་ལྟོ་གི་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་གོ་བ་བརྡ་སྤྲོད་ག་དེ་སྦེ་འགོ་འདྲེན་འཐབ་རུང་མི་སྡེ་དེ་གིས་བཀོད་མི་ནང་མི་མང་གི་ཧོངས་ལས་ཁོང་ཆ་ཁྱབ་ལུ་སྡུག་སྦྱོང་དང་བརྙས་བཅོས་འབད་མི་ཚུ་ཐོན་ཏེ་ར་ཡོད་ཟེར་བཤད་ཅི། ལོ་གཉིས་ཀྱི་ཧེ་མ་འབྲུག་རྒྱལ་ཁབ་ཀྱིས་མཚན་མ་གཅིག་པ་ལུ་དགའ་མི་དེ་ཁྲིམས་འགལ་མེནམ་སྦེ་བཟོ་མི་དེ་LGBTQ+ཟེར་མི་མི་སྡེའི་དོན་ལུ་གྲུབ་འབྲས་སྦོམ་ཤོས་ཅིག་ཨིན་མས། ད་ལྟོ་ཚུན་ཚོད་གནས་སྟངས་ཚུ་ཡར་དྲག་སོང་སྟེ་འབད་རུང་མི་སྡེ་དེ་གིས་བཀོད་མི་ནང་ཁོང་ལུ་སྟབས་མ་བདེཝ་ཚུ་བྱུང་སྟེ་ཡོད་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་མི་སྡེ་ལ་ལུ་ཅིག་གི་ཧོངས་ལས་ཁོང་ལུ་ངོས་ལེན་ར་མ་ཐོབ་པར་ཡོད་ཟེར་ཨིན་མས། The first big challenge is in the mindset. གདོང་ལེན་དང་པ་དེ་ར་མི་མང་ཤོས་ཅིག་གི་བསམ་སྤྱོད་དེ་ཨིན། ང་བཅས་ཀྱི་མི་སྡེ་དང་འབྲེལ་བའི་ཉེ་རིང་ཕྱེ་ནི་དང་ཞེན་ལོག་བལྟ་མི་ལེ་ཤ་ཡོད། དཔེར་ན་མཚན་མ་འགྱུར་མི་ཚུ་ལུ་བང་ཅི་བཙོང་མི་དང་སྡུག་སྦྱོང་འབད་མི་ལེ་ཤ་ར་ཐོན་ཡོདཔ་ལས་འཕྲོད་བསྟེན་གྱིས་མ་ཚད་པར་ཤེས་ཡོན་གྱི་གོ་སྐབས་དང་དཔལ་འབྱོར་གྱི་གནས་ཚད་ཚུ་ཡང་ཐོ་ཕོག་སྟེ་ཡོད། Financial economic status as well. We are doing much better, but in terms of authentic གནས་སྟངས་ཚུ་ཡར་དྲག་འགྱོ་དོ་ཡོད་རུང་ངོ་ཚབ་འབད་ནི་དང་འབྲུག་གི་མཚན་མ་གཅིག་པའི་མི་སྡེའི་ཉམས་མྱོང་གི་སྐོར་ལས་ཧ་གོ་མི་ཚུ་མེདཔ་ཨིན། ཏེ་དོན་ཚན་213དང་214ཚུ་ཆ་མེད་བཏང་སྟེ་འབད་རུང་མི་མང་གི་ཧོངས་ལས་རྒྱབ་སྐྱོར་ཚུ་ཐོབ་མ་ཚུགས། དེ་འབདཝ་ལས་ང་བཅས་ཀྱིས་གོ་བརྡ་ལས་རིམ་ཚུ་འཕྲོ་མཐུད་དེ་ར་འབད་དགོཔ་འདུག། Awareness program where we celebrate the queer community as a human being. གོ་བརྡའི་ལས་རིམ་དང་བསྟུན་འབྲུག་གི་མཚན་མ་གཅིག་པའི་མི་སྡེ་གིས་སྤྱིར་བཏང་མི་མང་དང་མི་སྡེ་ནང་ཤེས་ཡོན་སྤེལ་ནིའི་དོན་ལས་ལམ་སྟོན་ཚུ་བཀྲམ་དོ་ཡོདཔ་ཨིན་མས། སྡེ་ཚན་དེ་གིས་ཁ་ཙ་ཉིནམ་ཅིག་མཚན་མའི་ངོ་རྟགས་མ་འདྲཝ་ཚུ་ཧ་གོ་ནི་ནང་ཕན་ཐོགས་ཚུགས་ནིའི་དོན་ལུ་ལག་དེབ་ཅིག་གསར་བཏོན་འབད་ནུག། It's not just for the queer community, just for Bhutan. ཨ་ནི་འདི་ ང་བཅས་མི་སྡེའི་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་དོན་ལས་ཨིན། གནད་དོན་འདི་ཚུ་གི་སྐོར་ལས་བརྡ་དོན་དང་ཤེས་ཡོན་ཚུ་དེ་ཅིག་ར་མིན་འདུག། SRHR, which is like sexual rights, reproductive health, right? SOGIESC 101 is specially dedicated to SOGIESC 101ཟེར་མི་འདི་དམིགས་བསལ་གྱིས་ང་བཅས་ར་ལུ་ཆ་རོགས་འབད་དགོ་མནོ་མི་མཉམ་རོགས་ཚུ་གི་དོན་ལས་ཨིན། ཁོང་ཆ་ཁྱབ་ང་བཅས་ལུ་ཆ་རོགས་འབད་དགོ་མནོ་རུང་ག་དེ་སྦེ་འབད་དགོཔ་ཨིན་ན་མི་ཤེས་པས་ཟེར་སླབ་ནི་འདུག། དེ་འབདཝ་ལས་ང་བཅས་ཀྱི་ཧོངས་ལས་ཁོང་ལུ་བརྡ་དོན་ཚུ་བྱིནམ་ཨིན། We wanted to be as much as sensitive, but as much as provide them with information and all. འབྲུག་གི་མཚན་མ་གཅིག་པའི་མི་སྡེ་གིས་བཀོད་མི་ནང་ཁོང་གི་མི་སྡེའི་འཐུས་མི་ཚུ་གི་དོན་ལུ་ཉེན་སྲུང་ཡོད་པའི་ས་གོ་ལངམ་སྦེ་མེད་ཟེར་ཨིན་མས། ད་རེས་སྡེ་ཚན་འདི་གིས་གོ་བརྡ་སྤེལ་ནི་ལུ་གཙོ་རིམ་བཟུང་དོ་ཡོདཔ་མ་ཚད་མཇུག་ལས་མཇུག་སུ་སྡེ་ཚན་འདི་གི་དོན་ལུ་དོན་ཚན་ཆ་མཉམ་ཚང་བའི་སྲིད་བྱུས་བཟོ་ནི་གི་དོན་ལུ་ཡང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་མཁར་རྒེད་འོག་ལ་བར་གཡུས་ཁའི་མི་ཚུ་ལུ་ས་གཞི་ཁ་ལས་ཕར་སོ་ནམ་གྱི་ལཱ་ཚུ་འབད་ནི་འདི་ལཱ་ཁག་ཅིག་སྦེ་སྡོད་ནུག། ཏེ་དེ་ཡང་ས་གཞི་འདི་ཚུ་གད་པ་གུ་ལུ་འབདཝ་ལས་སོ་ནམ་གྱི་ལཱ་ཚུ་འབད་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ལས་མི་ཚུ་གིས་ཁོང་རའི་ས་གཞི་ཚུ་སྟོངམ་སྦེ་བཞག་སྟེ་འདུག། ཏེ་ཨིན་རུང་ད་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། དེ་ཡང་ས་གཞི་འཛིན་སྐྱོང་གི་ལས་འགུལ་ལས་བརྟེན་ཏེ་སྦེ་མི་ཚུ་གིས་ས་གཞི་སྟོངམ་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ནི་གི་ནང་ལུ་སེམས་ཤུགས་ཐོབ་སྟེ་ཡོདཔ་ཨིན་མས། ད་རེས་ལ་བར་གཡུས་ཁའི་མི་ཚུ་གད་པ་གུ་ལས་ཕར་པག་ཅོང་ནེ་པིར་ཟེར་མི་རྩྭ་ཆག་བཙུགས་ནི་གི་ལཱ་ཚུ་འབད་དོ་ཡོདཔ་ད་རྩྭ་ཆག་འདི་གིས་ས་རུད་བཀག་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་མ་ཚད་ས་རུད་ཚུ་བཀག་ནི་གི་དོན་ལས་རྩིག་པ་རྐྱབ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཧེ་མ་འབད་བ་ཅིན་ཆརཔ་རྐྱབ་ཅི་ར་ས་བཅུད་དང་ལུད་ཚུ་ཕྱགས་འབག་ནི་ཡོད་ཟེར་ཨིན་མས། ནོར་གྱི་རྩྭ་ཤིང་འདི་ཨ་ནི་བཙུགས་པ་ཅིན་ཏེ་ལཱ་འབད་འབདཝ་ད་ས་ཐང་འགྱོཝ་མས་ལགས། ང་བཅས་མི་སེར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་འདུག་ཟེར་ཞུ་དོ། ས་གཞི་ཚུ་ནང་རྡོ་ལེ་ཤ་སྦེ་ཡོདཔ་ལས་སོ་ནམ་གྱི་ལཱ་ཚུ་འབད་མ་ཚུགས། ཨིན་རུང་རྡོ་ཚུ་འཐུ་སྟེ་རྩིགཔ་རྐྱབ་དགོཔ་སྦེ་སླབ་ཡོདཔ་ལས་ད་རེས་ཨ་ལེན་ཅི་དང་གཞན་མི་ཤིང་འབྲས་ཀྱི་རིགས་ཚུ་བཙུགས་ཏེ་ཡོད། རྡོ་ཚུ་ལེ་ཤ་སྦེ་ཡོདཔ་ལས་ས་གཞི་ཁར་ལཱ་ཚུ་འབད་མ་ཚུགས། ཨིན་རུང་ལས་འགུལ་འདི་བརྒྱུད་དེ་རྡོ་ཚུ་སེལ་ཚུགས་ཏེ་ཡོདཔ་ལས་ང་བཅས་ཀྱི་གཡུས་ཁར་དེ་བཟུམ་གྱི་ལས་འགུལ་འགོ་འདྲེན་འཐབ་མི་ལུ་དགའ་ཚོར་སྦོམ་ཡོད། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་ཡང་ན་ཧིང་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་ནང་མཇུག་བསྡུ་ནི་ཨིན་མས། མ་གཞི་ལས་འགུལ་འདི་ད་རེས་མཇུག་མ་བསྡུ་བར་ཡོད་རུང་ཐབས་ལམ་འདི་གིས་མི་སེར་ཚུ་ལུ་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཏེ་འདུག། ས་གཞི་ཚུ་གད་པ་སྦེ་ཡོདཔ་ལས་ང་གིས་ཧེ་མ་ས་གཞི་ཚུ་བཟའ་སྤྱོད་མ་འབད་བར་བཞག་ཡི། ཨིན་རུང་ཤུལ་ལས་རྩྭ་ཆག་ཚུ་བཙུགས་ཡོདཔ་ལས་ད་རེས་ཨ་ལན་ཅི་དང་གཞན་མི་ཐོག་ཚུ་བཏབ་སྟེ་ཡོད། ས་གཞི་འཛིན་སྐྱོང་གི་ལས་འགུལ་འདི་གིས་ལ་བར་གཡུས་ཚན་གྱི་ཁྱིམ་གུང་པ་48ཀྱི་ས་གཞི་ཚུ་ཡར་དྲག་བཏང་ཚུགས་པའི་རེ་བ་ཡོདཔ་མ་ཚད་ལས་འགུལ་འདི་གིས་མི་སེར་ཚུ་ལུ་ཤིང་འབྲས་ཀྱི་ལྕངམ་ཚུ་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་2མ་ལངམ་ཅིག་གནས་པའི་ལས་འགུལ་འདི་ཡང་འཛམ་གླིང་མཐའ་འཁོར་མ་དངུལ་གྱི་གནང་སྦྱིན་བརྒྱུད་དེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་གིས་རྒྱབ་སྐྱོར་འབད་ནུག། དེ་དང་གཅིག་ཁར་དེ་བཟུམ་གྱི་ལས་འགུལ་ཅིག་མཁར་རྒེད་འོག་བོང་སྨན་གཡུས་ཚན་ནང་ཡང་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཇར་མ་ནི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལས་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་གི་སློབ་ཕྲུག་སྐྱེས་ལོ་17ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ཏེ་ཁོ་གིས་ཕོ་སྐྱེས་ཀྱི་མི་ཊར་100འབད་མི་བང་རྒྱུག་ནང་ལས་ཨང་དང་པ་ཐོན་ཏེ་ཡོདཔ་ད་དེ་ཡང་དུས་ཡུན་སྐར་ཆ་14ནང་ལུ་རྒྱུག་ཚུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་དྲག་ཚོར་ལུས་རྩལ་སྡེ་ཚན་དེ་གིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་གཅིག་ཐོབ་སྟེ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་སྦེ་དྲག་ཚོར་གྱི་སློབ་ཕྲུག་བཞི་གིས་དོ་འགྲན་འབད་དོ་ཡོདཔ་ཨིན་མས། འགྲན་བསྡུར་དེ་ནང་ལུ་རྒྱལ་ཁབ་170དེ་ཅིག་ལས་ལུས་རྩལཔ་སྟོང་ཕྲག་བདུན་ལྷགཔ་ཅིག་གིས་རྩེད་རིགས་ཀྱི་དབྱེ་ཁག་24ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། རྒྱལ་ས་ལུ་རྒྱལ་སྤྱིའི་གནས་ཚད་དང་ལྡན་པའི་གི་རྩལ་རྐྱབ་ས་གི་མཐུན་རྐྱེན་ཅིག་རྐྱབ་པའི་བསྒང་ཡོད་མི་དེ་གྲུབ་རན་དོ་ཡོདཔ་ཨིན་མས། ཏེ་མཐུན་རྐྱེན་དེ་གྲུབ་པའི་སྒང་ལས་ཁྱད་རིག་ཅན་གྱི་རྩལ་རྐྱབ་མི་ཚུ་སྦྱོང་བརྡར་བྱིན་ཏེ་སྦེ་དགའ་བ་དྲག་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྩལ་རྐྱབ་ས་དེ་ཡང་དུས་ཅི་སྤྱི་ཟླ་དགུ་པའི་གི་ནང་ལུ་གྲུབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རེས་ཐིམ་ཕུག་སྦས་པའི་ནང་ལུ་རྩལ་རྐྱབ་ས་བཟོ་སྐྲུན་གྱི་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་རྐྱབ་ནིའི་ལཱ་ཚུ་སྤྱི་ལོ་2021ལས་འགོ་བཙུགས་ཡོད་རུང་ནད་ཡམས་ཀྱི་ཐོག་ལུས་ཏེ་ཡོདཔ་ཨིན་མས། རྒྱལ་སྤྱིའི་གནས་ཚད་དང་ལྡན་པའི་རྩལ་རྐྱབ་སའི་མཐུན་རྐྱེན་འདི་ནང་རིང་ཚད་མི་ཊར་25ཡོདཔ་ད་སྟབས་གཅིག་ལུ་མི་བརྒྱད་རྩལ་རྐྱབ་བཏུབ་སྦེ་འོང་ནི་ཨིན་མས། ད་རུང་འདི་ནང་ལུ་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་འོང་ནི་ཨིན་མས། འབྲུག་ཆུ་རྩེད་ཚོགས་སྡེ་དང་འཁྲིལཝ་ད་མཐུན་རྐྱེན་ཚུ་མེད་མི་འདི་གིས་རྒྱལ་ཡོངས་དང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་དོན་ལས་ཚོགས་སྡེ་འདི་ནང་ལུ་འོང་མི་ན་གཞོན་གྱངས་ཁ་ཆོདཔ་ཅིག་ར་ཨིནམ་སྦེ་ཤེས་ཅི། ད་རུང་རྩེད་རྐྱབ་མི་ཚུ་ལུ་རྒྱལ་སྤྱིའི་འགྲན་བསྡུར་གྱི་དོན་ལུ་སྦྱོང་བརྡར་བྱིན་ནི་དེ་ཡང་ལཱ་ཁག་བཏང་སྡོད་ནུག། ང་བཅས་ར་ད་ལྟོ་རྩེད་རྐྱབ་སའི་གི་ཨ་ནི་ཁྱིམ་འདི་མེདཔ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ག་ཅི་ར་ཐོནམ་མས་ཟེར་བ་ཅིན་ད་ཅི་ང་བཅས་ར་ཞུ་དོ་བཟུམ་སྦེ་ལགས། ད་སློབ་སྟོན་པ་གིས་སྦྱོང་བརྡར་ཅིག་འབད་དགོ་དེ་འབད་རུང་ང་བཅས་ཕྱི་ཁར་བཏང་དགོ་ལགས། སྟབས་མི་བདེ་ལགས། དེ་བཟུམ་སྦེ་ཨ་ལུ་རྩེད་རྐྱབ་ནི་གི་སྦྱོང་བརྡར་འབད་དེ་འབད་རུང་ནཱ་མཐུན་རྐྱེན་མེད་ཞིནམ་ལས་ཕྱི་ཁར་འགྱོ་དགོ་ལགས། དེ་བཟུམ་སྦེ་ང་བཅས་ར་ད་མི་སེར་རོགས་སྤྲོ་བ་ན་གཞོན་འབད་རུང་མི་སེར་ག་འབད་རུང་རྩེད་རྐྱབ་ནི་གི་སྤྲོ་བ་ཡོད། སྤྲོ་བ་ནང་ལས་སྦེ་ང་བཅས་ཀྱིས་སྦྱོང་བརྡར་བྱིན་སྦེ་སྟོན་ནི་གི་འབད་དེ་འབད་རུང་གོ་སྐབས་མི་ཐོབ་པས་ལགས། དེ་ལྟར་ཐབས་མེད་པར་ང་བཅས་ད་བ་ཛར་ལས་ཕར་ཧོ་ཊེལ་ཚུ་ནང་ལུ་གླ་ཆ་སྤྲོད་སྦེ་འབད་དགོ་པའི་བྱུངམ་མས་པ་ལགས། ཁོ་གིས་སླབ་མིའི་ནང་རྒྱལ་ཁབ་ནང་སྦྱོང་བརྡར་བྱིན་སའི་མཐུན་རྐྱེན་ཚུ་མེད་ནི་དེ་གིས་ནངས་པ་གནངས་ཚེ་ཨེ་ཤི་ཡན་གེམསི་ནང་གྲལ་ཁར་གཏོགས་ནི་ཨིན་མི་རྩེད་རྐྱབ་མི་གཉིས་ད་རེས་ཐའི་ལེནཌ་ལུ་སྦེ་སྦྱང་བ་འབད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་རྩེད་རྐྱབ་མི་ཁོང་གཉིས་ལས་བརྒལ་མེདཔ་ཨིན་མས། ཨིན་རུང་མཐུན་རྐྱེན་འདི་གྲུབ་པའི་སྒང་ལས་གནས་སྟངས་འདི་སོ་སོ་སྦེ་འོང་བའི་རེ་བ་འདུག། ད་ང་བཅས་རྒྱལ་སྤྱི་གི་ནང་བཅའ་མར་གཏོགས་དགོ་དེ་འབད་རུང་སྦྱོང་བརྡར་འདི་མ་བཏུབ་བཏུབ་སྦེ་ང་བཅས་ར་ནཱ་འབད་བཏུབ་ལགས། དོམ་ཅིག་ལུ་ང་བཅས་ར་ཁྱིམ་འདི་ཡོད། ཁྱིམ་ཡོད་པའི་སྒོ་ལས་སློབ་སྟོན་པ་ཡང་ང་བཅས་ཀྱིས་འཚོལ་སྦེ་བཀལ་འོང་སྨོ་ལགས། སྟབས་མི་བདེ་ལགས། ཏེ་དེ་བཟུམ་འབད་རུང་ད་ན་གཞོན་ལས་ང་བཅས་ར་གི་རྩེད་རྐྱབ་ནི་གི་སྤྲོ་བ་ཡོད་མི་སེལ་དགོ་དེ་འབད་རུང་ང་བཅས་ར་ནཱ་ཊེ་ནིང་རྐྱབ་སའི་གི་ས་གོ་འདི་ར་ཡོད་པ་ཅིན་ཏེ་ང་བཅས་ཀྱི་སྟབས་བདེ་ཏོག་ཏོ་འབྱུང་འོང་ལགས། ང་བཅས་ར་ནཱ་ཊེ་ནིང་རྐྱབ། ང་བཅས་ར་ནཱ་ལུ་པོརོ་མོཊ་འབད། སྟབས་རུང་ན་གཞོན་པོ་ཊེན་ཤལ་ཡོད་མི་ཚུ་ང་བཅས་ཀྱིས་སེ་ལེཀཊ་འབད། དེ་བཟུམ་སྦེ་ནཱ་ལུ་སྦྱོང་བརྡར་བྱིན་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་རྩེད་རྐྱབ་སའི་ས་གོ་དེ་ནང་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལྟདམོ་ལྟ་མི་200་དེ་ཅིག་ཤོང་པའི་ས་གོ་འོང་ནི་ཨིན་མས། དངུལ་ཀྲམ་ས་ཡ་66་ལྷགཔ་ཅིག་གནས་པའི་ལས་འགུལ་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། མཐུན་རྐྱེན་དེ་ཡང་ས་ཆ་ཨེ་ཀར་6་ནང་རྐྱབ་དོ་ཡོདཔ་ད་དེ་ཁར་ལུ་སི་ཀེཊ་པཱརཀ་ཟེར་མི་དང་འགྲོ་རྩེད་རྩེ་ས་ཡོད་པའི་ཁར་ད་རེས་རྐང་རྩེད་ཐང་ཅིག་ཡང་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་རྩེད་འགྲན་ཁག་གཉིས་ཕམ་པའི་གི་ཤུལ་ལུ་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་དེ་ཡང་ཁ་ཙ་འབྲུག་པའི་སྡེ་ཚན་དེ་ལེ་བྷ་ནོན་གྱི་སྡེ་ཚན་ལས་གོལ་4དང་1་སྦེ་ཕམ་ཡོདཔ་ཨིན་མས། ཏེ་ལེ་བྷ་ནོན་གྱི་གོལ་བཞི་ཆ་ར་རྩེད་འགྲན་དེ་བར་མཚམས་མ་ལེན་པའི་ཧེ་མ་བཙུགས་ཏེ་ཡོདཔ་ད་བར་མཚམས་ཀྱི་ཤུལ་ལས་འབྲུག་གི་ཧོངས་ལས་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ནུག། ཏེ་ཨིན་རུང་བཙན་སྐྱོགས་ཀྱིས་པེ་ནལ་ཊི་གཉིས་བཙུགས་མ་ཚུགསཔ་ཨིན་མས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་རྩེད་འགྲན་མཇུག་འདི་ར་གནངས་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་འབད་ནི་ཨིན་མས། འགྲན་བསྡུར་དེ་ནང་ལུ་རྒྱལ་ཁབ་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་མཐའ་དཔྱད་འགྲན་བསྡུར་དེ་ཤུལ་མའི་ཟླཝ་གི་སྤྱི་ཚེས་4་གི་ཚེ་འབད་ནི་གི་ལས་རིམ་འདུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་དེ་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་ཉིནམ་12་མེན་པར་ཉིནམ་21་ཐོབ་ནི་ཨིན་མས། རྒྱལ་ཁབ་ནང་ཡོངས་གྲགས་ལུ་LGBTQ+ཟེར་མཚན་མ་གཅིག་པ་ལུ་དགའ་མི་དང་མཚན་མ་འགྱུར་ཡོད་པའི་མི་སྡེ་ཚུ་ལུ་ད་ལྟོ་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་17་ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ལུང་ཕྱོགས་ཚུ་ནང་ལུ་ཕྱི་རུ་ཁམས་ཅིག་ཁར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལུ་དྲོད་ཤུགས་ཀྱི་ཚད་གཞི་དེ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10་ཨོ་རྒྱན་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་དང་འཁྲིལ་དབང་འདུས་ཕོ་བྲང་རྫོང་ནང་སྦེ་དྲོ་པ་ཆུ་ཚོད་5ལས་10ཚུན་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་དང་ཚེས་10ལས་འགོ་བཙུགས་ཉིན་གྲངས་ལྔའི་རིང་ནང་རྟེན་གངས་ཅན་དག་པ་ཅིག་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱི་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ ཚོང་འབྲེལ་ངོ་ཚབ་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་ karma.dema@bdfl.bt ནང་ལུ་བཏང་དགོ་ཟེར་མས། ཁ་ཚིག་འགན་ལེན་གྱི་དོན་ལུ་ www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17625627 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨ་མ་རོན་གྱི་བེ་ཊི་རི་བཞེས་གནང་། སྤུས་ཚད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་10ལས་15ཚུན་སྤ་རོ་རྫོང་ཁག་ཚེས་10ཐང་ནང་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསག་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་དེ་ལས་གཟིམ་ཆ་འདི་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་1 དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9:30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336310 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསག་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་110,090སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་དང་གཅིག་ཁར་1760011དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10་ཨོ་རྒྱན་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་དང་འཁྲིལ་དབང་འདུས་ཕོ་བྲང་རྫོང་ནང་སྦེ་དྲོ་པ་ཆུ་ཚོད་5་ལས་10་ཚུན་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་དང་ཚེས་10་ལས་འགོ་བཙུགས་ཉིན་གྲངས་ལྔའི་རིང་ནང་རྟེན་གངས་ཅན་དག་པ་ཅིག་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་ཨིན། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10་ཕྱི་རུ་ཆུ་ཚོད་4་གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་karma.dema@bdfl.bt ནང་ལུ་བཏང་དགོ་ཟེར་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ད་རིས་བཟུམ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་སྒེར་སྡེ་ཟེརཝ་ད་ལུ་ད་རིས་བཟུམ་ཅིག་འབད་བ་ཅིན་སྒེར་སྡེ་གོང་འཕེལ་དང་འབྲེལ་བའི་གི་ལོ་རྒྱུས་འདི་ཚུ་སྤྱི་ཚོགས་ནང་ལུ་འབད་རུང་ཤུགས་ཐོན་པའི་སྒང་སྦེ་སྒེར་སྡེ་གི་ས་གོ་ནང་ལས་ཕར་འབད་རུང་ཏེ་ལོ་རྒྱུས་སླབ་པའི་གི་གཞི་ཅིག་སྦེ་ཐོན་འབདཝ་ད་ད་རིས་ང་ར་གི་ཁ་ཐུག་ལས་གནད་དོན་འདི་གདམ་ཁ་རྐྱབ་སྟེ་གི་སྦེ་ཡོད། གདམ་ཁ་རྐྱབ་བཞིན་དུ་ང་ར་གིས་ཞུ་བ་ཕུལ། ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ད་རེས་ང་བཅས་ར་གི་རྒྱལ་ཁབ་འདི་བཙུགས་ཏེ་འདི་ཚུ་འབད་རུང་གཞི་བསྒྱུར་ཐེམ་ཐེ་ཁ་ལས་ཕར་གནང་། དེ་ལས་འཛིན་སྐྱོང་གི་ཕྱག་ལཱ་འབད་སུ་ཅིག་རུང་ལེགས་སྒྱུར་འདི་ཚུ་གནང་འབདཝ་ད་སྒེར་སྡེ་གོང་འཕེལ་གྱི་ཐད་ཁར་འབད་དེ་གི་སྦེ་འབད་རུང་སྒེར་སྡེ་གི་ལས་སྡེ་ཚུ་ཡང་གཞི་བསྒྱུར་དང་ལེགས་སྒྱུར་དེ་ཅིག་འགྱུར་བ་གསརཔ་ཅིག་ག་ཅི་ཅིག་མཛད་དེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག་དང་པ་ཅིག་ཨ་ནི་གསན་གནང་ཟེར། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་ཚོང་དང་བཟོ་གྲྭ་ལུ་ཏེ་ང་བཅས་ར་གི་སྒེར་གྱི་ཏེ་སྒེར་གྱི་སྟབས་བདེཝ་མ་བདེཝ་གི་གོ་སྐབས་གསན་ནི་གནང་མི་ལུ་ཏེ་སློབ་དཔོན་ཕུན་ཚོགས་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་གིས་ཏེ་ད་ལན་ཐད་ཀར་དུ་སྦེ་ཞུ་བ་ཅིན་ང་བཅས་ར་གི་ལེགས་སྒྱུར་དང་ཊེན་སི་ཕོར་མེ་ཤཱན་དང་ཏེ་རི་ཕོརམ་ཟེར་ཏེ་ད་དེ་སྦེ་ཞུཝ་ཨིན་པས། ཏེ་ཨ་ནཱ་ལུ་ཏེ་ང་བཅས་ཀྱི་སྒེར་སྡེ་གི་ཧོངས་ལས་ང་བཅས་ར་གི་ FDI དང་ཏེ་ད་ལས་ཨི་ཀོ་ནོ་མི་ནང་ལུ་ཏེ་གཙོ་བོ་བཏོན་ཏེ་སྦེ་ཏེ་ད་ཡུདཔ་ཅིག་ཟླཝ་བཞི་དྲུག་དེ་ཅིག་ཡར་སོ་ཡི་ལགས། ཏེ་ཡར་ལས་གཞུང་གི་དཔོན་ཁག་འདི་ཚུ་ག་ར་མར་བྱོན་ཏེ་སྦེ་ཏེ་ང་བཅས་དང་གཅིག་ཁར་བསྟུན་གྲོས་རྐྱབ། ཏེ་ང་བཅས་ར་གི་ཧོངས་ལས་ཏེ་འགྱུར་བ་དང་དེ་ལས་ཏེ་ལེགས་སྒྱུར་འདི་ཚུ་ཏེ་ག་དེ་སྦེ་འབད་དགོཔ་ཨིན་ན། དེ་ལས་ཕྱི་ཁ་གི་མི་འདི་ནཱ་འོངམ་ད་ལུ་སྟབས་བདེ་ཏོག་ག་དེ་སྦེ་བཟོ་དགོཔ་ཨིན་ན། ཏེ་དེ་ཞུ་བ་འདི་ཚུ་ཕུལ་ཏེ་ཡོད། ཏེ་དེ་ད་རིས་ཚུན་ཚོད་འདི་ཏེ་ང་བཅས་ལུ་ཞུ་བ་ཕུལ་མི་གི་ཏེ་ལན་ཅིག་རྡོག་རྡོག་རིལ་རིལ་སྦེ་མ་ལྷོད། ཏེ་ད་ལྟོ་ང་བཅས་ཀྱི་ཏེ་ཚོང་རྐྱབ་མི་གི་ཚོང་པ་འདི་ཚུ་ལུ་ཨ་ཙི་ཅིག་ཏེ་ཧིང་སངས་ས་ཅིག་མ་འགྱོ་ཟེར་ལགས། མགུ་འཐོམ་འཐོམ་སྦེ་ཏེ་ཨིནམ་ཟེར་ཨིན་མེནམ་ཟེར་མེན་པའི་གི་ཏེ་ཡར་ལས་བཀའ་རྒྱ་འདི་ཚུ་ཏེ་ག་ནི་མ་ཕེབས་ཟེར་ལགས། དེ་དང་འཕྲོ་མཐུད་དེ་སྦེ་ཏེ་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ང་བཅས་ར་གི་རྒྱལ་ཁབ་ནང་ལུ་ 21st Century Economy Road Map ཟེར། ད་ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་འདི་ཏེ་ད་ག་དེ་སྦེ་ཏེ་གདོང་ཁར་གདོང་བཟང་ནི་ན་ཏེ་ཨ་ནི་གི་ཅིག་ཏེ་ང་བཅས་ཀྱི་གཞུང་དང་ཏེ་ང་བཅས་སྦུག་ལུ་བསྟུན་གྲོས་རྐྱབ་སྟེ་སྦེ་ཏེ་ཞུ་བ་འདི་ཚུ་ཕུལ་ཏེ་ཡོད། ང་བཅས་ཧོངས་ལས་ཏེ་ཨ་ནི་ད་རིས་ཚུན་ཚོད་ཏེ་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ལགས་ལགས། ད་ང་བཅས་འབྲུག་ཚོང་དང་བཟོ་གྲྭ་ཚོགས་སྡེ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་བདག་སྐྱོང་དང་འཛིན་སྐྱོང་འཐབ་པའི་ཤུལ་སྒེར་སྡེ་གོང་འཕེལ་ལུ་གཙོ་རིམ་བཟུང་མི་གི་ལས་སྡེ་ཅིག་འབདཝ་ད་ང་བཅས་ར་འདས་པའི་གི་ལོ་འདི་ཚུ་ནང་ལུ་ནད་ཡམས་ལས་བརྟེན་ཏེ་གི་སྦེ་སྒེར་སྡེ་ནང་ལུ་ལཱ་འབད་མི་ཏེ་སྒེར་སྡེ་ལས་བརྟེན་ཏེ་གི་སྦེ་འཚོ་བ་སྐྱོང་སྡོད་མི་འདི་ཚུ་ལུ་རྐྱེན་སྦོམ་སྦེ་ར་ཕོག་ཅི་ཟེར། ད་རེས་ཀྱི་གནས་ཚུལ་ནང་བཟུམ་ཅིག་འབད་བ་ཅིན་ནད་ཡམས་ལས་བརྟེན་ཏེ་གི་སྦེ་རྐྱེན་ཕོག་མི་འདི་ཚུ་སངས་པའི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག་ཟེར་ལགས། ལགས། ད་ད་རེས་ང་བཅས་ར་གི་ཚོང་པ་འདི་ཚུ་ལུ་ཏེ་ནད་ཡམས་ལས་བརྟེན་ཏེ་སྦེ་ཐོ་ཕོག་མི་འདི་ཚུ་ལུ་ཏེ་ང་བཅས་ར་གི་ ཏེ་ད་རྒྱལ་ཡོངས་དབང་འཛིན་དང་ཏེ་གཞུང་ལུ་ཐབས་ལམ་ཅིག་འདི་ལགས། ཏེ་ད་མ་དངུལ་འདི་ཨིན་མས་ལགས། ང་བཅས་ར་གི་བུ་ལོན་བསྐྱི་མི་འདི། ཏེ་བུ་ལོན་བསྐྱི་མི་འདི་ཏེ་ང་བཅས་ཀྱིས་ཏེ་ད་རིས་གཞུང་ལུ་ཞུ་བ་ཕུལ། ཏེ་ཡང་ང་བཅས་ར་རྒྱལ་ཡོངས་དབང་འཛིན་ལུ་ཡང་ཞུ་བ་ཕུལ་འབད་ཞིནམ་ལས་ཏེ་ཁོང་གི་ཧོངས་ལས་ཏེ་ལོ་གསུམ་འབད་མི་ཅིག་ཏེ་ད་ད་རིས་ང་བཅས་ཀྱིས་ཕར་འགྱངས་འབད་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་དེ་ད་བཀའ་རྒྱ་འདི་ཡར་ལས་གནང་ད་པའི་ཏེ་ང་བཅས་ར་དངུལ་ཁང་དང་གཅིག་ཁར་ལུ་ཏེ་ཕྱག་ལཱ་གནངམ་ད་ཏེ་ཨ་ཙི་རེ་ང་བཅས་ཚོང་པ་འདི་ཚུ་ལུ་སྟབས་བདེཝ་མ་བདེཝ་ཐོན་མི་ལོ་རྒྱུས་ཏེ་ང་བཅས་ལུ་བཤད་ནི་འདུག་ལགས། བཀའ་རྒྱ་འདི་ཡར་ལས་གནང་མི་ཏེ་མར་ལུ་བདག་སྐྱོང་དང་ལཱ་འབདཝ་ད་ཏེ་ད་ཁོང་ར་གི་ཡིག་ཚང་གི་ཧོངས་ལས་དངུལ་ཁང་གི་ཧོངས་ལས་ཏེ་ཨ་ཙི་རེ་སྟབས་བདེཝ་མ་བདེཝ་འདི་ཚུ་བཙུགསཔ་ད་ཏེ་དེ་གིས་ཨ་ཙི་རེ་ང་བཅས་ར་གཞུང་གི་ཧོངས་དང་རྒྱལ་ཡོངས་དབང་འཛིན་གྱི་དམིགས་ཡུལ་འདི་ང་བཅས་ར་ཚོང་པ་ལུ་བྱིན་ཕོགཔ་འདི་ཟེར་རུང་ད་རིས་བུ་ལོན་བཏབ་ནི་གི་ཅིག་ཁག་ཆེ་དྲགས་ཨ་ནི་ཡར་སོ་ཡི་ལགས། ཏེ་ཨ་ནི་འདི་ཏེ་རོགས་སྐྱིད་སྡུག་གཟིགས་གནང་ཡི། ལོ་གསུམ་ཚུ་རེ་ཕར་འགྱངས་འབད་ཡི་ལགས། ཏེ་དེ་སྐྱིད་སྡུག་ཟེར་ང་བཅས་ཀྱིས་ཕུལ་དགོ། ཏེ་ང་བཅས་ཀྱིས་དེ་སྐྱིད་སྡུག་རྩ་དང་སྤུ་ལས་མ་ཞུ་ལགས། ཏེ་ཨིནམ་ད་ཕར་འགྱངས་འདི་ང་བཅས་ར་གིས་འབད་རུང་གཞུང་གིས་འབད་རུང་ག་ར་གིས་ཏེ་ད་རིས་བལྟཝ་ད་ཤེས་ལགས། རྒྱལ་ཁབ་ནང་ལུ་དཔལ་འབྱོར་འདི་ཏེ་ལོག་ནི་འདི་ལོ་ལྔ་དང་བརྒྱད་དེ་ཅིག་འགོར་འོང་ལགས། ཏེ་ལོ་རེ་བཞིན་ར་ཏེ་ད་ཕར་འགྱངས་འབད་སྡོདཔ་ད་ལུ་ཏེ་ད་དམིགས་ཡུལ་རན་སྦེ་མི་ནུག་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་ཏེ་ལོ་10ཅིག་ཞུ་ཞུ་ཡི། ཏེ་ང་བཅས་ཀྱི་སྐྱིན་འགྲུལ་འདི་ལོ་10དེ་ཅིག་ཕར་འགྱངས་འབད་ད་པ་ཅིན་དེ་ལས་ཏེ་ང་བཅས་ཀྱི་ཚོང་པ་འདི་ཚུ་ཡང་ལཱ་འབད་འབད་རང་གི་སྟབས་བདེཝ་ཏེ་ལ་ལུ་ཏེ་ལེགས་ཤོམ་འགྱོ་མི་འདི་ཚུ་ཏེ་བུ་ལོན་འདི་ཚུ་གཞུང་ལུ་ཕུལ་ཏེ་འབདཝ་ད་ལུ་ཏེ་ད་བེངཀ་འདི་ཚུ་ལུ་ཏེ་རང་གི་བུ་ལོན་འདི་ཕུལ་འབདཝ་ད་ལུ་ཏེ་བེངཀ་གིས་སྒྲིང་སྒྲི་འགྱོ། ཏེ་ང་བཅས་ཀྱི་ཚོང་པ་འདི་ཚུ་ཡང་སྒྲིང་སྒྲི་འགྱོ་འོང་ཟེར་མནོ་ནི། ཨིན་རུང་ཏེ་ད་རིས་ཏེ་གཞུང་དང་དངུལ་ལས་དབང་འཛིན་གྱི་ཧོངས་ལས་ལོ་གསུམ་ནང་ལུ་ཏེ་ད་གནང་ཡི། དེ་ལས་ང་བཅས་ཧོངས་ལས་ཚོང་པ་ཡོངས་ཀྱི་ཧོངས་ལས་ཏེ་བཀའ་དྲིན་དགའ་ཚོར་དང་དེ་ལས་ག་ར་ཏེ་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལོག་ཅིག་ཁ་ལས་ག་ཅི་སླབ་སྨོ་ཟེར་བ་ཅིན་དཔལ་འབྱོར་གོང་འཕེལ་གྱི་དོན་ལུ་སྒེར་སྡེ་འདི་ཨིནམ་འདྲཝ་ཅིག་འབད་བ་ཅིན་འཕྲུལ་ཨམ་བཟུམ་ཅིག་ཨིན་ཟེར་ལགས། དཔལ་འབྱོར་གོང་འཕེལ་གྱི་ཨིན་ཇིན་བཟུམ་ཅིག་ཨིན་ཟེར། ད་ལོག་ཅིག་ཁ་ལས་ང་བཅས་ར་རྒྱལ་ཁབ་ཀྱི་དམིགས་གཏད་ག་དེ་སྦེ་བསྐྱེདཔ་སྨོ་ཟེར་བ་ཅིན་ད་རེས་སྤྱི་ལོ་2023ལུ་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཨིན་པ་ཅིན་ཡོདཔ་ཅིག་ཐེར་འབུམ་2.5དེ་ཅིག་ཨིན་པས་ཟེར་ཡུ་ཨེསི་ཌི། སྤྱི་ལོ་2029གི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ཐེར་འབུམ་5དེ་ཅིག་གུ་ཕོ་སུ་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལུ་སྲིད་བྱུས་དང་སྒྲིག་གཞི་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་གི་གནས་སྟངས་སྦེ་ལོག་ཅིག་ཁ་ལས་དཔལ་འབྱོར་གོང་འཕེལ་གྱི་དོན་ལུ་སྒེར་སྡེ་འདི་འཕྲུལ་ཨམ་བཟུམ་ཅིག་ཨིན་ཟེར་མི་ཚུ་གནས་སྟངས་ཨ་ནི་ཚུ་ལུ་བལྟ་བ་ཅིན་ལོག་ཤུལ་ལས་ནཱ་ལས་ཕར་འདི་འབད་རུང་སྒེར་སྡེ་གི་ཧོངས་ལས་དཔལ་འབྱོར་གོང་འཕེལ་གྱི་དོན་ལུ་ལྷན་ཐབས་ཅིག་སྦོམ་སྦེ་མི་འབྱུང་ནི་བཟུམ་སྦེ་ཚོར་སྣང་དེམ་ཅིག་བྱུངམ་ཨིན་པས། ག་ཅི་ཟེར་ནི་ཡོད། མདང་གི་གསུང་མི་འདི་བདེན་ལགས། ཨི་ཀོ་ནོ་མི་གོ་རོཐ་སླབ་སྨོ་ལགས། Private sector is the engine of economic growth ཟེར། དེ་འབདཝ་ད་ད་རིས་ཚུན་ཚོད་འདི་ཨིན་ཇིན་སྦེ་ར་ལུས་སོ་ཡི་ལགས། ཏེ་མར་ཁུ་འདི་གཞུང་གི་ཧོངས་ལས་ཏེ་ད་བླུག་ར་མ་བཏུབ་པར་ཏེ་ཨ་ནི་འཕྲུལ་འདི་ལཱ་འབད་མ་བཏུབ་ཟེར་ལགས། ད་རིས་ཚུན་ཚོད་འདི་ཏེ་ཨ་ནི་སྦེ་ལུས་སོ་ཡི། ད་ནཱ་ཕར་དང་པ་ཟེརཝ་ད་ང་བཅས་ར་གཞུང་གི་ཏེ་ད་ཇི་ཌི་པི་གི་ཏེ་ད་ཨེམ་བི་ཤི་ཡས་ཇི་ཌི་པི་ཏེ་ད་10་བི་ལི་ཡོན་ཏེ་ལོ་10ནང་བཏོན་དགོ་པའི་གསུངས་ཏེ། སྲིད་བྱུས་དེ་སྦེ་ར་འདུག་ལགས། ཡོདཔ་ད་ལུ་དེ་ནང་ལུ་ང་བཅས་ར་གི་སྒེར་སྡེ་འདི་ཏེ་ད་ད་གཅིག་ཁར་ལཱ་མ་འབད་བ་ཅིན་སྲིད་བྱུས་སྟབས་བདེཝ་མ་བདེཝ་ཡོད་མི་འདི་ཚུ་ཏེ་སེལ་མ་ཚུགས་པ་ཅིན་ཏེ་ད་དེ་སྒྲུབ་ནི་འདི་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་དེ་ལུ་བརྟེན་ཏེ་སྦེ་ད་ཅི་ནཱ་གི་དྲི་བ་གི་ལན་ཞུཝ་ད་ལུ་ཊཱནསི་ཕོར་མེ་ཤཱན་ནང་ལུ་དེ་ལས་ང་བཅས་ར་གི་ཏེ་ད་ཨ་ནཱ་ལུ་ང་བཅས་ཀྱི་ཨེཕ་ཌི་ཨའི་ལགས་ཁག་ཆེ་དྲགས་འདི་ར་ཕྱི་ཁ་གི་མ་དངུལ་རྒྱལ་ཁབ་ནང་བཙུགས་ནི་འདི་དེ་ལས་སྟོབས་ཤུགས་ཁོང་ལུ་ཕུལ་དགོ་ལགས། ད་རིས་ཚུན་ཚོད་འབད་བ་ཅིན་ཏེ་ད་རུང་ཏི་རུ་བཙུགས་མི་འདི་ཚུ་ལུ་ཏེ་ང་བཅས་ར་ནཱ་ཁྱིམ་རྐྱབ་ད་གི་རྒྱ་གར་འདི་ཚུ་གི་བཟུམ་སྦེ་ཀཱཌ་ཆུང་ཀུ་ཨ་ནི་དཀརཔོ་ཅིག་སྤྲོད་སྦེ་གུས་ཞབས་ག་ནི་མེད་པའི་གི་ཀཱཌ་ཨིན་པས་ལགས། ལགས། ད་ནཱ་ཕར་འབད་བ་ཅིན་ང་བཅས་ཀྱིས་རང་རང་ས་གི་མ་དངུལ་སྦོམ་སྦེ་བཙུགས་པ་ཅིན་ཏེ་ཁོང་ལུ་པེ་ལེ་ཊི་ནམ་ཌའི་མོནཌ་གོལཌ་ཟེར་ཨ་ནི་བཟུམ་སྦེ་ཏེ་རང་གི་མ་རྩ་ཡར་བཙུགས་མི་འདི་ཚུ་ལུ་གོ་སྐབས་གནང་། ཏེ་ད་དཔེ་སྦེ་ཞུ་བ་ཅིན་རོགས་མར་དུ་བཱའི་ལུ་འབད་བ་ཅིན་ཏེ་ད་མ་དངུལ་སྦོམ་སྦེ་བཙུགས་པ་ཅིན་ངོ་སྤྲོད་ལག་ཁྱེར་ཐོབ་པས་ལགས། ལགས། མར་ལཱ་འབད་ནི་གི་ཡར་ར་མར་ཐོན་འགྱོ་ནི་གི་རྒྱལ་ཁབ་ནང་འཛུལ་ནི་ཡར་འབད་ནི་གི་སྟབས་བདེ་ཏོག་ཏོ་འདུག་ཟེར། དེ་དང་འདྲཝ་སྦེ་རྒྱལ་ཁབ་གཞན་མི་ནང་ལུ་ཡང་ཏེ་ཨ་ནི་སྦེ་ར་འདུག་ལགས། ཏེ་ད་ང་བཅས་ནཱ་ཡང་ད་དུས་ཚོད་མ་རན་ག་ད་ང་བཅས་ར་གི་དཔལ་འབྱོར་འདི་ནང་ལུ་ཏེ་ད་རིས་ཀྱི་རྒྱལ་གཞུང་གི་དམིགས་ཡུལ་སྒྲུབ་བཞག་མི་ནང་ལུ་ཏེ་དེ་སྒྲུབ་དགོ་པ་ཅིན་གཞུང་དང་སྒེར་ལགཔ་མཐུད་དེ་སྦེ་ཏེ་ཕྱག་ལཱ་གནང་པ་ཅིན་ཏེ་དེ་འདི་སྒྲུབ་ར་སྒྲུབ་ཚུགས་ཟེར་ཞུ་ནི། ཨིནམ་ད་ལུ་སྲིད་བྱུས་འདི་ཏེ་ང་བཅས་ལུ་འཇམ་ཏོང་འཇམ་ཅོག་ཅོ་སྦེ་བཟོ་ད་པ་ཅིན་ཏེ་ང་བཅས་ཀྱིས་ཞུ་བ་ཡང་ག་ར་ཕུལ་ཚར་ཡི། ཏེ་དེ་འབདཝ་ད་ད་ལྟོ་ད་རིས་ཚུན་ཚོད་འདི་ ཏེ་ང་བཅས་ལུ་ཤོག་ཀུ་དཀརཔོ་ནང་གུ་ད་ལྟོ་ཡི་གུ་འདི་མ་ལྷོད་ཡོད་ཟེར། ཨ་ནི་འབདཝ་ད་ནཱ་ཕར་ང་བཅས་ཀྱི་ཚོང་པ་གི་སྲིད་བྱུས་འདི་བཀྲམ་མི་ཚུགས་པས་ལགས། ལགས། ཨ་ནི་འབད་ནི་ཕར་ལས་ཚུར་མི་འབོ་ནི་ཟེར། ཏེ་ད་ད་རིས་ཅིག་ཏེ་ད་གཞུང་གིས་ག་ཅི་མཛད་གནང་ཡི་ཟེར་བ་ཅིན་ང་བཅས་ར་མ་དངུལ་འདི་བཙུགས་མི་གི་མི་འདི་འབྲུག་ལུ་འོངམ་ད་ལུ་ཚར་གཉིས་གསུམ་དེ་ཅིག་འོང་དགོ་ལགས། ལགས། དང་པ་ལུ་ཏེ་ད་པི་རི་ཕི་སི་བི་ལི་ཊི་ཟེར་ཏེ་ཁོང་ཚར་གཅིག་ང་བཅས་དང་ཁ་སླབ་ང་བཅས་ཀྱིས་ཏེ་ད་ཚོང་ག་ཅི་ལཱ་འབད་ནི་ན་ཏེ་ཁོང་ལུ་ཞུ། ཏེ་ཁོང་དང་ང་བཅས་ཁ་སླབ་ཏེ་ཨ་ནི་གི་MOU ནང་ལུ་འཛུལ་དགོ་པས་ལགས། གན་རྒྱ་བཟོ་དགོ་ལགས། དེ་ལས་ཁོ་ཕར་ལོག་འགྱོ། ཏེ་ང་བཅས་ཀྱིས་ནཱ་ང་བཅས་ར་FDI གི་ལམ་ལུགས་སྲིད་བྱུས་ཀམ་པ་ནི་ཨིན་ཀོར་པོ་རེཊ་འབད་དགོ་ལགས། ཏེ་ཨ་ནི་འདི་ཚུ་ང་བཅས་བསྟན་གྱི་ལས་ཁུངས་ཀྱི་ཁྲིམས་ཀྱི་ལྟ་བསྡུར་སྦེ་ཏེ་འདི་ཚུ་ག་ཡང་གྲུབ་འབད་ཞིནམ་ལས་དེ་ལས་ཁོ་གི་མ་དངུལ་འདི་ཏེ་ང་བཅས་ཀྱི་ནཱ་ང་བཅས་ར་གི་ཨེ་ཀའུནཊ་ནང་བཙུགས་དགོ་ལགས། ལགས། དེ་ལས་རྐྱངམ་ཅིག་ང་བཅས་ནཱ་ཕར་འབག་ཚུགས་པས་ལགས། དེ་འབདཝ་ད་རིས་ཚུན་ཚོད་འདི་ད་ལྟོ་ཚོང་པ་འདི་ཚུ་ག་ར་ཏེ་ད་ཧིང་སུ་པང་སུ་ལངས་ཏེ་སྦེ་སྲིད་བྱུས་ཧིང་སངས་ས་ང་བཅས་ལག་པར་མ་ལྷོད། ནཱ་ཕར་ང་བཅས་ཀྱིས་འཆར་གཞི་བཀྲམ་མི་ཚུགས་པས་ལགས། ལགས། ཏེ་ད་རིས་ཅིག་འདི་རུང་ཏེ་ད་ཨ་ནི་གཞུང་གིས་ང་བཅས་ཀྱི་ཕྱི་ཁ་གི་མི་ཏི་རུ་བཙུགས་མི་ནཱ་འོངམ་ད་ལུ་ཏེ་SDF ཏེ་ཨ་ནི་སྤྲོད་མི་དགོཔ་འདི་ཏེ་རུང་གཞུང་གིས་བཟོ་གནང་ཡི་ཟེར་ལགས། ཏེ་ཨིན་རུང་ར་ཏེ་ནཱ་ཕར་དེ་ལས་ལྷགཔ་སྦེ་ཏེ་ཆ་རོགས་མཛད་དགོཔ་འདི་ཁག་ཆེ་ཏོག་ཏོ་སྦོམ་སྦེ་ར་མཇལཝ་མས། གཞུང་གི་དམིགས་ཡུལ་འགྲུབ་དགོ་པ་ཅིན་10 billion GDP USD dollar འགྲུབ་དགོ་པ་ཅིན་ཏེ་ང་བཅས་ཀྱི་ཚོང་པ་གི་སྲིད་བྱུས་འདི་ཏེ་ལེགས་ཤོམ་སྦེ་ར་བཟོ་གནང་དགོ་ཟེར་ལགས། ད་རིས་ཚུན་ཚོད་སྦེ་ཚོང་པ་འདི་ཚུ་མང་ཤོས་ར་ལཱ་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་ཡོད། གཞུང་གིས་མཁྱེན། ཏེ་ད་ང་བཅས་ར་ཚོང་པ་གིས་ཏེ་གཞུང་ལུ་ཞུ་བ་ཕུལ་ཕུལ་ས་ར་ཨིན་རུང་ར་ཏེ་འདི་ལེགས་ཤོམ་སྦེ་ར་འགྱོ་མ་ཚུགས་ཟེར་ཞུ་ནི་ལགས། ལགས་ལགས། ད་སྒེར་སྡེ་གོང་འཕེལ་གྱི་དོན་ལུ་མེད་ཐབས་མེདཔ་ཅིག་འདི་ཕྱིའི་མ་རྩ་གཞི་བཙུགས་ཏེ་ཨིན་པས། ནཱ་ལས་དེ་སྦེ་ར་གསལ་གནང་དེས་ཟེར། ཨིན་རུང་ཡང་སྲིད་བྱུས་དང་ལམ་ལུགས་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རིས་མ་རྩ་གཞི་བཙུགས་འབད་ཚུགས་པ་ལུ་གནམ་མེད་ས་མེད་གདོང་ལེན་ཡོད། ཨིན་རུང་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཞུ་བ་གཞུང་ལུ་ཕུལ་ནུག། གཞུང་གི་ཁ་ཐུག་ལས་མཁྱེན་པས། ཨིན་རུང་ཡང་བཙུགས་ཏེ་ནི་གཞུང་དང་སྒེར་སྡེ་གི་བཙུགས་ཏེ་ནི་ཕྱག་གཅིག་ཁར་ཐུག་ཐུགས་བཞེད་གཅིག་སྦེ་གནང་སྟེ་གིས་སྦེ་དེ་གི་ཐབས་ལམ་ཅིག་ག་དེ་སྦེ་སྟོན་མ་ཚུགས་པར་ལུས་སོ་ག་ཟེར་མི་ཅིག། ད་ཨ་ནཱ་ལུ་འདི་མ་པ་ང་བཅས་ལུ་ཏེ་ད་གོ་སྐབས་སྦོམ་སྦེ་ར་ཏེ་མི་མཇལ་ཟེར་ལགས། ལགས། ཨིན་རུང་ར་ཏེ་ད་རང་རང་ས་གི་ལྷན་ཁག་དང་ཏེ་རང་རང་ས་གི་ལས་ཁུངས་འདུག་པ་ལགས། ཏེ་ཨ་ནི་འབྲེལ་བ་འཐབ་མི་དང་གཅིག་ཁར་འདི་ཏེ་ང་བཅས་ཚོང་དང་བཟོ་གྲྭ་གིས་ཏེ་ཁོང་དང་གཅིག་ཁར་ཕྱད་དེ་སྦེ་ཏེ་སྲིད་བྱུས་ནང་ལུ་འགྱུར་བ་ག་དེ་སྦེ་འབག་འོང་དགོ་ག། ཏེ་ད་འཇམ་ཅོང་ཅོ་སྦེ་ཏེ་ད་མ་དངུལ་ནང་ན་བཙུགས་ནི་གི་ཏེ་སྲིད་བྱུས་ནང་ལུ་ཏེ་ང་བཅས་ཧོངས་ལས་ཞུ་བ་འདི་ཚུ་འདི་ག་ར་མ་ཚང་ཚངམ་སྦེ་ར་ཕུལ་ཡི་ལགས། ཏེ་རུང་འགོ་དཔོན་འདི་ཚུ་ང་བཅས་དང་གཅིག་ཁར་ལུ་ཏེ་ད་གསུང་གྲོས་གནང་འབདཝ་ད་ལུ་ཏེ་ཁོང་གིས་ངོས་ལེན་ཡི་ལགས། ཨིན་པས། ངེས་ཏིག་ཨིན་པས་ཟེར། ད་རིས་ཚུན་ཚོད་ང་བཅས་ཀྱིས་མ་ཤེས་ཟེར། ད་དཔེ་ཅིག་ཞུ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ད་རིས་ཚུན་ཚོད་ཏེ་ང་བཅས་ཀྱི་ཚོང་པ་འདི་ཏེ་ད་ཧའི་ཌྲོ་པ་ཝར་ཟེར་ཏེ་ད་སླབ་ཨིན་པས། ཏེ་ཨ་ནཱ་ལུ་ལཱ་འབད་མི་ཆོག་ལགས། ད་རིས་ད་ང་བཅས་ར་འབད་བ་ཅིན་ཏེ་རུང་གཞུང་གི་ཧོངས་ལས་རི་ནིའུ་ཨེབལ་ཨེ་ནར་ཇི་ཟེར་ལགས། སོ་ལར་འདྲཝ་རླུང་མ་གི་གློག་མེ་འདྲཝ་ཏེ་ཨ་ནི་བཟུམ་ནང་ལུ་ཏེ་ང་བཅས་སྒེར་སྡེ་གིས་ཏེ་ད་ལཱ་འབད་ཆོག་ཟེར་ལགས། ཨ་ནི་བཟུམ་ནང་ཚོང་རྐྱབ་ཆོག། ལགས། ཏེ་ད་ཨ་ནི་རྐྱབ་ཆོགཔ་ད་ལུ་ཏེ་དེ་འབདཝ་ད་ད་ལྟོ་FDI གི་སྲིད་བྱུས་འདི་ར་ཏེ་ཧིང་སངས་ས་མེད་ཞིནམ་ལས་ཏེ་ང་བཅས་གདོང་ཁར་འགྱོ་མི་ཚུགས་པས་ཟེར་གཅིག་ལགས། གཉིས་པ་ལུ་ཏེ་ད་སོ་ལར་ནང་ལུ་ང་གིས་ཚོང་པ་མང་ཤོས་ར་ཏེ་སྤྲོ་བ་བསྐྱེད་མི་འདུག་ལགས། བསྐྱེདཔ་ད་ལུ་ཏེ་ང་བཅས་ར་གི་དང་པ་ར་ཉིམ་མང་ཤོས་ཉིནམ་གཅིག་ནང་ཉིམ་མངམ་ག་ཏེ་ཕོགཔ་ཨིན་ན་ཏེ་ཨ་ནི་བཟུམ་གྱི་ཞིབ་འཚོལ་ཏེ་ད་ང་བཅས་ར་པྲོ་ཇེཀཊ་རི་པོརཊ་སའིཊ་ཨའི་ཌེན་ཊི་ཕི་ཀེ་ཤཱན་ཟེར་ཏེ་ཨ་ནི་བཟུམ་སྲིད་བྱུས་ནང་ལུ་བཟོ་ནི་གི་དཀའ་ངལ་ཡོད་ལགས་ང་བཅས་ལུ། ལགས། དེ་བཟོཝ་ད་ལུ་ག་ཅི་ར་མེད་རུང་ཏེ་ཅིག་འབུམ་80 90 ཀ་རོར་གཉིས་གསུམ་སྦེ་ཡར་ནུག་ལགས། ཏེ་ཨ་ནི་འདི་ཏེ་ང་བཅས་ཀྱི་ནང་ལུ་ཏེ་ད་ཁྱད་ཆོས་མེད། ཏེ་མ་དངུལ་གྱིས་ཏེ་ལང་མ་བོ་ལས་མ་ཅིག་དེ་ནང་ཡར་ན་བ་ཅིན་ཏེ་དེ་སྟབས་མ་བདེཝ་འདུག་ཟེར་ལགས། ཏེ་རོགས་ཕར་མ་དངུལ་བཙུགས་མི་གི་མི་འདི་ཚུ་ལུ་འདི་ཏེ་ང་བཅས་ཀྱིས་ཡིག་ཆ་སྒྲིང་སྒྲི་སྦེ་ར་ད་ཨ་ནི་ས་གོ་ནང་ཨིན། མེ་ག་ཝཊ་20 འབདན་20བཙུགས་ནི། 50 འབདན་50བཙུགས་ནི་ཟེར་མི་འདི་སྟོན་དོ་བ་ཅིན་ཏེ་ཁོང་ཏི་རུ་བཙུགས་མི་འདི་སྤྲོ་བ་ལེན་མི་ཏེ་ད་རྒྱལ་ཁབ་བཞི་ལྔ་ཅིག་ཏེ་ང་བཅས་དང་གཅིག་ཁར་ར་ཡོད་ཡོད་ཟེར་ཞུ་ནི་ལགས། ལགས་ལགས། ད་གཞུང་དང་བཙུགས་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་མ་མཛད་པས་ཟེརཝ་ད་ག་ར་མ་མཛད་པས་མེན་པས་ཟེར་ལགས། གཅིག་འདི་ད་རེས་དུས་ཚོད་དང་བསྟུན་ཏེ་སྦེ་གི་འགྱུར་བ་སྦོམ་ཤོས་ཅིག་ད་རེས་གཞུང་གིས་ག་ཅི་མཛད་གནང་ཡི་ཟེར་བ་ཅིན་རོགས་ལྟ་བཤལ་གྱི་སྲིད་བྱུས་ཚུ་ལེགས་བསྒྱུར་གནང་བའི་ཞོར་ཏེ་སྒེར་སྡེ་གོང་འཕེལ་ལུ་ལྷན་ཐབས་ཅིག་དེ་གིས་ག་དེ་སྦེ་འབྱུང་དོ་ག་ང་བཅས་ཞུ་ནི་མེད། ཨིན་རུང་ལེགས་བསྒྱུར་སྦོམ་ཅིག་ད་རེས་ལྟ་བཤལ་གྱི་ཐད་ཁར་སྦེ་གནང་སྟེ་ཡོད་ཟེར། ཏེ་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འོག་ལུ་ཐོ་བཀོད་གྲུབ་པའི་གི་སྒེར་གྱི་ལས་སྡེ་ཨིན་པ་ཅིན་མི་ཆུང་60000 དེ་ཅིག་གི་ལག་ལས་དེ་ནང་ལུ་ཤུགས་ཅིག་འཇམ་ཅིག་ག་ཅི་ཐད་ཁར་ལས་འོང་འབབ་ཀྱི་ཐད་ཁར་ལས་འབད་རུང་ལཱ་གི་གནས་སྟངས་ལས་འབད་རུང་ཅིག་འདི་ལྟ་བཤལ་འདི་ཨིན་པས་ཟེར། ཨ་ནི་འབདཝ་ད་ཕན་པ་དང་གནོད་པ་ཅིག་ལྟ་བཤལ་སྲིད་བྱུས་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་སྲིད་བྱུས་ལེགས་བསྒྱུར་གནང་མི་ལས་བརྟེན་ཏེ་གིས་སྦེ་ག་དེ་སྦེ་ར་བྱུང་སྟེ་ཡོད་ག་ཅིག་དུམ་གྲ་ཅིག་གསན་ནི་གི་གོ་སྐབས་ཕུལ་གེ་ལགས། ལགས། གཞུང་གི་ཧོངས་ལས་རྟགས་གསལ་གྱི་སྲིད་བྱུས་ནང་ལུ་ཏེ་ཟླཝ་མ་རབས་ཅིག་ཏེ་གཞུང་ལུ་ཞུ་འབད་ཞིནམ་ཏེ་འགྱུར་བ་འདི་རུང་སྐྱིད་སྡུག་གནང་ཡི་ཟེར་ལགས། ལགས། ད་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཧེ་མ་ཏེ་ད་ཉིནམ་རེ་ཌོ་ལར་200སྤྲོད་དགོ་མི་འདི་ཏེ་གཞུང་གི་དམིགས་ཡུལ་འདི་རྒྱུནམ་འདི་ནཱ་འོངམ་ད་ཏེ་ཡུན་རིངམོ་སྦེ་སྡོད་དགོ་པའི་གི་དམིགས་ཡུལ་སྒྲུབ་སྟེ་མས་ལགས། ལོང་སི་ཊེ་ཟེར། ཏེ་ཨ་ནཱ་ད་ནང་འཁོད་འདི་ར་ཏེ་ཉིནམ་བཞི་འདི་ཁོང་ནཱ་འབྲུག་ལུ་ཌོ་ལར་200རེ་སྤྲོད་དེ་སྦེ་འོང་དགོ་ཟེར་ལགས། ཏེ་ཉིནམ་བཞི་འདི་ཏི་རུ་སྤྲོད་ད་པ་ཅིན་ཏེ་གཞུང་གི་ཧུར་ཐོག་ལས་ཉིནམ་བཞི་འདི་ཏེ་ད་ཏི་རུ་སྤྲོད་མི་དགོ་པས། ཏི་རུ་ཨ་ནི་ཆ་རོགས་མཛད་གནང་ཡི། དེ་གིས་འདི་ད་ང་བཅས་ར་གི་ཏེ་ད་བརྟག་བཤེར་ནང་ཕྱག་ལཱ་གནང་མི་འདི་ཚུ་གིས་དེ་དང་བསྟུན་སྦེ་ཏེ་ཚོང་ཕྱི་ཁ་གི་ཏེ་ཨེ་ཇེནཊ་འདི་ཚུ་དང་བློ་སླབ་ད་ཏེ་དེ་བ་ར་ཏེ་རང་གི་ཧུར་ཐོག་ལས་མར་ཀེཊ་འདི་འབད་དགོཔ་ཁག་ཆེ་ཟེར་ལགས། གཉིས་པ་ད་རེས་གཞུང་གིས་ག་ཅི་མཛད་གནང་ཡི་ཟེར་བ་ཅིན་ཏེ་ང་བཅས་ར་གི་ཧོ་ཊེལ་དང་ཧེ་མ་འབད་བ་ཅིན་ཏེ་བུ་ལུ་པ་པི་ཝན་ཊུ་ཟེར་ཞུཝ་ཨིན་པས་ལགས། ལགས། ཏེ་ཨ་ནི་འདི་རུང་ཏེ་ད་ང་བཅས་ར་གི་བརྟག་བཤེར་ལུ་ཏེ་ལཱ་འབད་མི་ཆོག་ཟེར་ཁོང་གིས་ཏེ་ད་བཀག་ཆ་འབད་ཞིནམ་ལས་ཏེ་ཁོང་ལཱ་འབད་མ་ཚུགས་པར་བུང་སྐམ་ཏེ་ད་བུ་ལོན་འདི་ཚུ་ལེན་ཏེ་གཞུང་ལུ་ཕུལ་མ་ཚུགས། ཨ་ནི་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་གཞུང་ལུ་ཞུ་སྦེ་ཏེ་གཞུང་གིས་ཏེ་ད་བུ་ལུ་པ་པི་ཝན་དང་ཊུ་འདི་ཏེ་ཁོང་ར་གི་ཧོ་ཊེལ་འདི་ར་ཟ་ཁང་འདི་ར་ཏེ་ཡར་སེང་ནི་གི་གོ་སྐབས་གཞུང་གི་ཧུར་ཐོག་ལས་ཏེ་ཁྲིམས་འདི་ཚུ་ཡང་འཇམ་ཅུག་ཅུག་སྦེ་བཟོ་ཡི་ལགས། རོགས་གནམ་མེད་ས་མེད་ཧེ་མ་ཡོདཔ་བཟུམ་སྦེ་སྦོམ་སྦེ་དགོཔ་སྦེ་མིན་འདུག། ཏེ་ཆུང་སུ་ཅིག་སྦེ་ཏེ་འབད་མི་འདི་ཏེ་ད་སི་ཊར་ཝན་དང་སི་ཊར་ཊུ་ཟེར་ལགས། ཏེ་ཨ་ནི་འདི་ཚུ་འབད་བ་ཅིན་ཏེ་ད་ལས་ཕྱི་ཁ་གི་བརྟག་བཤེར་འདི་ཚུ་ལུ་ཏེ་ཁོང་གིས་ལག་ལེན་འཐབ་ཆོག་ཟེར་ལགས། ཏེ་ཨ་ནི་འབདཝ་ད་ཏེ་མཛད་ཚུགསཔ་འདི་ཏེ་རྩ་འགེངས་འདི་མཛད་དེ་ཨིན་རུང་ར་ཏེ་ད་གཞུང་གི་ཧུར་ཐོག་ལས་དམིགས་ཡུལ་སྦོམ་སྦེ་ཕར་འགྱངས་ཡུན་རིངམོ་གི་ཏེ་སྲིད་བྱུས་ནང་ལུ་ཏེ་ད་ཆ་རོགས་མཛད་གནང་ཚུགས་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་ད་དཔལ་འབྱོར་འདི་ཏེ་ད་སྒྲིང་སྒྲིང་འགྱོ་འོང་ཟེར་ཞུ་ནི། དེ་ལས་ད་ནཱ་ཕར་ང་བཅས་ཀྱི་མཁས་མཆོག་འདི་ཚུ་གིས་སླབ་ཨིན་པས། ལོ་10དེ་ཅིག་དཔལ་འབྱོར་སྒྲིང་སྒྲིང་འགྱོ་མི་ཚུགས་ཟེར་ལགས། ཏེ་ཨ་ནི་འབདཝ་ད་གཞུང་གི་སྲིད་བྱུས་ནང་ལས་སྦེ་ཏེ་ག་ཅི་ར་འབད་རུང་ཚོང་རྐྱབ་མི་མི་ལུ་སྟབས་བདེ་ཏོག་ཏོ་སྦེ་བཟོ་ད་པ་ཅིན་ཏེ་ལོ་བཞི་དང་ལྔ་གི་བར་ན་ར་ཏེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་སྒྲིང་སྒྲིང་སྦེ་ར་བཟོ་ཚུགས་ཟེར་ཞུ་ནི་ལགས། ལགས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ཡང་འགྱུར་བ་གནང་སྦེ་སྦེ་སྒེར་སྡོད་ལུ་རྒྱབ་སྐྱོར་བཟུམ་སྦེ་ཨ་ནི་བཟུམ་མའི་གི་ཐབས་ལམ་ཚུ་སྟོན་གནང་འབད་མི་དེ་གིས་ང་བཅས་ར་སྤྱིར་བཏང་ང་བཅས་ར་གི་རྒྱལ་ཁབ་ཀྱི་ད་རེས་ནང་འཁོད་ཐོན་སྐྱེད་ཡོངས་འབོར་ལུ་སྒེར་སྡེ་གི་ཁ་ཐུག་ལས་བརྒྱ་ཆ་40འོག་ཅིག་བ་བརྒལ་མིན་འདུག་ཟེར་ལྷན་ཐབས་ཨིན་པ་ཅིན། སྤྱིར་བཏང་རོགས་མཁས་མཆོག་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ང་བཅས་GDPལུ་ལྷན་ཐབས་འདི་ག་དེམ་ཅིག་འབད་དགོཔ་འདུག་ཟེར་བ་ཅིན་བརྒྱ་ཆ་60དང་70གི་ནང་འཁོད་ནང་ཨ་ནི་བཟུམ་མའི་གི་སྲིད་བྱུས་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་སྒེར་སྡེ་གི་ཁ་ཐུག་ལས་གཞུང་ལུ་གཞུང་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ཚུགས་པའི་གི་ཐབས་ལམ་ཅིག་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། འདི་ང་བཅས་ར་གི་དཔལ་འབྱོར་གྱི་སྲིད་བྱུས་ནང་འདི་དེ་སྦེ་ར་ཨིན་ལགས། ནཱ་གིས་གསུང་དོ་བཟུམ་སྦེ་རྒྱལ་ཁབ་ཀྱི་GDPནང་ལུ་ཏེ་ང་བཅས་ར་ལཱ་གཡོག་ལས་འབད་རུང་ཏེ་ཚོང་གི་ཧུར་ཐོག་ལས་འབད་འཛམ་བུ་གླིང་གི་གནས་སྟངས་ར་འབད་རུང་ཏེ་ང་བཅས་ར་པི་རའི་ཝེཊ་སེཀ་ཊར་གྱི་ཏེ་གཡོག་འདི་ཚུ་ཏེ་དེ་ནང་ལས་ར་ཏེ་ད་བྱིན་དགོ་ཟེར་ལགས། ལགས། ཏེ་ད་དེ་འབདཝ་ད་ལུ་ཏེ་ད་ད་རིས་ཚུན་ཚོད་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན། ད་རིས་རྐྱབ་མི་འདི་ཚུ་འདི་ཏེ་རོགས་རང་གི་བསོད་བདེ་བསོད་ནམས་དང་ཏེ་ད་རང་གི་ཏེ་ད་ཕམ་གྱི་ཏེ་ད་སྨོན་ལམ་ལས་བརྟེན་ཏེ་སྦེ་ཏེ་སྒྲིང་སྒྲིང་འགྱོ་མི་འདི་ཚུ་ཏེ་རོགས་ཨ་ནེ་སྦེ་སྒྲིང་སྒྲིང་ཡར་སོ་ནུག་ཟེར། སྤྱིར་བཏང་སྲིད་བྱུས་ནང་ལུ་འདི་ཏེ་ད་སྟབས་མ་བདེཝ་ཧིང་སུ་པང་སུ་ལང་ལངམ་གྱི་སྲིད་བྱུས་ཡོད་ཟེར་ཞུ་ནི་ལགས། ཏེ་ཨ་ནི་ར་སེལ་གནང་ད་པ་ཅིན་ཏེ་ནཱ་ཕར་ལུ་ལཱ་གཡོག་བྱིན་ནི་གི་གོ་སྐབས་འདི་ཚུ་ཡང་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ང་བཅས་ར་གི་སྒེར་སྡེ་གི་ཧུར་ཐོག་ལས་ཏེ་དོན་དག་དམིགས་པ་བསྐྱེད་དེ་ཡོད། ད་རིས་ཚུན་ཚོད་ར་འབད་རུང་ཏེ་ད་གཡོག་འདི་ཚུ་དེ་སྦེ་ར་བྱིན་ཏེ་ཡོད་ཟེར་ལགས། ལ་ལུ་འབད་བ་ཅིན་ཏེ་ད་རུང་གཞུང་ལས་ལྷག་པའི་གི་ཏོ་ལོབ་སྦེ་ཏེ་རུང་ཁོང་ར་གི་ཏེ་ད་ཁྱད་ཆོས་དང་འཁྲིལ་ཏེ་སྦེ་ཏོ་ལོབ་སྦེ་དེ་སྦེ་ར་ཐོབ་སྟེ་ཡོད་ཟེར་ལགས། ཏེ་གཞན་མི་ཏེ་ད་8000 དང་10000 འབད་མི་འདི་ཚུ་ར་འདི་ཨན་སི་ཀིལ་ཟེར་ཏེ་ར་ཨ་ནི་ཝེ་ཊར་དང་ཏེ་ཨ་ནི་བུ་ལུ་ཀོ་ལར་ཇོབ་འདི་ཚུ་གི་ཨིན་པས། ཏེ་ནཱ་ཕར་ལུ་སྲིད་བྱུས་དང་ལམ་ལུགས་འདི་ཚུ་ལེགས་ཤོམ་བཟོ་བ་ཅིན་ང་བཅས་ཀྱི་དམིགས་ཡུལ་འདི་ན་གཞོན་འདི་ཚུ་ལུ་ཏེ་ལཱ་གཡོག་ལེགས་ཤོམ་སྦེ་ཁྱད་ཆོས་ཀྱི་ལཱ་གཡོག་བྱིན་ནི་དང་ཏེ་ད་ལས་ཏོ་ལོབ་འདི་ཚུ་ཡང་ཏེ་ད་འབོར་ཆེ་ཏོག་ཏོ་སྦེ་ཏེ་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་བཟུམ་སྦེ་ར་ཏེ་འགྲུབ་ཚུགས་ཟེར་ཞུ་ནི་ལགས། ལགས་ལགས། ད་ཅི་འདི་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེ་བའི་གི་ལོ་རྒྱུས་ར་ཐོན་འབདཝ་ད་སྤྱིར་བཏང་གི་མཐོང་སྣང་ལུ་ཨིནམ་འདྲཝ་ཅིག་འབད་བ་ཅིན་སྲིད་བྱུས་བརྩམ་ས་གི་གནས་ས་ཁར་འབད་རུང་ཁྲིམས་བཟོ་ས་གི་གནས་ས་ཁར་འབད་རུང་ལོ་རྒྱུས་ཅིག་ང་བཅས་སྒེར་སྡེ་གོང་འཕེལ་གྱི་ལོ་རྒྱུས་ར་སླབ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་སྒེར་སྡེ་གོང་འཕེལ་གྱི་འཆར་གཞི་དང་ལས་རིམ་ཚུ་ད་རེས་གསརཔ་འགོ་བཙུགས་དོ་བཟུམ་མའི་གི་གྲོས་བསྡུར་འབད་འབདཝ་ད་དུམ་གྲ་ཅིག་འདྲ་མ་ཆགསཔ་སྦེ་འགྱོ་ནི་ཨིན་པས། ཨིན་རུང་ལོ་རྒྱུས་རེ་སླབ་ཐབས་ལམ་རེ་སྟོན་ཏེ་གིས་སྦེ་འབད་རུང་ད་རེས་ཀྱི་བར་ན་ཡང་ཐང་ཐད་ཅིག་ག་ཏེ་ལས་ཕར་ཤོར་དོ་ག་སྐྱོན་ཅིག་ག་ཏེ་ལས་ཕར་བྱུང་དོ་ག་ཟེར་བའི་གི་ཚོར་སྣང་བྱུངམ་ཨིན་པས་ཟེར་ལགས། སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེཝ། ཨ་ནི་འབདཝ་ད་ནཱ་གིས་ཐད་ཀར་ཉེ་ཀྱི་སྦེ་གསུང་དགོ་ནི་མས་ལགས། སྲིད་བྱུས་ཨ་ནི་བཟུམ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་གོང་འཕེལ་ལུ་འཇམ་ཕོགཔ་ཨིན་པས་ཟེར། ལམ་ལུགས་ཨ་ནི་བཟུམ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་གོང་འཕེལ་བཏང་ནི་ལུ་སྟབས་མི་བདེ་བས་ཟེར་མི་ཅིག་ག་ཅི་གསུང་ནི་ཨིན། གཅིག་འདི་མ་པ་ ད་སྟབས་མ་བདེ་མི་འདི་ང་བཅས་ར་གི་གཞུང་གི་དབང་གི་ལས་འཛིན་འདི་ཚུ་ལགས། SOEs སླབ་མས་ལགས། SOEs ཟེར་ཨིང་སྐད་ནང་འབད་བ་ཅིན། ཏེ་ད་གཞུང་གིས་ང་བཅས་ཀྱི་ཚོང་དང་གཅིག་ཁར་ལུ་ཚོང་པ་དང་གཅིག་ཁར་ལུ་འགྲན་བསྡུར་འབད་སྡོད་ད་པ་ཅིན་ཏེ་ང་བཅས་ལུ་ཐོབ་སྦོམ་སྦེ་ར་ཡོད་ཟེར་ལགས། ད་དེ་གོ་སྐབས་ཐོབ་ད་དཔེ་དང་སྦྲགས་ཏེ་སྦེ་ཏེ་ད་རིས་ཧིང་སངས་ས་སྦེ་ང་གིས་ཞུ་གེ། གཅིག་འབད་བ་ཅིན་དང་པ་ར་ང་བཅས་ར་གི་STCB ཨིན་པས་ལགས། STCB གིས་ཁོང་ར་གི་འགན་ཁུར་དང་འགན་འཁྲི་འདི་བལྟ་བ་ཅིན་ཏེ་ང་བཅས་ར་གི་དང་པ་ལུ་ཏེ་ག་རི་ཕྱི་རྒྱལ་ཁབ་ལས་ཇ་པཱན་གྱི་ག་རི་ཊོ་ཡོ་ཊ་འདི་ཚུ་ནང་ལུ་ལག་ལེན་འཐབ། དེ་ནང་ལུ་ང་བཅས་སྒེར་གྱི་ལཱ་འབད་མི་ཚུ་འབད་བ་ལགས། ལགས། མ་དངུལ་གཞི་བཙུགས་སྦོམ་དགོ་པས། ད་ཨ་ནི་འབདཝ་ད་རུང་ཁོང་གིས་འབདཝ་ད་ལུ་ཏེ་ད་རིས་ཚུན་ཚོད་ཏེ་དམིགས་ཡུལ་འདི་ཚུ་ཡང་འགྲུབ། ཕྱག་ལཱ་འདི་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ཟེར་ལགས། ད་ད་རིས་འབདཝ་ད་ལུ་ཏེ་ད་ཁོང་གིས་ཨི་ལེག་ཊོ་ནིཀསི་འདི་ཚུ་དེ་ལས་པི་རིན་ཊར་འདི་ཚུ་ཕི་རིཇ་འདི་ཚུ་དེ་ལས་ཊ་ཡར་འདི་ཚུ་ཏེ་ང་བཅས་སྒེར་སྡེ་ནང་མ་པ་ལས་ར་ཡོད་ལགས། ཏེ་ད་རུང་ཁོང་གིས་མར་ལས་ཏེ་ད་ཨ་ནི་བཟུམ་རི་ཊེལ་ཏེ་ད་རེ་རེ་གཉིས་གཉིས་སྦེ་ཏེ་བཙོང་སྡོད་ནི་གི་འགོ་བཙུགས་ད་ཡི་ཟེར་ལགས། དཔེ་གཉིས་པ་འདི་ཏེ་ད་ང་བཅས་ར་CDCL ལགས། CDCL གིས་ཏེ་ད་ཧེ་མ་ང་བཅས་ར་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱི་སྒེར་སྡེ་གི་ཁ་ཐུག་ལས་ཏེ་ཉོགས་བཤད་བཀོད་ཡི་ལགས། བཀོདཔ་ད་ལུ་ཁོང་གིས་ག་ཅི་གསུངས་ཡི་ཟེར་བ་ཅིན་ཏེ་ད་ང་བཅས་ཀྱི་ལཱ་འདི་སྒེར་སྡེ་གི་ཁག་འབག་གིས་འབད་མ་ཚུགས་མི་གི་ལཱ་ནང་ལུ་ཏེ་མ་དངུལ་གཞི་བཙུགས་དང་ཏེ་འཕྲུལ་ཆས་སྦོམ་དགོ་མི་ནང་ལུ་ཏེ་ང་བཅས་ཀྱིས་འབད་གེ་ཟེར་ཁོང་གིས་ཨིན། ད་ད་རིས་འབདཝ་ད་ལུ་ཏེ་ད་ང་བཅས་ར་ལམ་གྱི་ཟུར་ཁ་ལས་ཕར་མི་འགྱོ་ནི་གི་ལམ་ཕུཊ་པཱཐ་འདི་ཚུ་ནང་ལུ་ཏི་རུ་འབུམ་བདུན་དང་བརྒྱད་ཀྱི་ལཱ་ཡང་ཏེ་ཁོང་གིས་འབད་དེ་འདུག། ལགས། ཏེ་ང་ནི་འབདཝ་ད་ང་བཅས་ཀྱི་སྒེར་སྡེ་འདི་ཏེ་དེ་ནང་ལུ་ཏེ་ད་གོ་སྐབས་འདི་མ་པ་ལས་ར་མི་ཐོབ་པས་ཟེར་ཅིག་ཨ་ནི་ཞུ་ནི་ལགས་ང་གི་ཁ་ཐུག་ལས། གསུམ་པ་འདི་ཏེ་FCB ལགས། FCB གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་བཟའ་འཐུང་གི་སྲུང་སྐྱོབ་དམིགས་ཡུལ་འདི་ཨ་ནི་ཨིན་ཟེར། Ensure country's food security ལགས། ཏེ་ད་ཨ་ནི་འདི་ཚུ་ནང་ལུ་ཏེ་དམིགས་ཡུལ་ཨིན་མི་ད་ད་རིས་འབདཝ་ད་ཁོང་གིས་མར་ལུ་ཏེ་ང་བཅས་ར་གི་བཟའ་འཐུང་བཙོང་མི་གི་ཚོང་ཆུང་བ་ཅིག་འདི་ཅིག་འགྲོ་དོན་འབད་དེ་སྦེ་བིས་ཀེཊ་ལོ་ཚྭ་ལོ་མར་ལོ་ཟེར་མི་འདི་ཚུ་ནང་ལུ་ཏེ་ད་ཨ་ནི་བཟུམ་སྦེ་འབད་དེ་མས། ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་གཞུང་གི་ཁ་ཐུག་ལས་ཏེ་ད་ཨ་ནི་བཟུམ་མཛད་མ་ད་ཏེ་ང་བཅས་ཀྱི་ཚོང་པ་འདི་ཚུ་ཏེ་ད་ཚོང་ལག་ཁྱེར་ཡོད་མི་འདི་ཚུ་ནང་འདི་ཏེ་ཁོང་ར་ལུ་གོ་སྐབས་བྱིན་ད་ཟེར་ལགས། ཏེ་ཨ་ནི་བཟུམ་སྦེ་མ་འབད་བ་ཅིན་ཏེ་ད་ཁོང་འདི་རུང་ཁོང་ར་ཁོང་ར་ལུ་ཏེ་ད་མ་ལང་ལངམ་སྦེ་ཡོད་ལགས། གཞུང་གིས་ད་དཔེ་ཅིག་ཞུ་ད་པ་ཅིན་ལགས། ང་བཅས་ཀྱི་FCB ནང་འབད་བ་ཅིན་ས་ཡ་700 FCB ནང་ལགས་ས་ཡ་700། ཏེ་ཨ་ནི་གཞུང་གི་ཁ་ཐུག་ལས་མ་དངུལ་གནང་སྟེ་ཏེ་ད་དོ་རུང་ར་ཁོང་གིས་ང་བཅས་དང་གཅིག་ཁར་འགྲོ་དོན་འབད་མི་འདི་ཏེ་ཁོང་ར་ཁོང་ར་self sustain ཡིད་ས་བདག་སྐྱོང་ལགས། སྐྱོང་ནི་གི་དོན་དག་ལས་ཏེ་ད་ཨ་ནི་འབདཝ་ཨིན་པས། ཏེ་མ་དངུལ་ཨ་ནེམ་ཅིག་འབོར་ཆེ་ཏོག་ཏོ་སྦེ་ཏེ་ད་གཞུང་གི་དབང་མི་གི་ལས་འཛིན་འདི་ཚུ་ནང་ལུ་ཏི་རུ་གནང་སྟེ་ཏེ་ང་བཅས་དང་འགྲོ་དོན་འབདཝ་ད་ང་བཅས་ཀྱིས་འབད་མི་ཚུགས་ལགས། ཏེ་ད་མ་པ་ལས་ར་རྒྱལ་ཁབ་ནང་ལུ་ད་ཚོང་འདི་ཁོང་ར་གིས་ར་རྐྱབ་ནི་ཨིན་ཟེར་བ་ཅིན་ཏེ་ང་བཅས་ཀྱི་ཚོང་པ་འདི་ཚུ་ཏེ་ད་ད་རིས་ཀྱི་ནད་ཡམས་རྒྱབ་ཐེབས་འབད་ཞིནམ་ལས་བྱིནམ་ཕོག་སྟེ་སྦེ་ཏེ་ཚོང་པ་40 50 དེ་ཅིག་ཏེ་ད་ཅ་ཆས་ཡང་བཙོང་དེ་ལས་རྡོ་ཐལ་ཡང་བཙོང་ཏེ་ཚོང་བསྡམ་སྦེ་སྦེ་ཏེ་ཕྱི་ཁར་ཡང་འགྱོ་དགོཔ་ཡར་སོ་ཡི་ཟེར་ལགས། མང་ཤོས་ར་ཏེ་ཨ་ནི་བཟུམ་སྦེ་ལ་ལུ་ལཱ་གཡོག་གི་གོ་སྐབས་ལེན་ཕྱི་ཁར་ལ་ལུ་མ་པ་ལས་རུང་ད་ཏི་རུ་ག་ར་ནཱ་ལས་འབག་ཕྱི་ཁར་འགྱོ་སྦེ་སྦེ་ཏེ་ད་འབུངས་གམ་སུ་ཅིག་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་ད་དེ་ནང་ལུ་ཞུ་དགོ་མི་འདི་ཏེ་ད་མ་པ་ལས་ར་ལགས་ད་ང་བཅས་ལུ་ཚོང་པ་གི་དཀའ་ངལ་འདི་གཞུང་ལུ་ཞུ་མི་ཚུགས་པས་ལགས། ཏེ་ང་བཅས་འབད་སར་འོངམ་ད་ལུ་ཏེ་ཁོང་གིས་སྟབས་བདེཝ་མ་བདེཝ་འདི་ཞུཝ་ད་ལུ་ཏེ་ད་ང་བཅས་ཀྱི་འགན་ཁུར་དང་འགན་འཁྲི་འདི་ཏེ་ང་ར་ཚོང་པ་གི་དཀའ་ངལ་ཞུ་ནི་གི་ཏེ་འདི་ང་བཅས་ཨིན་ལགས། གཞུང་ལུ་ང་བཅས་ཀྱིས་ར་ཞུ་དགོ་ཟེར་ལགས། ཨ་ནི་འབདཝ་ད་ཏེ་ཨིནམ་མེནམ་འདི་ང་བཅས་ཁ་ཐུག་ལས་ཞུ་ར་ཞུ་དགོ་པས། ཏེ་གཞུང་གིས་འབད་རུང་ཏེ་ཞུ་མི་འདི་ངེས་ཏིག་ཨིན་མས་ཟེར་ཏེ་ཆ་རོགས་མཛད་པ་ཅིན་ཏེ་ད་རིས་མཛད་གནང་བ་ཅིན་ཏེ་ད་ང་བཅས་ཀྱི་ཚོང་པ་ཡོངས་ཀྱི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་དགའ་ཚོར་ཅིག་སྦོམ་སྦེ་ར་སྐྱེ་འོང་ཟེར་ཞུ་ནི་ལགས། ལགས་ལགས། ད་ནཱ་གིས་གཞུང་གི་དབང་བའི་གི་ལས་འཛིན་གསུམ་དེ་ཅིག་མཚོན་བསྟན་ཏེ་གིས་སྦེ་ཞུཝ་ཨིན་པས་ཟེར། དེ་ཚུ་སྒེར་སྡེ་གིས་འབད་ཚུགས་པའི་གི་ལཱ་དེ་ཚུ་གཞུང་གི་དབང་བའི་ལས་འཛིན་ཚུ་གིས་འབདཝ་ད་སྒེར་དོན་ལུ་དོ་འགྲན་སྦོམ་སྦེ་འབྱུངམ་ད་སྒེར་སྡེ་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་ནང་ལུ་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ཁོང་དང་དོ་འགྲན་མི་ཚུགས་པས་ཟེར་གྱི་དཔེ་ནང་ཁར་ཡང་གསུངས་དེས་ཟེར་ལགས། ད་སྒེར་ཟེར་བའི་སྒང་ལས་ཁེབ་ས་ཅིག་ཡང་བལྟ་དགོ་སྨོ་ལགས། ཁེབ་ས་ཅིག་བལྟཝ་ད་དཔེ་FCB བཟུམ་སྦེ་དཔེར་ན་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་ལུ་གཞི་བཞག་པ་ཅིན་ཕྱིར་ཚོང་དང་ནང་འདྲེན་བཟའ་འཐུང་གི་རིགས་འབདཝ་ཨིན་པས་ཟེར་ལགས། སྒེར་སྡེ་གི་ཁ་ཐུག་ལས་ཁེབ་ས་མེད་པའི་གི་དབང་ལུ་ཐལ་ཏེ་གིས་སྦེ་ཁེབ་ས་ཆེམ་ཅིག་མི་ཐོབ་པས་མནོ་སྦེ་སྦེ་ཕྱིར་ཚོང་དང་ནང་འདྲེན་བཟའ་འཐུང་གི་རིགས་དེ་ཚུ་ཕྱི་ཁར་བཙོང་ནི་དང་ནང་ན་ཉོ་ནི་དེ་ཚུ་དུམ་གྲ་ཅིག་མར་ད་ཕབ་ཡར་སོང་པ་ཅིན་མི་སྡེ་གི་ཞབས་ཏོག་ཕུལ་ནི་ནང་ལུ་ཐོ་ཕོག་ནི་གི་གནས་སྟངས་ཅིག་དེ་སྦེ་འབྱུང་ནི་བཟུམ་སྦེ་མཐོངམ་མས། ཨ་ནི་འབདཝ་ད་གཞུང་གི་དབང་བའི་གི་ལས་འཛིན་གྱིས་ག་འབད་མི་དེ་སྒེར་སྡེ་གི་ཁ་ཐུག་ལས་འབད་ཚུགས་པའི་གི་ལྕོགས་གྲུབ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་ང་བཅས་ར་ གཞུང་གི་འོང་མི་གི་ལས་འཛིན་འདི་ཚུ་གིས་ཏེ་ང་བཅས་ར་གི་ད་ལྟོ་འབད་སྡོད་མི་གི་ལཱ་ནང་ལུ་ཏེ་ད་མི་གཅིག་གིས་འབད་དགོཔ་ཟེར་ང་བཅས་རྩ་དང་པོ་ལས་མ་ཞུ་ཟེར་ལགས། ཏེ་ད་ཨ་ནི་ར་ཏེ་ད་ང་བཅས་ལུ་ཏེ་ཁོང་གིས་ཤེར་ཧོལ་ཌར་སྦེ་ཏེ་གནང་པ་ཅིན་ང་བཅས་ཀྱི་སྒེར་སྡེ་ནང་ལུ་ཏེ་འབད་ཚུགས་པའི་གི་མི་ཡང་ཡོད་ལགས། ལགས། གཙོ་བོ་ར་བདག་སྐྱོང་འདི་ཏེ་ད་རུང་ཀམ་པ་ནི་གི་ཨེཀཊ་དང་འཁྲིལ་ཏེ་སྦེ་འབད་ད་པ་ཅིན་ཏེ་ད་དེ་ནང་ལུ་སྟབས་མ་བདེཝ་མེད་ཟེར་ལགས། ཏེ་དེ་ཧིང་གིས་ང་བཅས་ཀྱི་ཏེ་ཚོང་པ་འདི་དེ་ནང་ལུ་འཛུལ་བ་ཅིན་ཏེ་ཁོང་གིས་བདག་སྐྱོང་དང་ཚོང་གི་ལམ་སྟོན་ནི་ནང་ལུ་ཏེ་ཨ་ཙི་ཙི་ཏེ་ང་བཅས་ར་དྲག་ཟེར་ལགས། ང་བཅས་ཀྱིས་འབད་བ་ཅིན་ལཱ་ར་དེ་འབད་སྡོད་ནི་འདི་གིས་ཏེ་ཁེབ་ས་ཅིག་བཟོ་དགོ་ནི་གི་ཐབས་ཤེས་གནས་སྐབས་འདི་ཚུ་སྟོན་འབདཝ་ད་ལུ་ཏེ་ཧིང་གིས་ར་ལེགས་ཤོམ་འགྱོ་འོང་ཟེར་ལགས། ཏེ་སྤྱིར་བཏང་རྒྱལ་ཁབ་ལུ་ར་ཕན་ཐོགས་ནི་མས་པ་ལགས། ཏེ་དེ་ནང་ལུ་ཚོང་པ་ལུ་ཡང་སེམས་སེལ་དགོཔ་མིན་ནུག། རུང་ཉོ་ཚུགས་མི་གིས་ཏེ་རུང་སྟོང་ཕྲག་20གིས་ཉོ་འོང་ལགས། དེ་ལས་ཉོ་མ་ཚུགས་མི་གིས་ཏེ་ད་རུང་སྟོང་ཕྲག་15དང་10གིས་ཉོ་འོང་མས་ལགས་ཤེར་འདི། དེ་ལས་རུང་སྦོམ་འདི་ཚུ་གིས་ཏེ་འབུམ་འབུམ་སྦེ་ཉོ་འོང་ལགས། ཏེ་ཨ་ནི་འབདཝ་ད་གཙོ་བོ་ར་པབ་ལིཀ་གིས་སྦེ་ཏེ་ཤེར་འདི་གནང་ད་པ་ཅིན་ཏེ་དེ་ནང་ལུ་ཏེ་ང་བཅས་ཧུ་ཏོ་ལས་སྟབས་མ་བདེཝ་མེད་ཟེར་ལགས། ང་བཅས་ཀྱིས་ཨིན་ཅི་མིན་ཅི་ཁོང་སྒོ་བསྡམ་ང་བཅས་འབད་ནི་ཟེར་རྩ་དང་པོ་ལས་ཞུཝ་མེད་ཟེར། ཏེ་ཨ་ནི་འདི་ཚུ་ཏེ་ད་པ་རའི་ཝེ་ཊའི་ཟེ་ཤཱན་འབད་ད་པ་ཅིན་ཏེ་ཤེར་གྱི་ཐོག་ལས་སྦེ་ཏེ་ང་བཅས་ལུ་གོ་སྐབས་ཐོབ་ནི་ཨིན་པས། སྒེར་སྡེ་གི་ཚོང་པ་འདི་ཚུ་ལུ་གོ་སྐབས་ཐོབ་ནི་ཨིན་པས། ཏེ་ཐོབ་ད་ར་ཏེ་ལས་འཛིན་འདི་ར་སྒྲིང་སྒྲིང་འགྱོ་འོང་ཟེར་ལགས། ང་འབད་བ་ཅིན་ལགས། ཏེ་ནཱ་ཕར་ཕྱི་ཁ་ལུ་འབད་ནི་ཨིན་རུང་ནང་ན་སྡོད་ནི་ཨིན་རུང་ཏེ་ང་བཅས་ཀྱི་ལཱ་མར་ས་ཁ་ལུ་ལཱ་འབད་མི་ང་བཅས་འབདཝ་ད་ཏེ་ང་བཅས་ཀྱིས་ར་མངམ་ཤེས་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་བདག་སྐྱོང་དང་འཛིན་སྐྱོང་འཐབ་ནི་གི་འདུ་ཚོགས་འདི་སྤྱི་ལོ་1980དེ་ཅིག་ལས་ར་འགོ་བཙུགས་ནུག་ཟེར་ལགས། གཞུང་གིས་དབང་བའི་གི་ལས་འཛིན་འདི་ཚུ་གི་ཁ་ཐུག་ལས་སྒེར་སྡེ་གོང་འཕེལ་ལུ་དོ་འགྲན་འབདཝ་མས་ཟེར་གྱི་ལོ་རྒྱུས་འདི་ད་རིས་གསརཔ་མེན་ལགས། ད་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་གཞུང་དང་གྲོས་བསྟུན་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་སྦེ་སྲིད་འཛིན་གཙོ་འཛིན་མཆོག་ར་ཨིན་པས་གྲོས་བསྟུན་འབད་ཡོད་ཞིནམ་དེ་ཚུ་སྒེར་སྡེ་ལུ་ལེན་པའི་གི་ཐབས་ཤེས་ཅིག་ག་དེ་སྦེ་ཐོགས་ལུས་སོ་པས་ན་ཟེར་ལགས། ཡང་ཅིན་སྲིད་བྱུས་ཀྱི་སྟབས་མ་བདེཝ་ཨིན་ན། ཡང་ཅིན་གཞུང་གིས་ར་དེ་གི་ཐབས་ལམ་ཅིག་ལེགས་ཤོམ་མ་གཟིགས་པས་ན་ཟེར་གྱི་གོ་བ་ཅིག་ཧ་གོ་དགོ་ནི་མས་ཟེར་ལགས། དེ་ཅིག་ག་ཅི་ཟེར་ནི། ལགས། ཨ་ནི་སི་ཨེསི་ཨའི་སྨོ་ལགས། ང་བཅས་ར་གཞུང་གི་དབང་གི་ལས་འཛིན་འདི་ཚུ་ཏེ་ད་ཨེསི་ཨོ་ཨི་ལགས། ཨེསི་ཨོ་ཨིས། ལགས། ཏེ་ཨེསི་ཨོ་ཨིས་འདི་ཚུ་གི་སྐོར་ལས་ཏེ་ང་ར་ཧོངས་ལས་ཏེ་མི་རྗེ་བློན་ཆེན་སྐུ་མདུན་བཅར་ཏེ་ར་ཏེ་ཞུ་ཡི་ལགས། ལགས། ཏེ་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་བཏུབ། ཏེ་འདི་ང་བཅས་ཀྱིས་ངེས་ཏིག་སྦེ་ར་ཏེ་དེ་ནང་ལུ་ཐོ་ཕོགཔ་ཨིན་ཟེར་གསུངས་ཏེ་ལགས། ཏེ་དེ་མ་པ་ད་ལོ་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ད་རིས་ཚུན་ཚོད་ཏེ་ད་ང་བཅས་ཀྱིས་གཞུང་གི་ཧོངས་ལས་ཞུ་བ་ཕུལ་སྦེ་སྦེ་མ་ཚད་མ་ཅིན་ཏེ་ང་བཅས་ཀྱིས་གཞན་ཁ་ལུ་གདོང་འབད་སའི་གི་ལམ་མིན་ནུག་ལགས། ཏེ་ཨ་ནི་འབདཝ་ད་ང་བཅས་འདི་ཨ་ནེམ་ཅིག་སྦེ་ར་ཐོགས་ཏེ་སྦེ་ལུས་སོ་ཡི་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ད་ང་བཅས་གཞུང་གིས་དབང་བའི་གི་ལས་འཛིན་ཚུ་ནང་ལུ་ག་ཅི་ཡོད་ཟེར་བ་ཅིན་མི་སྡེ་གི་འགན་ཁུར་ཡོདཔ་སྨོ་ལགས། ད་སྒེར་གྱི་ཁ་ཐུག་ལས་མི་སྡེ་གི་འགན་ཁུར་འདི་སྟོང་པ་སྦེ་འབག་གེ་ཟེར་བ་ཅིན་སྒེར་གྱི་ལཱ་འབད་ཞིནམ་ན་གཞུང་ལུ་ཁྲལ་ཕུལ་དགོ་དོ་ལགས། དཔལ་འབྱོར་ལུ་ལྷན་ཐབས་འབད་དགོ་པས་ཟེར། ཨ་ནི་འབདཝ་ད་མི་སྡེ་གི་འགན་ཁུར་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་ལུ་མ་གནངམ་ཨིན་པས་ཟེར་མི་ཅིག་ཐུགས་བཞེད་ཅིག་ག་དེ་སྦེ་གནང་ཡི་ཟེར། སོ་ཤལ་མེན་ཌེཊ་ལགས་སྨོ་ལགས། སོ་ཤལ་མེན་ཌེཊ་ང་བཅས་ར་མི་སྡེ་གི་ཏེ་ཞབས་ཏོག་ཞུ་ནི་གི་ཨིན་མས་པ་ལགས། ཏེ་དེ་ར་འདི་རུང་ད་གཞུང་གི་དབང་བའི་ལས་འཛིན་གྱི་ག་ཨིན་པས་ར་ཏེ་དེ་ང་བཅས་ཀྱིས་ཕྱག་ཞུ་ཚུགས་ཟེར་ལགས། ཏེ་ད་ཁྲལ་ནང་འབད་རུང་ང་བཅས་ཀྱིས་ཏེ་ད་ཨ་ནི་ང་བཅས་རུང་པབ་ལིཀ་པ་རའི་ཝེ་ཊའིཛ་འབད་ད་པ་ཅིན་ལགས། ཏེ་ཚོང་གི་ཏེ་བོ་ལིཡུམ་འདི་ཡར་སེང་འགྱོཝ་མས་ལགས། ཏེ་ཡར་སེང་འགྱོཝ་ད་རུང་ཏེ་གཞུང་ལུ་ཁྲལ་ང་བཅས་ཀྱིས་ཕུལ་ཚུགས་ལགས་མངམ་སྦེ། ལགས། ཏེ་དེ་ར་འདི་ད་སྒེར་ལུ་ཏེ་བར་ན་བཙུགས་ད་པ་ཅིན་འདི་ཏེ་དེ་ཁྲལ་དང་ཏེ་ད་ཨ་ནཱ་ལུ་འདི་སྟབས་མ་བདེཝ་མི་ཐོན། ཧིང་གིས་ར་ཏེ་དེ་རྒྱལ་ཁབ་ཀྱི་དཔལ་འབྱོར་ནང་ར་ཏེ་སྦོམ་སྦེ་ར་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་ལོག་ཅི་ཁ་ཐུག་ལས་གཅིག་འདི་སྒེར་སྡེ་ནང་ལུ་ད་རེས་སྟབས་མ་བདེཝ་སྦོམ་ཤོས་ཅིག་མ་པ་ད་ཅི་ནཱ་གི་མ་རྩ་གཞི་བཙུགས་ཀྱི་སྐོར་ལས་གསུངམ་ཨིན་པས་ཟེར། དངུལ་འབྲེལ་མ་ལང་པའི་གི་སྟབས་མ་བདེཝ་ལོག་ཅི་ཁ་ལས་སྲིད་བྱུས་དང་ཁྲིམས་ལས་བརྟེན་ཏེ་གིས་སྦེ་དངུལ་འབྲེལ་རྒྱོབ་རྒྱོབ་སྦེ་ལག་ལེན་འཐབ་ནི་ནང་ལུ་སྒེར་སྡེ་ལུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་འདུག་ཟེར་ལགས། ལོག་ཅི་ཁ་ལས་ང་བཅས་ཚོང་ལཱ་འཐབ་མི་ཚུ་ལུ་ཡང་ད་རེས་ནངས་པའི་དུས་དང་བསྟུན་ཏེ་སྦེ་གི་རིག་པ་དང་གནས་སྐབས་སུ་མེད་པའི་གི་གདོང་ལེན་བྱུང་དོ་བཟུམ་སྦེ་དེ་སྦེ་མཐོང་སྣང་དེ་སྦེ་འདུག། ཏེ་ཞིབ་རྟོག་གི་སྙན་ཞུ་འདི་ཚུ་ནང་ཡང་ལོག་དེ་སྦེ་བཀོདཔ་ཨིན་པས་ཟེར། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་ཚོང་ལཱ་འཐབ་མི་ཚུ་གི་དོན་ལུ་ཁོང་ལུ་དུས་ཚོད་དང་བསྟུན་ཏེ་སྦེ་གི་རིག་པ་དུས་ཚོད་དང་བསྟུན་ཏེ་སྦེ་གི་ཐབས་ལམ་དང་གནས་སྐབས་ཚུ་སྤྲོད་ནི་ནང་ལུ་གཙོ་རིམ་ཅིག་ག་དེ་སྦེ་བཟུང་དོ་ག་ཟེར། ལགས། ཨེག་སེསི་ཊུ་ཕའི་ནཱནསི་ཨིན་པས་ལགས། ད་དེ་འདི་ནཱ་གིས་འབད་རུང་དེ་ཁྱད་མེད་ལགས། སྤྱིར་བཏང་ང་བཅས་ར་ན་གཞོན་ང་བཅས་ར་གི་རྒྱལ་དུ་གི་ཀོ་ལེཇ་གི་ཏེ་ད་མཐར་འཁྱོལ་མི་འདི་ཚུ་གིས་ ཏེ་ད་ཚོང་རྐྱབ་ནི་གི་པྲོ་ཇེཀཊ་འདི་ཚུ་བཟོཝ་ད་ལུ་ལེགས་ཤོམ་གནམ་མེད་ས་མེད་འདུག་ལགས། ལགས། ཨིན་རུང་ར་ཏེ་ད་ང་བཅས་དང་གཅིག་ཁར་འབྲེལ་བ་འཐབ་སྟེ་ར་ལཱ་འབད་དོ་ལགས་ཁོང་། འབདཝ་ད་ལུ་ཏེ་ད་ཁོང་ནཱ་ལྷོད་སྦེ་སྦེ་ལཱ་འབད་ནི་འབདཝ་ད་ལུ་ཏེ་མ་དངུལ་ཐོབ་ནི་འདི་ཏེ་དཀའ་ངལ་སྦོམ་སྦེ་ར་ཡོད་ལགས། ལགས། ཨིན་རུང་ར་ཏེ་རུང་གཞུང་གི་ཧོངས་ལས་ཏེ་ད་རེས་ཀྱི་གཞུང་གིས་ཏེ་ད་CSI བེངཀ་ཟེར་ཏེ་ང་བཅས་ར་གཏམ་འབད་བ་ཅིན་རང་གི་ཧོངས་ལས་བརྒྱ་ཆ་ལས་20་གི་གཏམ་མི་དགོ་ལགས། ཏེ་གཞུང་གིས་ཨ་ནི་ཅིག་ཏེ་ཆ་རོགས་མཛད་གནང་ཡི། གནངམ་ད་ལུ་ཏེ་ད་ལོ་གཉིས་དང་གསུམ་གྱི་བར་ན་ཡང་ཏེ་ཁོ་ཡུན་རིང་མ་ཚུགས་ཟེར་ལགས། ལགས། ཨ་ནི་CSI བེངཀ་འདི་བཙུགསཔ་ད་ལུ་ཏེ་གཞུང་གི་ཧོངས་ལས་ཐེར་འབུམ་ལྔ་བཙུགས་གནང་ཡི་ལགས། ཐེར་འབུམ་ལྔ་བཙུགསཔ་ད་ལུ་ཏེ་ད་ལོ་གཉིས་ཀྱི་ནང་ན་ར་ཏེ་ང་བཅས་ར་གི་ཚོང་པ་གི་ན་གཞོན་འདི་ཚུ་གིས་ཏེ་མ་དངུལ་ལེནམ་ད་ཐེར་འབུམ་གཅིག་དང་ཚག་གསུམ་ཏེ་མ་དངུལ་ལེན་ཡི་ལགས། ཨིནམ་ད་ལུ་ཏེ་ད་ང་བཅས་ར་གི་འབྲུག་RMA སྨོ་ལགས། རྒྱལ་ཡོངས་དབང་འཛིན་གྱི་ཏེ་ད་RMA གི་ཧོངས་ལས་རྒྱལ་ཡོངས་དབང་འཛིན་གྱི་ཧོངས་ལས་ཏེ་ད་CSI འདི་བེངཀ་ཅིག་ཨིནམ་ལས་བརྟེན་ཏེ་སྦེ་ཏེ་ད་སྒོ་བསྡམ་དགོཔ་བྱུང་ཡི་ལགས། ཏེ་ད་ལགས། ང་བཅས་ར་རྒྱལ་ཁབ་ནང་ག་ར་གིས་མཁྱེན། ཏེ་དེ་བེངཀ་འདི་སྒོ་བསྡམ་དགོ་མི་འདི་ཏེ་ཁོང་ར་གི་བདག་སྐྱོང་ནང་ལུ་ཏེ་ཡ་རོགས་RMA གི་ཏེ་ད་གའིཌ་ལའིནསི་དང་འཁྲིལ་ཏེ་སྦེ་ཏེ་དེ་རྟགས་ཐོན་མ་ཚུགསཔ་ལས་བརྟེན་ཏེ་སྦེ་ཏེ་སྒོ་བསྡམ་དཔ་ཨིན་པས་ཟེར་ལགས། ཏེ་ད་ང་བཅས་ཀྱི་ཧོངས་ལས་འབད་བ་ཅིན་ལགས། གཙོ་བོ་ར་རུང་གཞུང་གི་དམིགས་ཡུལ་འདི་གཞུང་གི་དམིགས་ཡུལ་ལགས་འཆར་གཞི་འདི་ཏེ་ང་བཅས་ར་གི་ན་གཞོན་དང་ཏེ་ཨེན་ཊར་པི་ནརསི་ལགས་ཚོང་གསརཔ་རྐྱབ་མི་གི་ན་གཞོན་འདི་ཚུ་ལུ་ཏེ་ད་ཆ་རོགས་འབད་ནི་སྦེ་ཏེ་བེངཀ་འདི་གཞི་བཙུགས་འབདཝ་ཨིན་ཟེར་ལགས། ཏེ་ད་ལོ་གཉིས་རྒྱབ་ཁ་ལས་ར་བསྡམ་ད་ལུ་ཏེ་མང་ཤོས་ཀྱིས་ར་ཏེ་དེ་མཐུན་རྐྱེན་འདི་ལེན་མ་ཚུགས་ཟེར་ལགས། ཨིན་རུང་ཏེ་ང་བཅས་ར་ཧོངས་ལས་འབད་བ་ཅིན་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་འབད་བ་ཅིན་ཏེ་བསམ་འཆར་གཞུང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཨིན་ཅི་མིན་ཅི་ལགས་ཏེ་དེ་ད་བེངཀ་སྦེ་ར་འགོ་བཙུགས་དགོཔ་མེད་ཟེར་ལགས། ཕྱི་རྒྱལ་ཁབ་ཀྱི་ཚོང་དང་བཟོ་གྲྭ་རྒྱག་ས་ཡོད་ལགས། ཏེ་ཕྱི་རྒྱལ་ཁབ་ཀྱི་ཚོང་དང་བཟོ་གྲྭ་ནང་ལུ་ཏེ་ད་ཇ་པཱན་བཟུམ་ཅིག་འབད་བ་ཅིན་Japan Chamber of Commerce and Industry ཟེར་ཡོད། ཏེ་ཨ་ནི་འདི་ཚུ་ནང་གཞུང་གི་ཧོངས་ལས་ཏེ་ད་ཚོང་དང་བཟོ་གྲྭ་ལུ་མ་དངུལ་འདི་ཏེ་སྐྱིད་སྡུག་སྦེ་གནང་ནི་མེད་ལགས། ལགས། ང་བཅས་ར་གི་སྐྱེད་འདི་ཉུང་སུ་ཅིག་སྦེ་ཏེ་ད་མར་ལུ་སྤྲོད་ལོག་ཡར་གཞུང་ལུ་ཕུལ་དགོ་པས་ལགས། མ་དངུལ་ལས་ར་མེད་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ཚོང་དང་བཟོ་གྲྭ་གི་ཧོངས་ལས་ཏེ་ད་མ་དངུལ་འདི་ང་བཅས་ལུ་གནང་ད་པ་ཅིན་ཏེ་ང་བཅས་ཀྱི་ན་གཞོན་འདི་ཚུ་གི་ཏེ་ཡིག་ཆ་འདི་ཚུ་ཏེ་ཚོང་ག་ཅི་ར་རྐྱབ་ནི་ཨིན་རུང་ར་ཏེ་ཚོགས་པ་གཞུང་གི་ཧོངས་ལས་ཚོགས་པ་གཉིས་གསུམ་རང་རང་སོ་གི་ཡར་དངུལ་རྩིས་ལྷན་ཁང་ལུ་ཏེ་ང་བཅས་ར་གཏན་འཁེལ་ལས་ཁུངས་ལུ་ཟེར་ཨ་ནཱ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ང་བཅས་ཀྱིས་ཏེ་ད་གཞི་བཙུགས་འབད་དེ་སྦེ་ཏེ་ཨ་ནི་མ་དངུལ་འདི་ཚུ་བགོ་བཀྲམ་འབད་འོང་ཟེར། ལགས། གཉིས་པ་ལུ་ཁག་ཆེ་དྲགས་འདི་ར་ལགས། ལྟ་རྟོག་འབད་ནི་མོ་ནི་ཊར་འབད་ནི་འདི་ཁག་ཆེ་བས་ལགས། ཏེ་ད་རིས་འབད་བ་ཅིན་གཞུང་གིས་ཏི་རུ་འདི་བྱིན་བཞག་སྦེ་བེངཀ་འབད་རུང་ཏེ་ཨ་ནི་བདག་འཛིན་མི་འབད་བས་ལགས། ལགས། ཏེ་ང་བཅས་ཀྱིས་འབད་བ་ཅིན་ཨ་ནཱ་ལུ་ཏི་རུ་ཚོགས་པ་བཙུགས་ཞིནམ་ལས་ཏེ་ཏི་རུ་འདི་ཏེ་ད་ཀརྨ་ལུ་སྤྲོད་ད་པ་ཅིན་ཀརྨ་གིས་ཏི་རུ་འདི་ཁོ་ར་གི་ཚོང་གི་སྲིད་བྱུས་དང་ཚོང་གི་ལམ་ལུགས་དང་འཁྲིལ་ཏེ་སྦེ་ཏེ་ལཱ་འབད་དེ་ག་མ་འབད་ག་ཏེ་ལྟ་རྟོག་འབད་དགོཔ་ཁག་ཆེ་ལགས། ཏི་རུ་ཕར་བཏངམ་ག་མི་བཏངམ་ག། ལགས། ངེས་ཏིག་ལཱ་འབད་མི་འདི་ཏེ་ཨ་ནི་བཟུམ་འདི་ཏེ་ད་ཚོང་དང་བཟོ་གྲྭ་ནང་གནང་པ་ཅིན་ཏེ་ད་ཏེ་གནམ་མེད་ས་མེད་ང་བཅས་ཀྱི་ཚོང་པ་ལུ་ཕན་ཐོགས་འོང་ཟེར་ལགས། ལགས། དེ་ལས་ང་བཅས་ར་གི་ཚོང་པ་འདི་ཚུ་སྒེར་སྡེ་འདི་ཚུ་མ་པ་ལས་ར་ད་འབུམ་གང་མི་གི་དུས་ཚོད་ཁར་ལྷོད་སོང་ལགས། ང་ལུ་འདི་ཏེ་ད་ཉིན་དུ་མེད་པར་ཡིག་ཚང་ནང་ལུ་ཨ་ནི་བཟུམ་བཤད་པར་འོངམ་མས་ལགས། མ་དངུལ་ཅིག་མི་ཐོབ་ག་ཟེར། ང་ལཱ་འབད་དགོ་པས་ཟེར། ཏེ་ང་བཅས་ལུ་ཏེ་ད་མ་དངུལ་གྱི་རྒྱབ་སྐྱོར་མ་པ་ལས་ར་ག་ཏེ་ལས་མེད། ལགས། རྒྱལ་ཁབ་ནང་ཨིན་ཏེ་མ་དངུལ་ག་ཏེ་ལས་འོང་རུང་ར་དཔལ་འབྱོར་གོང་འཕེལ་ང་བཅས་ར་གི་ཚོང་སྡེ་ཚོང་དང་བཟོ་གྲྭ་ཡར་རྒྱས་གཏང་ནི་ཟེར་ཨ་ནི་བཟུམ་གྱི་མ་དངུལ་ར་འོངམ་མས། ལགས། དེ་འབདཝ་ད་ང་བཅས་ཀྱིས་ཏེ་མ་དངུལ་འདི་ཚུ་ཏེ་ད་མཐོང་ར་མ་མཐོང་ཟེར་ལགས། ཏེ་ད་ང་བཅས་ཧོངས་ལས་འབད་བ་ཅིན་ཏེ་ད་ཨ་ནི་མ་དངུལ་འདི་ཚུ་འགན་ཁུར་འབག་སྟེ་སྦེ་ཏེ་ང་བཅས་ལུ་སྤྲོད་ད་པ་ཅིན་ཏེ་ང་བཅས་ཀྱི་ཧོངས་ལས་འབད་རུང་ར་ཏེ་ཁས་བླངས་ཏེ་མ་དངུལ་འདི་ཏེ་ཆུབ་རྗེས་མི་འགྱོ་ཟེར་ལགས། ལགས་ལགས། དཔལ་འབྱོར་ནང་ལུ་ལགས། ཏེ་ང་བཅས་ཀྱིས་སྒྲིང་སྒྲི་སྦེ་དཔལ་འབྱོར་ཏེ་སྒྲིང་སྒྲི་བཟོ་ཚུགས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལྟོ་ང་བཅས་ཆུ་ཚོད་8་ཀྱི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ད་མར་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ཟེར། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ང་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་གྱི་དོན་ལུ་བདག་སྐྱོང་དང་འཛིན་སྐྱོང་འཐབ་མི་གི་འདུ་ཚོགས་མཐོ་ཤོས་ཅིག་འབདཝ་ད་དཀའ་ངལ་ཡོད་པ་ཅིན་ཐབས་ལམ་སྟོན་ནི་གི་གནས་སྐབས་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ར་གཟིགས་དགོཔ་འོང་ཟེར་ལགས། ད་མ་བཟུམ་ཅིག་འབད་བ་ཅིན་ཐབས་ལམ་གུ་སྦེ་གྲོས་བསྡུར་གནང་གེ་ཟེར། ལགས། ད་ལྟོ་དཀའ་ངལ་གྱི་འདི་དེམ་ཅིག་སྦེ་བཞག་པའི་ཤུལ་ད་མར་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ལོག་འཕྲོ་མཐུད་དེ་གི་སྦེ་གཟིགས་གནང་། ད་ལྟོ་གི་དྲི་ལན་འདི་མཇུག་མ་བསྡུ་ཟེར་ཞུ་ནི་ལགས། བཀའ་དྲིན་ཆེ། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེ་བོ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེ་བོ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡ་མནོ་དོ་འོང་། དེ་འབདཝ་ལས་བརྟེན་ ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡོད་ཁང་སྤྱོད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 མའི་ནང་བཀོད་ཡོད་པའི་དགོས་གལ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་གལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017 མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84 པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30 དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་གཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་གཅིག་གི་རིང་ལུ་རྡོ་ཚུ་ས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེམིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དེ་མཐུན་བཟོ་དགོཔ་ཨིན། ཁ་གསལ་ཚུ་དེ་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེམིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དེ་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དེ་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་འདི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་ཉིནམ་12 མེན་པར་ཉིནམ་21 ཐོབ་ནི་ཨིན་མས། རྒྱལ་ཁབ་ནང་ལུ་ཡོངས་གྲགས་ལུ་LGBTQ+ཟེར་མི་མཚན་མ་གཅིག་པ་ལུ་དགའ་མི་དང་མཚན་མ་འགྱུར་ཡོད་པའི་མི་སྡེ་ཚུ་ལུ་ད་ལྟོ་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་17 ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ཡི། ད་གནས་ཚུལ་ཁ་གསལ། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་འདི་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་ཉིནམ་12 མེན་པར་ཉིནམ་21 ཐོབ་ནི་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཕུལ་ཏེ་ཡོདཔ་ཨིན། ཏེ་འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་ལཱ་གི་བར་ན་ལས་ཕར་དུས་ཚོད་ཚུ་བཏོན་ནི་གི་དོན་ལས་ལོ་ལྟར་ངལ་གསོ་ཡི་ལམ་ལུགས་འདི་འགོ་བཙུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་ཕོགས་བསྐྱར་བཟོའི་བཅའ་ཡིག་2023ཅན་མ་འདི་ཡང་ཆ་འཇོག་གནང་ཡོདཔ་ཨིན། ཚོགས་ཆུང་འདི་གིས་ལོ་ལྟར་གྱི་ངལ་གསོ་འདི་ཉིནམ་12ལས་21ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡོད་རུང་ངལ་གསོ་མ་སྤྱོད་པར་ཡོད་པའི་ཉིན་གྲངས་ཚུ་ཤུལ་མའི་ལོ་ནང་འཕྲོ་རྒྱུན་འཐབ་ནི་མེད་ཟེར་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ངལ་གསོའི་ལམ་ལུགས་གསརཔ་འདི་ཡང་ཧེ་མ་ལས་ཡོད་པའི་ངལ་གསོའི་ཐོབ་ཐང་གུ་ལུ་ཁ་སྐོང་གི་གདམ་ཁ་ཅིག་ཨིན་རུང་ངལ་གསོ་དངུལ་སྒྱུར་གྱི་ཚབ་མ་མེན་ཟེར་ཨིན་མས། དེ་ཡང་ངལ་གསོ་དངུལ་སྒྱུར་དང་ངལ་གསོའི་འགྲོ་འགྲུལ་གྱི་འཐུས་ཡིག་འདི་འབྲུག་གི་དངུལ་ཕོགས་སྒྲིག་བཀོད་གཞི་སྒྱུར་གྱི་བཅའ་ཁྲིམས་དང་འཁྲིལ་ཏེ་རྒྱུགས་ཁྱེར་དངུལ་ཕོགས་ཀྱི་འོག་ལུ་ཟླ་རིམ་རྒྱུགས་ཁྱེར་གྱི་རྒྱུན་མཐུད་སྦེ་སྤྲོད་ནི་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གནད་དོན་འདི་གི་ཐད་ཁར་ཁོང་གི་ཁ་ཐུག་ལས་གཞུང་དང་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་ཡི་ཟེར་ཨིན་མས། གཅིག་ང་བཅས་ར་འཛམ་གླིང་གི་རྒྱལ་ཁབ་35དེ་ཅིག་གི་ནང་ལུ་ང་བཅས་ཚོགས་ཆུང་གིས་ཞིབ་འཚོལ་འབད་བལྟ་ཡི་ཟེར་ལགས། 35དེ་ཅིག་བལྟ་བའི་སྐབས་ལུ་འདི་ནང་ལུ་ང་བཅས་ཀྱིས་བལྟ་མི་གི་མང་ཤོས་ཅིག་ཉིན་གྲངས་21 དང་30གི་བར་ན་འདུག་ཟེར་ཞུ་དོ་ལགས་རོ། རེ་རེ་གཉིས་གཉིས་མཐོ་ཤོས་ལྔ་དྲུག་དེ་ཅིག་འབདན་ཉིན་གྲངས་ཏེ་ད་བདུན་ཕྲག་གཅིག་ལས་བདུན་ཕྲག་གཉིས་ཀྱི་བར་ན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་རོགས་འཛམ་བུ་གླིང་གི་འགྲོ་ལུགས་འདི་ད་ང་བཅས་ར་དེ་སྦེ་ཏེ་འབདཝ་ད་འདི་ནང་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ར་གིས་བལྟ་སྟེ་འབད་རུང་ཁྱད་ཆོས་ཅིག་འོས་འབབ་འདུག། ད་རུང་ཁོ་གིས་ཞུ་མི་ནང་ཐབས་ལམ་འདི་གིས་ཞི་གཡོགཔ་ཚུ་ལུ་ལཱ་འབད་སའི་ས་གོ་དང་ལཱ་གི་གནས་སྟངས་ཚུ་སྟབས་བདེ་ཏོག་ཏོ་བཟོ་ཚུགས་ཟེར་ཨིན་མས། ཨིན་རུང་ཚོགས་ཆུང་གི་ཁྲི་འཛིན་འོགམ་གིས་ཞུ་མི་ནང་ཞི་གཡོག་ལྷན་ཚོགས་ལུ་ཞི་གཡོགཔ་ཚུ་ངལ་གསོ་ནང་ཡུན་རིངམོ་སྦེ་འགྱོ་མི་འདི་གིས་མི་མང་གི་ཞབས་ཏོག་ཚུ་བྱིན་ནི་ནང་ཐོ་ཕོག་ནི་མས་ཟེར་བའི་ཚ་གྱང་འདུག་ཟེར་ཨིན་མས། ངལ་གསོ་ཧེ་མ་ག་ཡོད་མི་ཚུ་རང་འཇགས་ར་བཞག་ཞིནམ་ལས་ད་རེས་ཨ་ནི་ཞག་གྲངས་12འབད་མི་ཅིག་ཁོང་གིས་གསལ་བསྒྲགས་གནང་མི་འདི་ཏེ་ལོ་ལྟར་གྱི་ངལ་གསོ་ཏེ་ཞི་གཡོགཔ་འདི་ཚུ་ལུ་དེ་སྦེ་ཕུལ་ཕུལཝ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ཡང་ཁོང་གིས་ཚུར་ཚ་གྱང་ཅིག་ག་ཅི་བཤད་སྨོ་ཟེར་བ་ཅིན་ད་ངལ་གསོ་འདི་བཟུམ་ཅིག་ག་ཅི་ག་ཅི་སྦེ་ར་ཕུལ་འགྱོ་ཅི་འབད་བ་ཅིན་ཏེ་ཞི་གཡོགཔ་འདི་ཚུ་གིས་རང་གི་ཐོབ་ལམ་ཅིག་ཨིན། འདི་དངུལ་སྒྱུར་ལུ་འབད་མི་བཏུབ་ཟེར་ཨིན་ཅི་མིན་ཅི་ངལ་གསོ་འགྱོ་བའི་སྒང་ལས་ཏེ་ཡིག་ཚང་ལ་ལུ་ཅིག་ཏེ་ག་ར་སྟབས་གཅིག་གུ་སྦེ་ངལ་གསོ་ཡར་སོངམ་འགྱོ་ཅི་འབད་བ་ཅིན་ཞབས་ཏོག་ཕུལ་ནི་ནང་ལུ་གནམ་མེད་ས་མེད་ཐོ་ཕོག་འོང་མནོ་སྟེ་གིས་སྦེ་ཁོང་གིས་ཞག་གྲངས་12བཞག་བཞགཔ་ཨིན་ཟེར་ཨིན་པས། ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ངལ་གསོ་དངུལ་སྒྱུར་འདི་སྤྲོད་པའི་ཤུལ་མ་ད་རེས་ཀྱི་ཟླ་མཇུག་ཚུན་བསགས་ཏེ་ཡོད་པའི་ངལ་གསོ་ལྷག་ལུས་འདི་ལོ་ལྔ་གི་ནང་འཁོད་སྤྲོད་དགོ་པའི་གྲོས་འདེབས་ཡང་ཕུལ་ཡི། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཧེ་མ་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ངལ་གསོ་དངུལ་སྒྱུར་གྱི་ལྷག་ལུས་འདི་ཞི་གཡོགཔ་ནང་ཕྱག་ཞུ་བའི་སྐབས་ལག་ལེན་འཐབ་ནི་དང་ཡང་ཅིན་དགོངསམ་ཞུ་བའི་དུས་ཚོད་ཁར་འཐུས་སྦེ་ལེན་རུང་བཏུབ་ཟེར་ཨིན་མས། རྒྱལ་ཡོངས་ཚོགས་འདུ་གིས་གྲོས་འདེབས་ཚུ་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ཨིན། དེ་དང་གཅིག་ཁར་ཚོགས་ཁང་གིས་འབྲུག་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་2023ཅན་མ་འདི་ཡང་ཆ་འཇོག་གནང་ཡོདཔ་ད་དེ་ཡང་འཐུས་མི་42བཞུགས་མི་ག་ར་གིས་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ནུག། ཏེ་དཔྱད་ཡིག་འདི་ནངས་པ་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ཅ་ཆས་འདི་ཚུ་སྒམ་རྐྱབ་ནི་གི་དོན་ལས་གསར་སྤང་ལུ་ཤོག་གུ་བཟོ་མི་བཟོ་གྲྭ་འཕྲུལ་ཁང་དང་པ་འདི་ད་རེས་རྒྱུ་ཆ་ལངམ་སྦེ་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲུལ་ཁང་འདི་གི་དོན་ལུ་རྒྱུ་ཆ་གཙོ་བོ་ར་ཤོག་གུ་ར་རོ་ཚུ་ཨིན་རུང་འདི་ཚུ་ལངམ་སྦེ་ཐོབ་མ་ཚུགས་ནི་དེ་གིས་འཕྲུལ་ཁང་འདི་ཡང་ལཱ་ཧྲིལ་བུམ་སྦེ་བཀོལ་མི་ཚུགས་དོ་ཡོདཔ་ཨིན་མས། ཏེ་འཇིགས་མེད་གླིང་ལུ་ཡོད་པའི་ཨེ་ཀོ་ཊེག་ཀྲེཕཊ་པེ་པར་བཟོ་གྲྭ་འཕྲུལ་ཁང་གིས་ཐོན་སྐྱེད་བཏོན་ནི་འདི་དུས་ཅི་གི་ལོ་འགོ་བཙུགས་ཁམས་ལས་འགོ་བཙུགས་ནུག། བཟོ་གྲྭ་འཕྲུལ་ཁང་འདི་ནང་ཉིནམ་རེ་ནང་ཀྲེཕཊ་པེ་པར་ཟེར་མི་ཤོག་གུ་མེ་ཊིག་ཊོན་50བཟོ་ནིའི་དོན་ལས་ཤོག་གུ་རག་རོག་མེ་ཊིག་ཊོན་1000དགོཔ་ཨིན་མས། ཨིན་རུང་རྒྱུ་ཆ་ལངམ་སྦེ་ཐོབ་མ་ཚུགསཔ་ལས་འཕྲུལ་ཁང་འདི་གིས་ད་ལྟོ་ཚུན་ཚོད་ཀྲེཕཊ་པེ་པར་ཟེར་མི་ཤོག་གུ་མེ་ཊིག་ཊོན་300ལས་བརྒལ་བཟོ་མ་ཚུགས་པས། དེ་ནང་ལས་ཤོག་གུ་མེ་ཊིག་ཊོན་250དེ་ཅིག་རྒྱ་གར་ལུ་ཕྱིར་ཚོང་འཐབ་སྟེ་རུ་པི་ས་ཡ་20བཟོ་ཚུགས་ནུག། འཕྲུལ་ཁང་གི་དྲུང་ཆེན་ཉི་མ་བླ་མ་གིས་སླབ་མི་ནང་རྒྱུ་ཆ་ལང་མ་ཚུགས་པའི་དཀའ་ངལ་འདི་ཡང་རྒྱལ་ཁབ་ནང་གི་རག་རོག་ཚོང་རྐྱབ་མི་མང་ཤོས་ཅིག་གིས་འཕྲུལ་ཁང་འདི་གི་སྐོར་ལས་ཧ་མི་གོ་དོ་ཡོདཔ་ལས་ཐོནམ་མས་ཟེར་བཤད་ཅི། ཁོ་གིས་སླབ་མི་ནང་རག་རོག་ཚོང་རྐྱབ་མི་ཚུ་གིས་ཤོག་གུ་རག་རོག་ཚུ་རྒྱ་གར་ལུ་ཕྱིར་ཚོང་འཐབ་མས་ཟེར་ཨིན་མས། དེ་གུ་གསར་སྤང་དང་དགེ་ལེགས་ཕུག་ལུ་ཡོད་པའི་རག་རོག་ཚོང་རྐྱབ་མི་ཚུ་གིས་ཡང་འཕྲུལ་ཁང་འདི་ལུ་རྒྱུ་ཆ་ཚུ་བཀྲམ་མི་བཏུབ་པས་ཟེར་ཨིནམ་ད་འཕྲུལ་ཁང་གི་ཧོངས་ལས་ཤོག་གུའི་གོང་ཚད་ཡང་ཀེ་ཇི་གང་ལུ་དངུལ་ཀྲམ་10ལས་13ལུ་ཡར་སེང་འབད་ཡི་ཟེར་བཤད་ཅི། When they bring from Thimphu, ཤོག་གུ་འདི་ཚུ་ཐིམ་ཕུག་ལས་འབག་འོངམ་ལས་སྤུས་ཚད་སྦེ་ཡིབ་སྟེ་འབག་མ་འོང་པ་ཅིན་ནཱ་ལུ་ལྷོདཔ་ད་ཊོན་2 དང་3 དེ་ཅིག་ལས་བརྒལ་མི་ཐོན། དོན་དག་ཅིག་འདི་ཨ་ནི་འོང་། གཞན་མི་འདི་མི་ཚུ་གིས་ཧ་མ་གོ་བས། ཁྱོད་ཀྱི་ཕྱགས་སྙིགས་འདི་ང་བཅས་ཀྱི་རྒྱུ་ཆ་ཨིན། ང་བཅས་ཀྱིས་འདི་གི་སྐོར་ལས་གོ་བརྡ་སྤེལ་མ་ཚུགས་འོང་། ད་རུང་ཤོག་སྒོ་ལག་ལེན་འཐབ་མི་ལ་ལུ་ཅིག་གིས་ཤོག་སྒོ་ཚུ་མེ་བཏང་དོ་འོང་། Your waste is our raw materials. འཕྲུལ་ཁང་འདི་ནང་ལུ་རྒྱུ་ཆ་ཚུ་ལངམ་སྦེ་ཐོབ་སྟེ་འབད་རུང་ད་རེས་རྒྱལ་ཁབ་ནང་འཁོད་ལུ་ཁོང་གི་ཐོན་སྐྱེད་དགོ་མི་གངམ་མེདཔ་ཨིན་མས། ཏེ་ཀྲཕཊ་པེ་པར་ཟེར་མི་ཚུ་ཡང་མང་ཤོས་ཅིག་ཅ་ཆས་སྒམ་རྐྱབ་ནིའི་དོན་ལུ་ལག་ལེན་འཐབ་ཨིན་མས། ཉི་མ་བླ་མ་གིས་སླབ་མི་ནང་ཁོང་གི་ཐོན་སྐྱེད་ཚུ་ནང་འཁོད་ཀྱི་བཟོ་གྲྭ་ཚུ་གི་དགོས་མཁོའི་གནས་ཚད་དང་འགྲིག་མི་ཚུགས་པས་ཟེར་ཨིན་མས། དེ་ཡང་ལོ་གཅིག་ར་བསྐྱར་བཟོ་འབད་དེ་ཡོད་མི་ཤོག་སྒོ་ཚུ་ལག་ལེན་འཐབ་ད་ལུ་ཐོན་སྐྱེད་ཀྱི་སྤུས་ཚད་གུ་ཐོ་ཕོགཔ་མས་ཟེར་བཤད་ཅི། Demand is very low ལགས། ཐོན་སྐྱེད་ཚུ་དགོ་མི་གངམ་མིན་འདུག། དེ་ཡང་ཤོག་གུའི་ནུས་ཚད་དང་སྤུས་ཚད་སྒྲིང་སྒྲིང་མེདཔ་ལས་ཨིན་མས། ཏེ་ཤོག་གུ་སྒྲིང་སྒྲིང་འོང་དགོ་པ་ཅིན་OCC ཟེར་བསྐྱར་བཟོ་མ་འབད་མི་ཤོག་གུ་ཚུ་དགོ། ནཱ་འབྲུག་ལུ་ང་བཅས་ཀྱིས་ཐོབ་མི་ཤོག་གུ་ཚུ་ཚར་ལེ་ཤ་བསྐྱར་བཟོ་འབད་ཡོད་མི་ཚུ་ཨིན་མས། Now to improve that one, as I said that earlier, no? བཟོ་གྲྭ་འཕྲུལ་ཁང་འདི་གིས་ད་རེས་གཞུང་ལས་OCC ཟེར་མི་ཤོག་གུ་ཚུ་ནང་འདྲེན་འཐབ་ཆོག་པའི་གནང་བ་ཞུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཡོངས་གྲགས་ལུ་LGBTQ+ཟེར་མི་མཚན་མ་གཅིག་པ་ལུ་དགའ་མི་དང་མཚན་མ་འགྱུར་ཡོད་པའི་མི་སྡེ་ཚུ་ལུ་ད་ལྟོ་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་གོ་བ་བརྡ་སྤྲོད་ག་དེ་སྦེ་འགོ་འདྲེན་འཐབ་རུང་མི་སྡེ་གིས་བཀོད་མི་ནང་ལུ་མི་མང་གི་ཧོངས་ལས་ཁོང་ཆ་ཁྱབ་ལུ་སྡུག་སྦྱོང་དང་བརྙས་བཅོས་འབད་མི་ཚུ་ཐོན་ཏེ་ར་ཡོད་ཟེར་བཤད་ཅི། ལོ་གཉིས་ཀྱི་ཧེ་མ་འབྲུག་རྒྱལ་ཁབ་ཀྱིས་མཚན་མ་གཅིག་པ་ལུ་དགའ་མི་དེ་ཁྲིམས་འགལ་མེནམ་སྦེ་བཟོ་མི་དེ་LGBTQ+ཟེར་མི་མི་སྡེའི་དོན་ལུ་གྲུབ་འབྲས་སྦོམ་ཤོས་ཅིག་ཨིན་མས། ད་ལྟོ་ཚུན་ཚོད་གནས་སྟངས་ཚུ་ཡར་དྲག་སོང་སྟེ་འབད་རུང་མི་སྡེ་དེ་གིས་བཀོད་མི་ནང་ཁོང་ལུ་སྟབས་མ་བདེཝ་ཚུ་བྱུང་སྟེ་ཡོད་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་མི་སྡེ་ལ་ལུ་ཅིག་གི་ཧོངས་ལས་ཁོང་ལུ་ངོས་ལེན་ར་མ་ཐོབ་པར་ཡོད་ཟེར་ཨིན་མས། The first big challenge is in the mindset. གདོང་ལེན་དང་པ་དེ་ར་མི་མང་ཤོས་ཅིག་གི་བསམ་སྤྱོད་དེ་ཨིན། ང་བཅས་ཀྱི་མི་སྡེ་དང་འབྲེལ་བའི་ཉེ་རིང་ཕྱེ་ནི་དང་ཞེན་ལོག་བལྟ་མི་ལེ་ཤ་ཡོད། དཔེར་ན་མཚན་མ་འགྱུར་མི་ཚུ་ལུ་བང་ཆེན་བཙོང་མི་དང་སྡུག་སྦྱོང་འབད་མི་ལེ་ཤ་ར་ཐོན་ཡོདཔ་ལས་འཕྲོད་བསྟེན་གྱིས་མ་ཚད་པར་ཤེས་ཡོན་གྱི་གོ་སྐབས་དང་དཔལ་འབྱོར་གྱི་གནས་ཚད་ཚུ་ཡང་ཐོ་ཕོག་སྟེ་ཡོད། Financial economic status as well. We are doing much better, but in terms of authentic གནས་སྟངས་ཚུ་ཡར་དྲག་འགྱོ་དོ་ཡོད་རུང་ངོ་ཚབ་འབད་ནི་དང་འབྲུག་གི་མཚན་མ་གཅིག་པའི་མི་སྡེའི་ཉམས་མྱོང་གི་སྐོར་ལས་ཧ་གོ་མི་ཚུ་མེདཔ་ཨིན། ཏེ་དོན་ཚན་213དང་214ཚུ་ཆ་མེད་བཏང་སྟེ་འབད་རུང་མི་མང་གི་ཧོངས་ལས་རྒྱབ་སྐྱོར་ཚུ་ཐོབ་མ་ཚུགས། དེ་འབདཝ་ལས་ང་བཅས་ཀྱིས་གོ་བརྡ་ལས་རིམ་ཚུ་འཕྲོ་མཐུད་དེ་ར་འབད་དགོཔ་འདུག། Awareness program where we celebrate the queer community as a human being. གོ་བརྡའི་ལས་རིམ་དང་བསྟུན་འབྲུག་གི་མཚན་མ་གཅིག་པའི་མི་སྡེ་གིས་སྤྱིར་བཏང་མི་མང་དང་མི་སྡེ་ནང་ཤེས་ཡོན་སྤེལ་ནིའི་དོན་ལས་ལམ་སྟོན་ཚུ་བཀྲམ་དོ་ཡོདཔ་ཨིན་མས། སྡེ་ཚན་འདི་གིས་ཁ་ཙ་ཉིནམ་ཅིག་མཚན་མའི་ངོ་རྟགས་མ་འདྲཝ་ཚུ་ཧ་གོ་ནི་ནང་ཕན་ཐོགས་ཚུགས་ནིའི་དོན་ལུ་ལག་དེབ་ཅིག་གསར་བཏོན་འབད་ནུག། It's not just for the queer community, just for Bhutan. ཨ་ནི་འདི་ང་བཅས་མི་སྡེའི་དོན་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་དོན་ལས་ཨིན། གནད་དོན་འདི་ཚུ་གི་སྐོར་ལས་བརྡ་དོན་དང་ཤེས་ཡོན་ཚུ་དེ་ཅིག་ར་མིན་འདུག། SRHR, which is like sexual rights, reproductive health, right? SOGIESC 101 is specially dedicated to SOGIESC 101ཟེར་མི་འདི་དམིགས་བསལ་གྱིས་ང་བཅས་ར་ལུ་ཆ་རོགས་འབད་དགོ་མནོ་མི་མཉམ་རོགས་ཚུ་གི་དོན་ལས་ཨིན། ཁོང་ཆ་ཁྱབ་ང་བཅས་ལུ་ཆ་རོགས་འབད་དགོ་མནོ་རུང་ག་དེ་སྦེ་འབད་དགོཔ་ཨིན་ན་མི་ཤེས་པས་ཟེར་སླབ་ནི་འདུག། དེ་འབདཝ་ལས་ང་བཅས་ཀྱི་ཧོངས་ལས་ཁོང་ལུ་བརྡ་དོན་ཚུ་བྱིནམ་ཨིན། We wanted to be as much as sensitive, but as much as provide them with information and all. འབྲུག་གི་མཚན་མ་གཅིག་པའི་མི་སྡེ་གིས་བཀོད་མི་ནང་ཁོང་གི་མི་སྡེའི་འཐུས་མི་ཚུ་གི་དོན་ལུ་ཉེན་སྲུང་ཡོད་པའི་ས་གོ་ལངམ་སྦེ་མེད་ཟེར་ཨིན་མས། ད་རེས་སྡེ་ཚན་འདི་གིས་གོ་བརྡ་སྤེལ་ནི་ལུ་གཙོ་རིམ་བཟུང་དོ་ཡོདཔ་མ་ཚད་མཇུག་ལས་མཇུག་སུ་སྡེ་ཚན་འདི་གི་དོན་ལུ་དོན་ཚན་ཆ་མཉམ་ཚང་བའི་སྲིད་བྱུས་བཟོ་ནི་གི་དོན་ལུ་ཡང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་མཁར་རྒེད་འོག་ལ་བར་གཡུས་ཁའི་མི་ཚུ་ལུ་ས་གཞི་ཁ་ལས་ཕར་སོ་ནམ་གྱི་ལཱ་ཚུ་འབད་ནི་འདི་ལཱ་ཁག་ཅིག་སྦེ་སྡོད་ནུག། དེ་ཡང་ས་གཞི་འདི་ཚུ་སྒེར་པ་གུ་ལུ་འབདཝ་ལས་སོ་ནམ་གྱི་ལཱ་ཚུ་འབད་ནི་གི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ལས་མི་ཚུ་གིས་ཁོང་ར་གི་ས་གཞི་འདི་ཚུ་སྟོངམ་སྦེ་བཞག་སྟེ་འདུག། ཨིན་རུང་ད་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་མི་ཐོན་ནི་ཨིན་མས། ཏེ་དེ་ཡང་ས་གཞི་འཛིན་སྐྱོང་གི་ལས་འགུལ་ལས་བརྟེན་མི་ཚུ་གིས་ས་གཞི་སྟོངམ་སྦེ་བཞག་མི་ཚུ་ལོག་སྟེ་བཟའ་སྤྱོད་འབད་ནི་གི་ནང་ལུ་སེམས་ཤུགས་ཐོབ་སྟེ་ཡོདཔ་ཨིན་མས། ད་རེས་ལ་བར་གཡུས་ཁའི་མི་ཚུ་སྒེར་པ་གུ་ལས་ཕར་པག་ཅོང་ནེ་པིయར་ཟེར་མི་རྩྭ་ཆག་བཙུགས་ནི་གི་ལཱ་ཚུ་འབད་དོ་ཡོདཔ་ད་རྩྭ་ཆག་འདི་གིས་ས་རུད་བཀག་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་མ་ཚད་ས་རུད་ཚུ་བཀག་ནི་གི་དོན་ལས་རྩིག་པ་རྐྱབ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཧེ་མ་འབད་བ་ཅིན་ཆརཔ་རྐྱབ་ཅི་ར་ས་བཅུད་དང་ལུད་ཚུ་ཕྱགས་འབག་ནི་ཡོད་ཟེར་ཨིན་མས། ནོར་གྱི་རྩྭ་ཤིང་འདི་ཨ་ནི་བཙུགས་པ་ཅིན་ཏེ་ལཱ་འབད་འབདཝ་ད་ལུ་ས་ཐང་འགྱོ་མི་མས་ལགས། ང་བཅས་མི་སེར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་འདུག་ཟེར་ཞུ་དོ་ལགས། ས་གཞི་ཚུ་ནང་རྡོ་ལེ་ཤ་སྦེ་ཡོདཔ་ལས་སོ་ནམ་གྱི་ལཱ་ཚུ་འབད་མ་ཚུགས། ཨིན་རུང་རྡོ་ཚུ་འཐུ་སྟེ་རྩིགཔ་རྐྱབ་དགོཔ་སྦེ་སླབ་ཡོདཔ་ལས་ད་རེས་ཨ་ལན་ཅི་དང་གཞན་མི་ཤིང་འབྲས་ཀྱི་རིགས་ཚུ་བཙུགས་ཏེ་ཡོད། རྡོ་ཚུ་ལེ་ཤ་སྦེ་ཡོདཔ་ལས་ས་གཞི་ཁར་ལཱ་ཚུ་འབད་མ་ཚུགས། ཨིན་རུང་ལས་འགུལ་འདི་བརྒྱུད་དེ་རྡོ་ཚུ་སེལ་ཚུགས་ཏེ་ཡོདཔ་ལས་ང་བཅས་ཀྱི་གཡུས་ཁར་དེ་བཟུམ་གྱི་ལས་འགུལ་འགོ་འདྲེན་འཐབ་མི་ལུ་དགའ་ཚོར་སྦོམ་ཡོད། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་ཡང་ན་ཧིང་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་ནང་མཇུག་བསྡུ་ནི་ཨིན་མས། མ་གཞི་ལས་འགུལ་འདི་ད་རེས་མཇུག་མ་བསྡུ་བར་ཡོད་རུང་ཐབས་ལམ་འདི་གིས་མི་སེར་ཚུ་ལུ་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཏེ་འདུག། ས་གཞི་ཚུ་རྒྱས་པ་སྦེ་ཡོདཔ་ལས་ང་གིས་ཧེ་མ་ས་གཞི་ཚུ་བཟའ་སྤྱོད་མ་འབད་བར་བཞག་ཡི། ཨིན་རུང་ཤུལ་ལས་རྩྭ་ཆག་ཚུ་བཙུགས་ཡོདཔ་ལས་ད་རེས་ཨ་ལན་ཅི་དང་གཞན་མི་ཐོག་ཚུ་བཏབ་སྟེ་ཡོད། ས་གཞི་འཛིན་སྐྱོང་གི་ལས་འགུལ་འདི་གིས་ལ་བར་གཡུས་ཚན་གྱི་ཁྱིམ་གུང་པ་48ཀྱི་ས་གཞི་ཚུ་ཡར་དྲག་བཏང་ཚུགས་པའི་རེ་བ་ཡོདཔ་མ་ཚད་ལས་འགུལ་འདི་གིས་མི་སེར་ཚུ་ལུ་ཤིང་འབྲས་ཀྱི་ལྕངམ་ཚུ་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་2མ་ལངམ་ཅིག་གནས་པའི་ལས་འགུལ་འདི་ཡང་འཛམ་གླིང་མཐའ་འཁོར་མ་དངུལ་གྱི་གནང་སྦྱིན་བརྒྱུད་དེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་གིས་རྒྱབ་སྐྱོར་འབད་ནུག། དེ་དང་གཅིག་ཁར་དེ་བཟུམ་གྱི་ལས་འགུལ་ཅིག་མཁར་རྒེད་འོག་བོང་སྨན་གཡུས་ཚན་ནང་ཡང་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ཚུ་ཞུ་བ་ཅིན་འཇར་མ་ནི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལས་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་སློབ་ཕྲུག་སྐྱེས་ལོ་17ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ཏེ་ཁོ་གིས་ཕོ་སྐྱེས་ཀྱི་མི་ཊར་100འབད་མི་བང་རྒྱུག་གི་ནང་ལས་ཨང་དང་པ་ཐོན་ཏེ་ཡོདཔ་ད་དེ་ཡང་དུས་ཡུན་སྐར་ཆ་14ནང་ལུ་མཇུག་ཚུད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་དྲག་ཚོར་ལུས་རྩལ་སྡེ་ཚན་དེ་གིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་གཅིག་ཐོབ་སྟེ་ཡོདཔ་ཨིན་མས། འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་སྦེ་དྲག་ཚོར་གྱི་སློབ་ཕྲུག་བཞི་གིས་དོ་འགྲན་འབད་དོ་ཡོདཔ་ཨིན། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་170དེ་ཅིག་ནང་ལས་ལུས་རྩལཔ་སྟོང་ཕྲག་བདུན་ལྷགཔ་ཅིག་གིས་རྩེད་རིགས་ཀྱི་དབྱེ་ཁག་24ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། རྒྱལ་ས་ལུ་རྒྱལ་སྤྱིའི་གནས་ཚད་དང་ལྡན་པའི་གི་རྩལ་རྐྱབ་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་དེ་གྲུབ་རན་དོ་ཡོདཔ་ཨིན་མས། ཏེ་མཐུན་རྐྱེན་དེ་གྲུབ་པའི་བསྒང་ལས་ཁྱད་རིག་ཅན་གྱི་རྩལ་རྐྱབ་མི་ཚུ་སྦྱོང་བརྡར་བྱིན་ཏེ་སྦེ་དགའ་བ་དྲག་སྦེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་རྩལ་རྐྱབ་ས་དེ་ཡང་དུས་ཅི་སྤྱི་ཟླ་དགུ་པའི་གི་ནང་གྲུབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རེས་ཐིམ་ཕུག་སྦས་པའི་ནང་ལུ་རྩལ་རྐྱབ་ས་བཟོ་སྐྲུན་གྱི་ལཱ་བརྒྱ་ཆ་90དེ་ཅིག་འབད་ཚར་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་རྐྱབ་ནིའི་ལཱ་ཚུ་སྤྱི་ལོ་2021ལས་འགོ་བཙུགས་ཡོད་རུང་ནད་ཡམས་ཀྱི་ཐོག་ལུས་ཏེ་ཡོདཔ་ཨིན་མས། རྒྱལ་སྤྱིའི་གནས་ཚད་དང་ལྡན་པའི་རྩལ་རྐྱབ་སའི་མཐུན་རྐྱེན་དེ་ནང་རིང་ཚད་མི་ཊར་25ཡོདཔ་ད་སྟབས་གཅིག་ལུ་མི་བརྒྱད་རྩལ་རྐྱབ་བཏུབ་སྦེ་འོང་ནི་ཨིན་མས། ད་རུང་དེ་ནང་ལུ་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་འོང་ནི་ཨིན་མས། འབྲུག་ཆུ་རྩེད་ཚོགས་སྡེ་དང་འཁྲིལཝ་ད་མཐུན་རྐྱེན་ཚུ་མེད་མི་དེ་གིས་རྒྱལ་ཡོངས་དང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་དོན་ལས་ཚོགས་སྡེ་དེ་ནང་ལུ་འོང་མི་ན་གཞོན་གྱངས་ཁ་ཆོདཔ་ཅིག་ར་ཨིནམ་སྦེ་ཤེས་ཅི། ད་རུང་རྩལ་རྐྱབ་མི་ཚུ་ལུ་རྒྱལ་སྤྱིའི་འགྲན་བསྡུར་གྱི་དོན་ལུ་སྦྱོང་བརྡར་བྱིན་ནི་དེ་ཡང་ལཱ་ཁག་བཏང་སྡོད་ནུག། ང་བཅས་ད་ལྟོ་རྩལ་རྐྱབ་སའི་གི་ཨ་ནི་ཁྱིམ་འདི་མེདཔ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན་ད་ཅི་ང་བཅས་ར་ཞུ་དོ་བཟུམ་སྦེ་ལགས། ད་སློབ་སྟོན་པ་གིས་སྦྱོང་བརྡར་ཅིག་འབད་དགོ་དེ་འབད་རུང་ང་བཅས་ཕྱི་ཁར་གཏང་དགོ་ལགས། སྟབས་མི་བདེ་ལགས། དེ་བཟུམ་སྦེ་ཨ་ལུ་རྩལ་རྐྱབ་ནི་གི་སྦྱོང་བརྡར་འབད་དེ་འབད་རུང་ནཱ་མཐུན་རྐྱེན་མེད་ཞིནམ་ལས་ཕྱི་ཁར་འགྱོ་དགོ་ལགས། དེ་བཟུམ་སྦེ་ང་བཅས་ར་ད་མི་སེར་རུང་སྤྲོ་བ་ན་གཞོན་འབད་རུང་མི་སེར་ག་འབད་རུང་རྩལ་རྐྱབ་ནི་གི་སྤྲོ་བ་ཡོད། སྤྲོ་བ་ནང་ལས་སྦེ་ང་བཅས་ཀྱིས་སྦྱོང་བརྡར་བྱིན་སྦེ་སྟོན་ནི་གི་འབད་དེ་འབད་རུང་གོ་སྐབས་མི་ཐོབ་པས་ལགས། དེ་ལྟར་ཐབས་མེད་པར་ང་བཅས་ད་བ་ཛར་ལས་ཕར་ཧོ་ཊེལ་ཚུ་ནང་ལུ་གླ་ཆ་སྤྲོད་སྦེ་འབད་དགོ་པའི་བྱུངམ་མས་པ་ལགས། ཁོ་གིས་སླབ་མིའི་ནང་རྒྱལ་ཁབ་ནང་སྦྱོང་བརྡར་བྱིན་སའི་མཐུན་རྐྱེན་ཚུ་མེད་ནི་དེ་གིས་ནངས་པ་གནངས་ཚེ་ཨེ་ཤི་ཡན་གེམསི་ནང་གྲལ་ཁར་གཏོགས་ནི་ཨིན་མི་རྩལ་རྐྱབ་མི་གཉིས་ད་རེས་ཐའི་ལེནཌ་ལུ་སྦེ་སྦྱང་བ་འབད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་རྩལ་རྐྱབ་མི་ཁོང་གཉིས་ལས་བརྒལ་མེདཔ་ཨིན་མས། ཨིན་རུང་མཐུན་རྐྱེན་དེ་གྲུབ་པའི་སྒང་ལས་གནས་སྟངས་དེ་སོ་སོ་སྦེ་འོང་པའི་རེ་བ་འདུག། ད་ང་བཅས་རྒྱལ་སྤྱི་གི་ནང་བཅའ་མར་གཏོགས་དགོ་དེ་འབད་རུང་སྦྱོང་བརྡར་དེ་མ་བཏུབ་བཏུབ་སྦེ་ང་བཅས་ར་ནཱ་འབད་བཏུབ་ལགས། དོམ་ཅིག་ལུ་ང་བཅས་ར་ཁྱིམ་དེ་ཡོད། ཁྱིམ་ཡོད་པའི་སྒོ་ལས་སློབ་སྟོན་པ་ཡང་ང་བཅས་ཀྱིས་འཚོལ་སྦེ་བཀལ་འོང་སྨོ་ལགས། སྟབས་ནི་འདི་ལགས། ཏེ་དེ་བཟུམ་འབད་རུང་ད་ན་གཞོན་ལས་ང་བཅས་ར་གི་རྩལ་རྐྱབ་ནི་གི་སྤྲོ་བ་ཡོད་མི་སེལ་དགོ་དེ་འབད་རུང་ང་བཅས་ར་ནཱ་ཊེ་ནིང་རྐྱབ་སའི་གི་ས་གོ་དེ་ར་ཡོད་པ་ཅིན་ཏེ་ང་བཅས་ཀྱི་སྟབས་བདེ་ཏོག་ཏོ་འབྱུང་འོང་ལགས། ང་བཅས་ར་ནཱ་ཊེ་ནིང་རྐྱབ། ང་བཅས་ར་ནཱ་ལུ་པོ་རོ་མོཊ་འབད། སྟབས་རུང་ན་གཞོན་པོ་ཊེན་ཤལ་ཡོད་མི་ཚུ་ ང་བཅས་ཀྱིས་སེ་ལེཀཊ་འབད་དེ་ལས་བཟུམ་སྦེ་ནཱ་ལུ་སྦྱོང་བརྡར་འབད་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་རུང་རྩལ་རྐྱབ་སའི་ས་གོ་དེ་ནང་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ལྟདམོ་བལྟ་མི་200་དེ་ཅིག་ཤོང་པའི་ས་གོ་འོང་ནི་ཨིན་མས། དངུལ་ཀྲམ་ས་ཡ་66་ལྷགཔ་ཅིག་གནས་པའི་ལས་འགུལ་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབདཝ་ཨིན་མས། མཐུན་རྐྱེན་དེ་ཡང་ས་ཆ་ཨེ་ཀར་6་ནང་རྐྱབ་དོ་ཡོདཔ་ད་དེ་ཁར་ལུ་སི་ཀེཊ་པཱརཀ་ཟེར་མི་དང་འགྲོ་རྩེད་རྩེ་ས་ཡོད་པའི་ཁར་ད་རེས་རྐང་རྩེད་ཐང་ཅིག་ཡང་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དེ་ཁ་ཙ་ལེ་བྷ་ནཱན་གྱི་སྡེ་ཚན་ལས་གོལ་4་དང་གཅིག་སྦེ་ཕམ་ཡོདཔ་ཨིན། ཏེ་ལེ་བྷ་ནཱན་གྱིས་གོལ་བཞི་ཆ་ར་བར་མཚམས་མ་ལེན་པའི་ཧེ་མ་བཙུགས་ཏེ་ཡོདཔ་ད་བར་མཚམས་ཀྱི་ཤུལ་ལས་འབྲུག་གི་ཧོངས་ལས་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ནུག། ཨིན་རུང་བཙན་སྐྱོགས་ཀྱིས་པེ་ནལ་ཊི་གཉིས་བཙུགས་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་མཇུག་དེ་ར་གནངས་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིནམ་ད་ཏེ་ཤུལ་མའི་སྐོར་ཐེངས་ཀྱི་དོན་ལུ་གོ་སྐབས་ཡང་ཆུང་ཀུ་ཅིག་ཡོདཔ་ཨིན་མས། ཏེ་དེ་གི་དོན་ལུ་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་ལས་གོལ་ལེ་ཤ་བརྒལ་སྦེ་རྒྱལ་ཁ་ཐོབ་དགོ་ནི་ཨིནམ་ད་ལེ་བྷ་ནཱན་གྱི་སྡེ་ཚན་གྱིས་མཱལ་དིབས་ཀྱི་སྡེ་ཚན་དེ་ཕམ་བཏང་དགོ་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ད་ཅི་འགྲན་བསྡུར་དེ་ཤུལ་མའི་ཟླཝ་གི་སྤྱི་ཚེས་4་གི་ཚེ་འབད་ནི་གི་ལས་རིམ་འདུག། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཞི་གཡོགཔ་ཚུ་གི་ལོ་ལྟར་གྱི་ངལ་གསོ་དེ་ཧེ་མ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གྲོས་ཐག་བཅད་མི་དང་བསྟུན་ཏེ་ཉིནམ་12་མེན་པར་ཉིནམ་21་ཐོབ་ནི་ཨིན་མས། རྒྱལ་ཁབ་ནང་ལུ་ཡོངས་གྲགས་ལུ་LGBTQ+ཟེར་མཚན་མ་གཅིག་པ་ལུ་དགའ་མི་དང་མཚན་མ་མཇུག་ཡོད་པའི་གི་མི་སྡེ་ཚུ་ལུ་ད་ལྟོ་བར་ན་ཡང་མི་མང་གི་ཧོངས་ལས་ཉེ་རིང་ཕྱེ་སྟེ་སྦེ་རྒྱབ་སྐྱོར་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་17་ལང་མི་ཉི་མ་འོད་ཟེར་གྱིས་ད་རུང་ར་གསེར་གྱི་རྟགས་མ་ཅིག་ཐོབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་གཞན་མི་ལུང་ཕྱོགས་ཚུ་ནང་ལུ་ཕྱི་རུ་ཁམས་ཅིག་ཁར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་དྲོད་ཤུགས་ཀྱི་ཚད་དེ་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡ་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMSཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMSའདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMSརིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡོད་ཁང་སྤྱོད་མི་ཨིན་པ་ཅིན་ འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མའི་ནང་བཀོད་ཡོད་པའི་སྒོ་ཁྱེར་དང་འཁྲིལ་ཞུ་ཚིག་བཙུགས་མི་གི་སྒོ་ཁྱེར་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་འབག་འཛིན་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། གཉེར་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་སྒོ་ཁྱེར་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་ Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱིས་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་། དང་པ། ཚོང་འབྲེལ་པའི་ཐོ་བཀོད། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ། མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ། གནས་སྐབས་ཀྱི་མཛོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ། དང་པ་ཚོགས་པ་གི་ཁ་གསལ། དེ་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། དེ་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། དེ་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། དེ་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་ན་ གནས་སྐབས་ཀྱི་གཟིམ་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་བཅའ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁྱད་ཚང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཡོདཔ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཡོདཔ་འདི་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་ཅི་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེབ་ཅ་ཀོཌ་འདི་དོན་ཅི་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནིའི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་དྲགས་སྦེ་འབད་ཚུགས། ལགས་སོ། ལས་རིམ་འཕྲོ་མཐུད་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་དང་འབྲེལ་བའི་གི་གནད་དོན་ཅིག་ཨིན་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ད་ཅི་བཞུགས་གནང་ཡི། ད་ལྟོ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་འབད་ཡོད་ཟེར་ལགས། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་ནང་ང་བཅས་ར་སྒེར་སྡེ་གོང་འཕེལ་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྲིད་བྱུས་དང་ལམ་ལུགས་བདེ་སྒྲིག་འབད་མ་ཚུགསཔ་ག་ཅི་ཡོད་ག། དེ་དང་བསྟུན་བསྟུན་པའི་གི་ཐབས་ལམ་ཆམ་ཆིམ་རེ་གྲོས་བསྡུར་འབད་ནི་གི་གོ་སྐབས་ཐོབ་ཅི་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་དཀའ་ངལ་དང་ཐབས་ལམ་ནི་གཅིག་ཁར་གཅིག་ཁར་སྦེ་ཞུ་གེ་ཟེར་ལགས། ད་རེས་ཅིག་སྒེར་སྡེ་ལུ་ཚ་གྱང་ཆེ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་ཞི་གཡོགཔ་འདི་ཚུ་ལུ་ཞི་གཡོགཔ་དང་སྤྱི་གཡོགཔ་འདི་ཚུ་ལུ་དངུལ་ཕོགས་བསྐྱར་བཟོ་གི་ཁྲིམས་ཅིག་ཏེ་ཚོགས་ཁང་ཆེན་མོའི་ནང་ལུ་གསུང་གྲོས་གནང་འབདཝ་ད་སྒེར་སྡེ་ལུ་དངུལ་ཕོགས་བསྐྱར་བཟོ་ལས་བརྟེན་པའི་གི་བྱེམ་ཅིག་ག་ཅི་ཕོག་ནི་གི་ཚ་གྱང་ཡོད་ག་ཟེར། ཏེ་ཚ་གྱང་བཞེསཔ་རྐྱངམ་ཅིག་གིས་འབད་མི་བཏུབ་པས། ཁོང་གི་དཀའ་ངལ་སེལ་ནི་གི་ཐབས་ལམ་ཅིག་སྒྲིག་དགོ་ནི་མས་ཟེར། ཏེ་ཐབས་ལམ་ཅིག་ཚ་གྱང་ཅིག་ག་དེ་སྦེ་བཞེས་དོ་ག་ཟེར། ལགས། མ་པ་ང་བཅས་ར་གི་ཏེ་ད་གཞུང་གཡོགཔ་འདི་ཚུ་གི་ཏེ་ཏོ་ལོབ་ཡར་སེང་འདི་ཏེ་ད་དུས་ཚོད་ར་རན་ཅི་ཟེར་ལགས། ཏེ་ལེགས་ཤོམ་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ད་རེས་ང་བཅས་ར་གི་གཞུང་གཡོགཔ་ནང་ལས་ཏེ་མི་ཐོན་ཏེ་སྦེ་ཏེ་ཕྱི་རྒྱལ་ཁབ་ནང་འགྱོ་བའི་གི་གྱངས་ཁ་འདི་ཡང་སྦོམ་འགྱོ་སྟེ་ཏེ་ཨ་ནི་འབདཝ་ད་དེ་གི་ཐབས་ལམ་ཅིག་ཏེ་བཀག་ཚུགས་འོང་ཟེར་བའི་གི་རེ་བ་ཨིན་ལགས། ཏེ་ད་ང་བཅས་ར་གི་སྒེར་སྡེ་ནང་འབད་བ་ཅིན་ཏེ་ནཱ་བུ་གིས་མཁྱེན་དགོ། ད་འབྲུག་ད་རྒྱང་བསྒྲགས་ལས་འཛིན་ནང་ལུ་ཡང་ཏེ་ང་ལྟཝ་ད་ད་ལྟོ་ཏོ་ལོབ་འདི་ཏེ་ཡར་སེང་མ་འགྱོ་བཟུམ་ཅིག་སྦེ་ང་ར་གིས་དེ་སྦེ་གོ་ཡི། ཏེ་ཨིན་རུང་ཏེ་ང་ར་གི་ཚོང་དང་བཟོ་གྲྭ་ནང་ལུ་ཏེ་ཐབས་ལམ་ཅིག་ཏེ་ད་སྟོན་དགོཔ་འདི་ད་ཏེ་ཡར་སེང་དགོཔ་འདི་ཁག་ཆེ་དྲགས་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ཏེ་ད་ག་ར་གིས་མཁྱེན་ས་ཨིན། ཏེ་ལོ་གཉིས་ཟེར་མི་འདི་ང་བཅས་ཀྱི་སྒེར་སྡེ་འདི་ཏེ་ནད་ཡམས་ལས་བརྟེན་ཏེ་སྦེ་ཏེ་ད་ཡར་ལོང་མ་ཚུགསཔ་ར་བཟོ་ཡི་ཟེར་ལགས། ལགས། ཏེ་ད་ང་བཅས་ཀྱི་ཏེ་སེམས་ད་ལུ་ཏེ་ད་ང་བཅས་ཀྱི་ཧོངས་ཏོ་ལས་ཏེ་ད་འདི་གཞུང་ལུ་ར་ཏེ་ད་ཞུ་ཞིནམ་ལས་ཏེ་ཏི་རུ་འདི་ང་བཅས་ཀྱིས་ཏེ་ད་ཡར་སེང་འབད་འོང་། འབདཝ་ད་ལུ་ཏེ་ད་ཊེགསི་ཨིན་སེན་ཊིབ་ཟེར་སྨོ་ལགས། ཁྲལ་ནང་ལུ་ཏེ་ད་ཡངས་ཆག་འབད་ནི་དེ་ལས་ད་སབ་སི་ཌི་འདྲཝ་ཏེ་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ཏེ་ད་ང་བཅས་ཀྱི་ཧོངས་ཏོ་ལས་སྦེ་འཆར་གཞི་བཀྲམ་སྟེ་སྦེ་གཞུང་ལུ་ཞུ་ནི་ལགས། ཞུ་སྦེ་ཏེ་སེལ་བ་ཅིན་ཏེ་ད་སྒེར་སྡེ་གིས་སེལ་ར་སེལ་དགོ་ཟེར་ལགས། ཏེ་སེལཝ་ད་ལུ་ཏེ་རུང་ད་གཞུང་གིས་བཟུམ་སྦེ་བརྒྱ་ཆ་ལས་50་ལོ་80་ལོ་ཟེར་ཏེ་ཨ་ནི་ར་འདི་ཏེ་ད་ང་བཅས་ཀྱི་ཏེ་རུང་རང་རང་སོ་གི་སྒེར་སྡེ་གི་སྦྱིན་བདག་འདི་ཚུ་དང་གཅིག་ཁར་ལུ་ཏེ་རང་གི་ཚོང་གི་གནས་སྟངས་དང་བལྟ་སྟེ་སྦེ་ཏེ་སེལ་ནི་འདི་སེལ་འོང་ཟེར་ལགས། ད་ཨ་ནི་འབདཝ་ད་མཇུག་པ་ར་ཏེ་ད་ང་ར་ཟླཝ་རེ་བློན་ཆེན་དང་གཅིག་ཁར་ལུ་ཏེ་མཇལ་ནི་གི་གོ་སྐབས་ཡོད། ཨ་ནི་གི་དུས་ཚོད་ནང་ལུ་ཏེ་ཅིག་འདི་ཨ་ནི་ཞུ་ནི་སྦེ་ཡོད་ཟེར་ལགས། ཏེ་ད་གཞུང་གི་ཧོངས་ཏོ་ལས་ཏེ་དེ་ནང་ལུ་ཁྲལ་གྱི་ནང་ལུ་ཏེ་ད་ཁེ་ཕན་ཅིག་ཏེ་ང་བཅས་ལུ་གནང་ཚུགས་པ་ཅིན་ཊེགསི་ཨིན་སེན་ཊིབ་འདི་ཚུ་ནང་ལུ་གནང་ཚུགས་པ་ཅིན་ཏེ་ད་ང་བཅས་ཀྱིས་ཏེ་ང་བཅས་ར་གི་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཏེ་ད་སེལ་ནི་ཨིན་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་སྒེར་སྡེ་ནང་ལུ་ད་རེས་དངུལ་ཕོགས་བསྐྱར་བཟོ་ལས་བརྟེན་ཏེ་གིས་སྦེ་བྱེམ་ཕོག་སྟེ་གིས་སྦེ་འབད་རུང་ཐབས་ལམ་སྒྲིག་ནི་འདི་ཆུང་དང་མཉམ་འབྲེལ་སྦེ་ར་མཛད་ནི་ཟེར་གསུངས་གནང་སྟེ་ཏེ་དེ་སྦེ་ར་མཛད་ཚུགས་པའི་གི་རེ་བ་ཡོད་ཟེར་ལགས། ད་གཅིག་འདི་ད་རེས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད་པའི་གི་རྟགས་མཚན་ཅིག་ལཱ་གཡོག་མེད་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ལཱ་གཡོག་མེད་པའི་གི་གནས་སྟངས་ཅིག་གཞི་ག་ཅི་ལས་བརྟེན་ཏེ་གིས་སྦེ་ཐོནམ་སྨོ་ཟེར་བ་ཅིན་གཙུག་སྡེ་དང་སྒེར་སྡེ་འདི་ཚུ་ནང་ལས་ཕར་ལཱ་གཡོག་ཡོད་དེ་གིས་སྦེ་འབད་རུང་ལཱ་གཡོག་འཚོལ་མི་འདི་ཚུ་ལུ་ཕི་ནང་ལུ་དགོ་པའི་གི་ལྕོགས་གྲུབ་དང་རིག་རྩལ་འདི་ཚུ་མེདཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་གནས་སྟངས་ལས་བརྟེན་ལཱ་གཡོག་མེད་པའི་གི་ཚད་གཞི་འདི་ལོ་གཅིག་བ་ལོ་གཅིག་ཡར་ཡར་འགྱོ་བའི་གི་ཚ་གྱང་དང་དེ་ལས་སྟབས་མ་བདེཝ་འདི་ང་བཅས་ར་གི་རྒྱལ་ཁབ་ནང་སྦོམ་སུ་སྦོམ་སུ་སྦེ་ཐོནམ་ཨིན་པས་ཟེར། ཨ་ནི་འབདཝ་ད་འགན་ཁུར་ཅིག་འདི་སྒེར་སྡེ་ལུ་ཏག་ཏག་ཁེངས་སྦེ་ཕོགཔ་ཨིན་པས། འདི་གི་ནང་དོན་འདི་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་བཟུམ་ཅིག་འབད་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་སྒེར་སྡེ་གི་སྲིད་བྱུས་སྒེར་སྡེ་གི་སྟབས་མ་བདེཝ་ཚུ་ཐག་བཅད་མི་གི་འདུ་ཚོགས་སྦོམ་ཤོས་ཅིག་འབདཝ་ད་ལཱ་གཡོག་གི་གནས་སྟངས་ལུ་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་དོ། ཚ་གྱང་དང་གཅིག་ཁར་འདི་གི་སེལ་ཐབས་ཀྱི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག་ཟེར། ད་ང་བཅས་ར་གི་ཏེ་ད་ཚོང་དང་བཟོ་གྲྭ་སྒེར་སྡེ་ནང་ལུ་ཏེ་ད་མཁས་མཆོག་ལཱ་གཡོག་འདི་ཏེ་ད་ང་བཅས་ར་གིས་ཞིབ་འཚོལ་ཅིག་འབད་བལྟཝ་ད་ལུ་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ལགས། ཏེ་དེ་ནང་ལུ་ག་ཅི་ནང་སྟབས་མ་བདེཝ་འདུག་ཟེར་ཞུ་བ་ཅིན་གཅིག་འདི་ང་བཅས་ར་གི་ཏེ་ད་ཨེ་ཇུ་ཀེ་ཤཱན་པོ་ལི་སི་ཟེར་སྨོ་ལགས། ཏེ་གཅིག་འདི་ང་བཅས་ར་གི་ཊི་ཝེཊ་གི་ཏེ་ཀ་རི་ཀུ་ལམ་ར་ཏེ་འཛོལ་མེན་ན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁྲོམ་ཁ་ལུ་ཏེ་ད་སྒེར་སྡེ་ལུ་དམགཔ་དགོ་པ་ཅིན་ཏེ་ཡར་ཊེ་ནིང་རྐྱབ་མི་འདི་ཚུ་ལྷོདཔ་མས་ལགས། ད་ཨ་ནི་འབདཝ་ད་མི་འགྲིག་པས་ལགས། མིས་མེཆ་འགྱོཝ་ཨིན་པས་ཟེར། ཏེ་ད་ནཱ་ཕར་ལུ་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་ད་དཔལ་འབྱོར་འདི་འགྱུར་བ་འགྱོ་སྟེ་ར་འགྱོཝ་ཨིན་པས་ཟེར། ཏེ་ག་ར་གིས་མཁྱེན་ཚར་ཡི་ལགས། ད་ཏེ་ཨ་ནི་འབདཝ་ད་མར་ཀེཊ་གི་ཌི་མཱནཌ་འདི་དང་དེ་ལས་ད་སཔ་ལའི་ཅེན་འདི་ཨིན་ཅི་མིན་ཅི་ར་ཏེ་ད་འདྲ་འདྲ་སྦེ་ར་འགྱོ་དགོ་ཟེར་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་ནཱ་ཕར་ལུ་རྒྱལ་ཁབ་ཀྱི་ཏེ་ནང་ལུ་གཞུང་གི་དམིགས་ཡུལ་འདི་ཏེ་ཡོདཔ་ཅིག་རིང་རིངམོ་སྦེ་ལགས། ལོ་15 20གི་སྲིད་བྱུས་འདི་ཏེ་ད་ལྟོ་ལས་ར་བརྩམ་གནང་དགོ་ལགས། ཏེ་ང་ནཱ་ལུ་ཏེ་ད་ང་བཅས་ར་གི་མི་འདི་ཚུ་ཏེ་ང་བཅས་ར་ན་གཞོན་འདི་ཚུ་ལུ་ག་ཅི་ར་འབད་རུང་ལྕོགས་གྲུབ་འདུག་ལགས། གཙོ་བོ་ར་ང་བཅས་ཀྱིས་ཨིན་ཅི་མིན་ཅི་ཁོང་འདི་ཏེ་ད་མར་ལུ་བུ་ལུ་ཀོ་ལར་ཇོབ་འབད་དགོ་ཟེར་ཏི་རུ་7000 7000འབད་དགོ་ཟེར་བའི་གི་ང་བཅས་ཀྱི་ཚོང་གི་ནང་ལས་འབད་བ་ཅིན་དེ་སྦེ་མེན། ཡོད་མི་ནང་ན་ཡོད་མི་འདི་ཏེ་སི་ཀི་ལིང་ཨཔ་སི་ཀི་ལིང་ཏེ་ཨ་ནི་འདི་ཚུ་གི་སྦྱོང་བརྡར་བྱིན་ད་པ་ཅིན་ཏེ་ད་རིས་ང་བཅས་ཀྱི་མཁས་མཆོག་ཕྱི་ཁ་ལས་འཁྱིད་འོང་མི་འདི་ང་བཅས་ར་ནང་ན་ར་འབད་ཚུགས། ཏེ་གཙོ་བོ་ར་དེ་ནང་ལུ་ཏེ་ད་ང་བཅས་ཀྱི་ཏེ་ད་གཞུང་གི་ཧོངས་ལས་ཏེ་ད་ཧིའུ་མཱན་རི་སོར་སེས་སྨོ་ལགས། ཀེ་པ་སི་ཊི་བིལ་ཌིང་དེ་ལས་ཊེ་ནིང་འདི་ཚུ་ཏེ་ང་བཅས་ཀྱི་སྒེར་སྡེ་ནང་ཡོད་མི་འདི་ཚུ་ལས་ཏེ་མ་དངུལ་འདི་ཚུ་གི་རྒྱབ་སྐྱོར་གནང་པ་ཅིན་ཏེ་ད་ལས་ད་ང་བཅས་ར་གི་སྒེར་སྡེ་ནང་ཡོད་མི་འདི་ཚུ་ཏེ་མཁས་མཆོག་འགྱོ་ནི་མ་གཏོགས་ཏེ་མར་འདི་མི་འགྱོ། ཏེ་ཏོ་ལོབ་ར་འབད་རུང་ར་ཏེ་ཡར་ཡར་ལེན་ནི་གི་ཨིན་ལགས། ཏེ་ཨ་ནི་འབདཝ་ད་ཏེ་ད་ང་བཅས་ཀྱི་ཧོངས་ལས་འབད་མ་འོངས་པ་ནང་ནཱ་ཕར་ལུ་ཏེ་ང་བཅས་ར་གི་སྒེར་སྡེ་ལུ་ཏེ་ད་དགོ་མི་གི་ལཱ་གཡོག་འདི་གཞུང་གི་ཧོངས་ལས་ར་ཏེ་ད་སྲིད་བྱུས་ང་བཅས་ར་གི་ཨེ་ཇུ་ཀེ་ཤཱན་ནང་འབད་རུང་འདྲ་ཊི་ཝེཊ་ནང་འབད་རུང་འདྲ་ཏེ་ཨ་ནི་འདི་ཚུ་ང་བཅས་ཀྱི་ཚོང་པ་དང་བསྟུན་གྲོས་རྐྱབ་སྟེ་སྦེ་ལགས། ག་ཅི་ར་སྲིད་བྱུས་ནང་རུང་ང་བཅས་ལུ་བསྟུན་གྲོས་རྐྱབ་པ་ཅིན་ཏེ་ང་བཅས་རྒྱལ་ཁབ་ཀྱི་མི་ཅིག་སྦེ་ཤ་ཚ་སྟེ་སྦེ་ཏེ་གཞུང་ལུ་ཞུ་བ་འདི་ཚུ་ཏེ་ལེགས་ཤོམ་སྦེ་ར་ཕུལ་ཚུགས། ཏེ་ཨ་ནི་དང་ལྟ་དྲངས་ཏེ་སྦེ་སྲིད་བྱུས་འདི་བརྩམ་པ་ཅིན་ཏེ་མ་འོངས་པ་ནང་ལུ་ཡུན་རིངམོ་སྦེ་ར་ཏེ་སྡོད་ཚུགས་ཟེར་ལགས། དེ་ལས་ན་གཞོན་གྱི་གཡོག་མ་ཐོབ་པའི་གི་དེ་ལས་ཏེ་དཔེ་མི་སྲིད་ལགས། ཏེ་ད་ན་གཞོན་འདི་ཚུ་གཙོ་བོ་ར་སི་ཀི་ལིང་འབད་ཞིནམ་ལས་ཏེ་ད་ཏོ་ལོབ་འདི་སྦོམ་སྦེ་ར་ང་བཅས་ར་ཕྱི་ཁ་གི་མི་མེན་པར་ང་བཅས་ར་ནང་ན་ལུ་ང་བཅས་ཀྱི་ན་གཞོན་འདི་ཚུ་ང་བཅས་ཀྱིས་ག་དེ་སྦེ་བལྟ་ཡི་ཏེ་ད་ཁོང་ལུ་ལྕོགས་གྲུབ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ད་རེས་ང་བཅས་ར་གི་ཤེས་སྒྱུར་གྱི་ཕྱག་ལཱ་དང་ལེགས་སྒྱུར་གྱི་ཕྱག་ལཱ་ཚུ་ལས་བརྟེན་ཏེ་གིས་སྦེ་ཤེས་རིག་ནང་ཡང་ལེགས་སྒྱུར་སྦོམ་སྦེ་ར་འོངམ་འདུག་ཟེར་ལགས། དེ་བཟུམ་སྦེ་ཊི་ཝེཊ་ཟེར་གསུངས་གནང་སྟེ་ནཱ་ལག་རྩལ་གྱི་ཤེས་ཡོན་གྱི་ཐད་ཁར་འབད་རུང་རོགས་འགྱུར་བ་ཚུ་མ་བཏུབ་བཏུབ་སྦེ་འོངམ་འབདཝ་ད་ལུ་དེ་ཚུ་རོགས་གཞུང་གི་འགན་ཁུར་ཅིག་བཟུམ་སྦེ་ཚོརཝ་ཨིན་པས་ཟེར། ད་རེས་ཀྱི་གནས་སྟངས་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་ལུ་ལཱ་གཡོག་བཟོ་ཚུགས་པའི་གི་གོ་སྐབས་འདི་ཨིན་ཅི་མིན་ཅི་འདི་ཚུ་ར་བཅོ་ཁ་རྐྱབ་དགོ་པས་ཟེར་མས་ག་ཟེར། ད་རེས་སྒེར་སྡེ་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་ནང་དུ་སྟབས་མ་བདེཝ་ཐོནམ་ད་ལུ་ལྷན་ཐབས་ཅིག་ཕུལ་ནི་གི་དོན་ལུ་ལཱ་གཡོག་གི་གོ་སྐབས་བཟོ་བའི་གི་ཐབས་ཤེས་ཅིག་ག་ནི་ཡང་མ་འགྲིག་པས་ན་ཟེར། ད་ཅི་ཞུ་དོ་བཟུམ་སྦེ་ལགས། ལཱ་གཡོག་གི་གོ་སྐབས་འདི་ང་བཅས་ར་གི་ཚོང་པ་ལུ་ཚོང་འདྲཝ་མ་འདྲཝ་རྐྱབ་ནི་གི་སྲིད་བྱུས་འདི་ར་སྒྲིང་སྒྲིང་ལེགས་ཤོམ་སྦེ་བཟོ་ད་པ་ཅིན་དེ་ལས་ད་གཡོག་འདི་དེ་ནང་ར་ཐོན་ཟེར་ལགས། ཨིན་རུང་ཏེ་ད་རིས་ང་བཅས་ཀྱི་རྒྱལ་ཁབ་ནང་ཡོད་མི་གི་ན་གཞོན་འདི་ཚུ་ལུ་ཏེ་ལག་རྩལ་སི་ཀིལ་མིན་ནུག་ཟེར་ལགས། ལགས། ཨ་ནི་འདི་ང་བཅས་ར་གཞུང་གི་དེ་ལས་སྲིད་བྱུས་དང་ཀ་རི་ཀུ་ལམ་འདི་ཚུ་བརྩམ་ད་ར་ ཏེ་ཨ་ནི་དང་འཁྲིལ་ཏེ་སྦེ་བརྩམ་པ་ཅིན་ཏེ་ང་བཅས་ར་ན་གཞོན་འདི་ཚུ་ཏེ་ནཱ་ལས་ཕར་ལུ་ལོ་ལྔ་བདུན་རྒྱབ་ཁ་ལས་མཁས་མཆོག་འགྱོ་སྦེ་ཏེ་ང་བཅས་ཕྱི་ཁ་ལས་བཏོན་དགོཔ་མེད་ལགས། ཏེ་ང་བཅས་ཧོ་ཏོ་ལས་འདི་ཏེ་ད་ང་བཅས་ར་གི་ལཱ་གཡོག་འདི་བྱིནམ་བྱིནམ་ས་ར་ཡོད། ཏེ་ད་ཅི་གི་དྲི་བ་གི་ལན་དང་འཁྲིལ་ཏེ་སྦེ་ཏེ་ལྟོ་ལོ་སྦེ་ང་བཅས་ཀྱིས་ཏེ་ཡར་སེང་ནི་གི་ཏེ་གཞུང་དང་གཅིག་ཁར་ལུ་ཏེ་ང་བཅས་ཀྱི་འཆར་གཞི་འདི་ཚུ་ཏེ་ད་བློན་ཆེན་ལུ་ཕུལ་ཏེ་སྦེ་ཏེ་ང་བཅས་ཀྱིས་ཏེ་ད་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་ཏེ་འབད་དོ་ཟེར་ཞུ་ནི་ཨིན། ལགས་ལགས། ད་དཀའ་ངལ་འདི་སེལ་དགོ་པ་ཅིན་ཤེས་རིག་གི་སྲིད་བྱུས་དང་མི་སྟོབས་གོང་འཕེལ་གྱི་སྲིད་བྱུས་གཉིས་རྟགས་མཐུན་ཏོག་ཏོ་སྦེ་བཟོ་དགོཔ་སྦེ་ནཱ་ལས་འདི་གསུངས་གནང་དེས་ཟེར་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་གྲོས་བསྡུར་འབད་དགོ་པ་ཅིན་སྒེར་སྡེ་གོང་འཕེལ་གྱི་ཐད་ཁར་ལེ་ཤ་འདུག་ལགས། ཨིན་རུང་ཡང་ད་རེས་ཐད་ཀར་དུ་སྟབས་མ་བདེཝ་ཡོད་མི་ཅིག་སྒེར་སྡེ་གི་བཟོ་སྐྲུན་གྱི་ལཱ་འབད་མི་ཚུ་འབད་རུང་ཡང་འདྲ། གཞན་འདི་དང་བསྟུན་ཏེ་སྦེ་གི་ལཱ་འབད་མི་འདི་ཚུ་ལུ་སྟབས་མ་བདེཝ་ཅིག་ཕྱི་ཁ་ལས་ང་བཅས་ར་རྒྱ་གར་ལཱ་འབད་མི་འབད་རུང་ཕྱི་མི་ལཱ་འབད་མི་འདི་ཚུ་ནང་ན་འབདཝ་ད་ལུ་འཛུལ་སྒོ་ལས་བརྟེན་ཏེ་སྦེ་འཛུལ་སྒོ་སྟབས་བདེ་ཏོག་ཏོ་མེད་པའི་གི་གནས་སྟངས་ཚུ་དེ་སྦེ་ར་འདུག་ཟེར་ལགས། ཨ་ནི་འབདཝ་ད་འདི་ཚུ་ནད་ཡམས་འདི་མཇུག་བསྡུ་བའི་ཉིནམ་ལས་འགོ་བཙུགས་མི་སེར་ཚུ་ཚ་གྱང་ལང་ས་གི་གཞི་ཅིག་སྦེ་ར་འདུག་ཟེར། ཏེ་ད་རེས་བར་ན་ཡང་ག་དེ་སྦེ་སེལ་མ་ཚུགས་པར་ལུས་སོ་ག་ཟེར་མི་ཅིག་ལགས། ནཱ་གི་དྲི་བ་འདི་ང་གིས་ལེགས་ཤོམ་སྦེ་ཧ་གོ་དོ་བཟུམ་འབད་བ་ཅིན་ཨེན་ཊི་རི་པོའིནཊ། གསུངས་ཏེ་ལགས། ལགས། ཨེན་ཊི་རི་པོའིནཊ་འདི་ང་བཅས་ར་པེན་ཌེ་མིཀ་ནད་ཡམས་འདི་མ་ཐོན་མི་གི་ཧེ་མ་ལུ་ཏེ་ད་ང་བཅས་ར་གི་སྲིད་བྱུས་ནང་ལུ་པོ་ལི་སི་ནང་ལུ་ག་དེ་སྦེ་ཡོད་ཟེར་ཞུ་བ་ཅིན་ཨེན་ཊི་རི་པོའིནཊ་ཅིག་བསམ་གྲུབ་ལྗོངས་མཁར་ཡོད་ལགས། གཅིག་དགེ་ལེགས་ཕུག། གཅིག་བསམ་རྩེ། གཅིག་ཕུན་ཚོགས་གླིང་ལགས། ལགས། ཨིན་རུང་ར་ཏེ་ད་ཧེ་མ་འདི་ང་བཅས་ཀྱི་མི་ལུ་འདི་མར་ལས་བཏོནམ་ད་ལུ་ང་བཅས་ར་གི་ནང་ལུ་ཁྱིམ་རྐྱབ་མི་འབད་རུང་འདྲ། དེ་ལས་ད་ཡིག་ཚང་ནང་ལུ་དགོ་མི་མི་ག་ཅི་ར་ཨིན་རུང་འདྲ་ཁྱད་ཆོས་འདི་ཚུ་ལེནམ་ད་ལུ་ང་བཅས་ཀྱིས་ཏེ་ད་འཛུལ་སྒོ་འདི་སྟབས་བདེ་ཁེལ་དང་འཁྲིལ་ཏེ་སྦེ་ཏེ་ཕུན་ཚོགས་གླིང་ར་ཏེ་ང་བཅས་ཀྱིས་ལཱ་འབད་དོ་ཟེར་ལགས། ད་ང་བཅས་ར་ནད་ཡམས་འདི་ཐོན་འབད་ཞིནམ་ལས་ཏེ་དེ་ལས་ད་ང་བཅས་ར་གི་ཟུར་བཞག་སྨོ་ལགས། ང་བཅས་ཀྱི་ཀོ་རན་ཊིན་འོང་ལགས། ཀོ་རན་ཊིན་འདི་ཏེ་ད་སྟབས་མ་བདེཝ་ཐོན་ཏེ་སྦེ་ཏེ་རུང་ད་པེན་ཌེ་མིཀ་གི་ནང་ལོག་ཌའུན་ནང་སྟབས་མ་བདེ་རུང་ར་གཞུང་གི་ཧོངས་ལས་ཏེ་རྒྱབ་སྐྱོར་མཛད་དེ་སྦེ་ཏེ་མི་འདི་ཚུ་བཏོན་བཅུག་སྟེ་ལགས། བཏོནམ་ད་ལུ་ཏེ་དེ་ལས་ད་ཀོ་རན་ཊིན་ཕེ་སི་ལི་ཊིས་ཏེ་མ་ལངམ་འབད་ནི་འདི་གིས་ཏེ་ང་བཅས་ཀྱིས་ཕར་བསམ་རྩེ་ལུ་ཏེ་རུང་གཞུང་གི་ཧོངས་ལས་གནང་ཡི་ལགས། ཏེ་ང་བཅས་ཀྱི་སྒེར་སྡེ་གི་ཧོངས་ལས་དེ་ནང་རྒྱབ་སྐྱོར་ཕུལ་ཏེ་སྦེ་ཏེ་མི་འདི་ཚུ་དེ་སྦེ་བཏོན་བཏོན་ས་ར་ཏེ་མར་ལས་ར་ཏེ་ག་ཁོང་གིས་བཀའ་རྒྱ་གནང་ཞིནམ་ལས་ཏེ་ང་བཅས་ཀྱིས་བཏོན་ཡི་ཟེར་ལགས། ཨིནམ་ད་ལུ་ད་ང་བཅས་ནད་ཡམས་ག་ར་མཇུག་བསྡུ་ཧིང་སངས་ས་འགྱོ་འབད་རུང་ར་ཏེ་ད་ལྟོ་ང་ར་གི་ཏེ་འཐུས་མི་འདི་ཚུ་གིས་ཚོང་པ་གི་འཐུས་མི་འདི་ཚུ་གིས་ག་ཅི་ཉོགས་བཤད་བཀོད་མས་ཟེར་སླབ་པ་ཅིན་ཏེ་ད་ལྟོ་ཡང་ཏེ་ད་ནད་ཡམས་མཇུག་བསྡུ་ཚར་ཡི། ད་རུང་ཡང་ཏེ་ད་བསམ་རྩེ་ལས་བཏོན་པ་ཅིན་སྤ་རོ་དང་ཧཱ་གི་མི་དགོ་མི་འདི་ཚུ་ཨིན་ཅི་མིན་ཅི་བསམ་རྩེ་ལས་སྦེ་འཛུལ་སྒོ་འདི་མར་ལས་སྦེ་བཏོན་སྦེ་སྦེ་ཏེ་དེ་ལས་ཧཱ་ལས་སྦེ་རྐྱབ་སྟེ་སྦེ་འོང་དགོ་ཟེར་ལགས། ང་བཅས་ཀྱི་ཏེ་ད་གཞུང་གི་ཧོངས་ལས་ཌི་ཇི་ཊལ་ལགས། ཏེ་ད་ག་ཅི་ར་འབད་རུང་ཨོན་ལའིན་སྦེ་ཏེ་ད་ལེ་བར་འདི་ཚུ་དེ་སྦེ་བཏོན་དགོ། ཏེ་ཨ་ནི་བཟུམ་མ་དངུལ་འབོར་ཆེ་ཏོག་ཏོ་སྦེ་སྦོམ་སྦེ་གཞི་བཙུགས་གནང་ག་ར་འབད་ཚར་བའི་གི་མཐའ་མ་ལུ་ད་རུང་ཞབས་ཏོག་འདི་ཨ་ནེ་སྦེ་ར་ཏེ་ད་ཕར་བསམ་གྲུབ་ལྗོངས་མཁར་ལས་འགྱོ་དགོ་ལོ་ནཱ་བསམ་རྩེ་ལས་འགྱོ་དགོ་ལོ་ཟེར་ཨ་ནི་བཟུམ་སྦེ་ཨིན་ཅི་མིན་ཅི་སྦེ་ཏེ་ད་དེ་གུ་སྡོད་ད་པ་ཅིན་ཏེ་དེ་ནང་ལུ་ང་བཅས་ར་སྒེར་སྡེ་འདི་སྟབས་མ་བདེཝ་ད་ཅི་ལས་ཞུ་ཚར་ཡི། ཏེ་དེ་གུ་ལུ་ཁ་ཁ་སྦེ་ཞུ་དགོ་པ་ཅིན་ཧཱ་དང་སྤ་རོ་གི་བཏོན་མི་གི་མི་འདི་ཚུ་འདི་ཏེ་མ་དངུལ་ཐེབས་འགྱོཝ་མས་ལགས། ལགས། དེ་གིས་མ་ཚད་པར་ཏེ་ཁོང་འགྲོ་འགྲུལ་འབད་བའི་གི་ནམ་དུས་ལུ་སྟབས་མ་བདེཝ་ལེ་ཤ་ར་འདུག་ལགས། ཏེ་དེ་ང་བཅས་ར་གི་འཐུས་མི་གིས་ཏེ་ང་ལུ་བཀོད་ནི་འདི་གིས་སྦེ་ཏེ་ད་གོ་སྐབས་ཐོབ་ད་དེ་སྦེ་ཞུ་ད་ཡི། ཏེ་ཨ་ནི་འབདཝ་ད་ནཱ་ཕར་ལུ་ཏེ་ད་ང་བཅས་ཀྱི་ཕུན་ཚོགས་གླིང་ར་སྦེ་རུང་མི་བཏོན་མི་གི་སྦྱིན་བདག་འདི་ལུ་ར་ཁེ་དབང་འདི་ཁོང་ལུ་ར་སྦེ་བཞག་སྟེ་ག་སྟབས་བདེ་ས་ལས་བཏོན་བཅུག་པ་ཅིན་ཏེ་ད་ང་བཅས་ཀྱི་Ease of Doing Business ཏེ་ཨ་ནཱ་ལུ་སྟབས་བདེཝ་འགྱོ་ནི་ཨིན་པས། གཉིས་པ་ལུ་ཏེ་འགྲོ་སོང་ཐེབས་སྦེ་བཏང་དགོཔ་མིན་ནུག་ཟེར་ལགས། ཏེ་ཨ་ནི་ཅིག་ཏེ་ད་ཆ་རོགས་མཛད་ཚུགས་པ་ཅིན་ཏེ་ཨ་ནི་ཏེ་ད་སྒེར་སྡེ་ལུ་ད་རེས་སྟབས་མ་བདེ་བའི་གི་དུས་ཚོད་ནང་ལུ་ཏེ་ཆ་རོགས་སྦོམ་སྦེ་ར་ཏེ་བྱུང་ནི་ཨིན་པས་ཟེར་ཞུ་ནི་ལགས། ལགས་ལགས། གཅིག་འདི་ང་བཅས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འཕྲལ་ཁམས་ཅིག་ལས་ག་ཅི་འབད་དེ་གིས་སྦེ་འདུག་མནོ་འདུག་ཟེར་བ་ཅིན་རང་གི་འགན་ཁུར་དང་འགན་འཁྲི་མེནམ་བཟུམ་སྦེ་ཕྲང་སྟེ་ར་ཞུ་དགོ། དེ་སྦེ་ཚོརཝ་ཨིན་པས་ཟེར་མི་གི་བསམ་འཆར་ཡང་དེ་སྦེ་བཀོདཔ་ཨིན་པས་ཟེར། ང་བཅས་ཕྱི་རྒྱལ་ཁབ་ཀེ་ན་ཌ་འགྱོ་ནི་གི་དོན་ལུ་བ་ཡོ་མེ་ཊིག་རྐྱབ་ནི་གི་འགན་ཁུར་ནང་ག་ཡང་བཞེས་འབད་མི་འདི་གཙུག་སྡེ་གི་ཁེ་ཕན་ཅིག་ལུ་གཟིགས་ཏེ་གིས་སྦེ་ཨིན་ན། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་རོགས་གྲོས་བསྟུན་གྱི་ལས་སྡེ་གཞན་མི་འདི་ཚུ་གིས་སྦེ་མཛད་པ་ཅིན་འདི་འོས་འབབ་ཆེ་ཏོག་ཏོ་སྦེ་ཨིན་པས་ཟེར་ལགས། ཨ་ནི་འབདཝ་ད་རང་གི་འགན་ཁུར་དང་འགན་འཁྲི་དང་མ་འཁྲིལ་གྱི་འདི་ཚུ་ནང་ཆང་རྐྱབ་སྡོད་པས་ཟེར་གཞན་ཁ་ལས་ཕར་འཐུས་ཤོར་བའི་གི་ཉེན་ཁ་ཅིག་ཡང་མཐོངམ་ཨིན་པས་ཟེར། འདི་ཅིག་ག་ཅི་གསུང་ནི་ཡོད་ལགས། ལགས། ཨ་ནི་བ་ཡོ་མེ་ཊིག་གི་ཏེ་ད་ལོ་རྒྱུས་འདི་དྲི་བ་འདི་དེ་སྦེ་ནཱ་གིས་གསུངས་གནངམ་ཨིན་པས། ད་ང་བཅས་ཀྱི་འགན་ཁུར་དང་འགན་འཁྲི་འདི་མེན་ལགས། ཨིནམ་ད་ལུ་ཏེ་ད་ཀེ་ན་ཌ་གི་སྐུ་ཚབ་འདི་ཏེ་ནཱ་མངའ་བདག་རིན་པོ་ཆེ་སྐུ་མདུན་བཅར་བའི་ནམ་དུས་ལུ་ཏེ་ང་དང་ཕྱད་འབདཝ་ད་ཏེ་ད་ང་རའི་ཧོངས་ལས་ཚོང་གི་ ནང་ལུ་ཏེ་ཁོང་རྒྱ་མཚོ་ཕར་ཁ་འབད་ང་བཅས་ཚུར་ཁ་འབདཝ་ད་ལུ་ཚོང་ནང་ལུ་འདི་ཏེ་ད་ཞུ་བ་ག་ནི་ཕུལ་དགོཔ་མིན་ནུག་མནོ་སྟེ་ཏེ་ད་ང་བཅས་ར་གི་ན་གཞོན་འདི་ཚུ་ཏེ་རང་གི་ཡོན་ཏན་སྦྱང་མ་ལུ་ཏེ་ཀེ་ན་ཌ་ལུ་ཏེ་ད་སྤུས་ཚད་ལེགས་ཤོམ་ཡོད་པའི་གི་འཛམ་བུ་གླིང་ནང་ལུ་ཏེ་ཡོད་པའི་གི་ད་མིང་གཏམ་ཡོད་ལགས། ཏེ་ཡོདཔ་ད་ལུ་ཏེ་ང་ཁོ་དང་གཅིག་ཁར་ལུ་ཁ་སླབ་པའི་ནམ་དུས་ལུ་ཏེ་ད་ང་བཅས་ཀྱི་ན་གཞོན་འདི་ཚུ་ཕར་ཕྱི་ཁར་འགྱོཝ་མས་ཟེར། ཀེ་ན་ཌ་འགྱོཝ་ཨིན་པས། འགྱོཝ་ད་ལུ་ན་གཞོན་རེ་རེ་གིས་ཏེ་བའི་ཡོ་མེ་ཊིཀ་རེ་རྐྱབ་པར་འགྱོཝ་ད་ལུ་ཏེ་ད་ཕར་ལྡི་ལི་འགྱོཝ་ད་ལུ་དེ་ལས་མི་རེ་རེ་གིས་འབུམ་རེ་སྣུམ་འཁོར་རེ་འགྱོཝ་མས་ལགས། ཏེ་ང་ར་གིས་ཞུ་བ་ཕུལ་བཞིན་དུ་ཏེ་རུང་སྐུ་ཚབ་ཀྱིས་ཞལ་གྱིས་བཞེས་སྦེ་ཏེ་ཐེངས་དང་པ་འདི་ཏེ་ང་བཅས་འབྲུག་ཚོང་དང་བཟོ་འབྲེལ་གྱིས་སྦེ་ཞབས་ཏོག་ཕུལ་ཡི་ཟེར་ལགས། ཞབས་ཏོག་ཕུལཝ་ད་ལུ་དང་པ་ནང་ལུ་ཏེ་མི་68ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ། ཐེངས་གཉིས་པ་ནང་ལུ་ཟླཝ་དྲུག་དྲུག་གི་བར་ན་ཚར་རེ་རྐྱབ་ལགས། ཨིན་ཊེཀ་དང་འཁྲིལ་ཏེ་སྦེ། ཏེ་ཐེངས་གཉིས་པ་ནང་ལུ་ཏེ་ང་བཅས་ཀྱིས་363རྐྱབ་ཅི་ཟེར་ལགས། ཏེ་ད་363དང་68འབདཝ་ད་ལུ་ཏེ་ཡོདཔ་ཅིག་500གོ་འགྱོཝ་ཨིན་པས་ཟེར་ལགས། ཏེ་ང་བཅས་ར་ན་གཞོན་འདི་ཚུ་གིས་རེ་རེ་གིས་ཏེ་ད་ཕར་བའི་ཡོ་མེ་ཊིཀ་རྐྱབ་པར་ཀལ་ཀ་ཏ་འགྱོ་དགོ་པ་ཅིན་ཏེ་འབུམ་རེ་ལྷག་ད་པ་ཅིན་མི་500ལུ་ཏེ་མཐོང་ས་ར་ཏེ་ཀ་རོར་5དེ་ཅིག་ཏེ་ང་བཅས་ར་ནཱ་དཔལ་འབྱོར་ནང་ལུ་ཏེ་ད་ལྷན་ཐབས་སྦེ་སྡོད་ནི་མ་གཏོགས་ཏེ་ཏི་རུ་ཕྱི་ཁར་མི་འགྱོ་ལགས། ལགས། དེ་གིས་ཏི་རུ་ཀ་རོར་5འབད་བ་ཅིན་ཏེ་ནཱ་ང་བཅས་ར་RMAནང་ལུ་རྒྱ་གར་གྱི་ཏི་རུ་མེད་ལགས། ཏེ་རྒྱ་གར་ཏི་རུ་མེདཔ་ད་ཨ་ནི་ལུ་བྱིནམ་ཅིག་སྦོམ་ཕོག་ད་སྦེ་ཏེ་ཨ་ནི་མནོ་ས་འདི་ཏེ་ང་བཅས་ར་གི་འགན་ཁུར་མེན་རུང་ར་རྒྱལ་ཁབ་ཀྱི་ན་གཞོན་དང་དེ་ལས་ཏེ་ཁོང་ཏེ་ད་སྒྲིང་སྒྲིང་མེད་མི་འདི་ཚུ་ལུ་ཏེ་ཕན་ཐོགས་ནི་མས་མནོ་སྟེ་སྦེ་ཏེ་ང་བཅས་ཀྱིས་དེ་ནང་ལུ་ཉེན་ཁ་ཡང་མེད་ལགས། ཏེ་ག་ར་ང་བཅས་ཀྱིས་རུང་ཕར་ལས་ཁོང་ར་གི་ཏེ་མེ་ཤིན་འདི་ཚུ་ག་ར་འབག་འོང་སྦེ་ཏེ་གྷན་ཊ་ཕྱེད་ཀྱི་ནང་ན་ང་བཅས་ཀྱི་ན་གཞོན་འདི་ཚུ་ནཱ་འོངམ་ཅིག་ཡར་ཚོང་དང་བཟོ་གྲྭ་གི་ཡིག་ཚང་ནང་ཨིན། ནཱ་ཕར་འབད་རུང་ང་བཅས་ར་གི་ན་གཞོན་འདི་ཚུ་གིས་ཏེ་དཔེ་ཆ་ལྟ་བ་ལུ་ཕར་ཀེ་ན་ཌ་འགྱོ་བ་ཅིན་ཏེ་བའི་ཡོ་མེ་ཊིཀ་འདི་ཚོང་དང་བཟོ་གྲྭ་ནང་ལུ་རྐྱབ་པར་འོང་པ་ཅིན་ཏེ་ཁེ་ཕན་སྦོམ་སྦེ་ར་ཡོད། དཔལ་འབྱོར་ནང་ལུ་ཏེ་མ་དངུལ་ལས་ལྷན་ཐབས་སྦེ་ཏེ་ང་བཅས་ར་རྒྱལ་ཁབ་ནང་ར་ལུས་སྡོད་འོང་ཟེར་ལགས། ཏེ་དེ་ནང་ལུ་ཏེ་ད་ནཱ་གིས་གསུངས་དོ་བཟུམ་སྦེ་འགན་ཁུར་ཡང་མེད། དེ་ལས་རུང་འགན་འཁྲི་འདི་མེད། ཨིན་རུང་ར་ཏེ་མི་རེ་རེ་གཉིས་གཉིས་ཀྱིས་ཏེ་ཨ་ནི་བཟུམ་གྱི་ཏེ་གོ་སྐབས་ཐོབ་ད་ལུ་རང་གི་རྒྱལ་ཁབ་ནང་ལུ་ཏེ་ད་ཨ་ནེ་སྦེ་མ་དངུལ་རེ་ནང་ལུ་བཞག་ཚུགས་པ་ཅིན་ཏེ་དཔལ་འབྱོར་འདི་ཧིང་གིས་ར་སྒྲིང་སྒྲིང་འགྱོ་འོང་། ཏེ་ང་བཅས་ལུ་ཁེ་སང་ཤི་ཀི་ཅིག་མེད་ལགས། ཏེ་ང་བཅས་ཀྱིས་ཏེ་ཞབས་ཏོག་འདི་ཕུལ་ནི་མ་གཏོགས་ཏེ་ད་ང་བཅས་ར་གི་ན་གཞོན་འདི་ཚུ་བའི་ཡོ་མེ་ཊིཀ་རྐྱབ་འོངམ་ད་ཏེ་ད་མ་དངུལ་མ་པ་ལས་ར་དེ་ནང་ལུ་མེད་ཟེར་ཞུ་ནི་ལགས། ད་རྒྱལ་ཁབ་ཀྱི་ཁེ་ཕན་དང་མི་སྡེ་གི་ཁེ་ཕན་ལུ་བལྟ་སྟེ་གིས་སྦེ་འབདཝ་མ་གཏོགས་ཁེ་སང་ལུ་བལྟ་སྟེ་གིས་སྦེ་འབདཝ་མེན་ཟེར་ཏེ་དེ་སྦེ་གསུངས་གནང་མས་ཟེར། ད་ད་རེས་གཞུང་གི་ཁས་བླངས་ཅིག་འདི་ག་ཅི་ཡོད་ཟེར་བ་ཅིན་ང་བཅས་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་སྒེར་སྡེ་སྒྲིང་སྒྲིང་བཟོ་ནི་འདི་ཏེ་གཞུང་གི་ཁ་ཐུག་ལས་ཁས་ལེན་ཅིག་དེ་སྦེ་འབདཝ་ཨིན་ཟེར། ཏེ་ད་ཅི་མ་པ་ང་གོང་ལས་ཞུ་ཡི། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་བཟུམ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་དོན་ལུ་འཛིན་སྐྱོང་འཐབ་མི་གི་འདུ་ཚོགས་མཐོ་ཤོས་ཅིག་འབདཝ་ད་ད་རེས་གཞུང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་ཕྱག་གཅིག་ཁར་མཐུད་དེ་གིས་སྦེ་མཉམ་འབྲེལ་ཨ་ནི་སྦེ་འབད་ང་བཅས་ཀྱི་གཞུང་དང་ང་བཅས་ལགཔ་གཅིག་ཁར་མཐུད་སྦེ་འགྱོ་ཕྱག་གཅིག་ཁར་མཐུད་སྦེ་འགྱོ་ཕྱག་ལཱ་གནང་མི་གི་གྲུབ་འབྲས་རྡོག་ཏོ་རེ་རེ་ཅིག་ད་རེས་ཨ་ནི་བྱུང་དོ། འཆར་གཞི་དང་ལས་རིམ་ཚུ་ཨ་ནི་སྦེ་ཡོད་ཟེར་མི་ཅིག་ག་ཅི་གསུང་ནི་ཡོད། མ་པ་ད་ཅི་ནཱ་གི་དྲི་བ་འདི་ལན་ཞུ་ཡི་ལགས། རོགས་གཞུང་གི་ཧོངས་ལས་ཏེ་ཆ་རོགས་མཛད་ཚུགས་མི་འདི་མཛད་དཀའ་བསྐྱངས་ཏེ་ལགས། ལགས། རྡོག་རྡོག་རིལ་རིལ་འདི་ད་རེས་ང་བཅས་ཀྱི་མ་དངུལ་འདི་ཏེ་ཕར་འགྱངས་འབད་མི་འདི་གིས་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ལགས། གཉིས་པ་ལུ་ཏེ་ད་ཟ་ཁང་བུ་ལུ་པ་པི་ཝན་ཊུ་འབད་མི་འདི་ཚུ་ཡང་ཏེ་ད་ཡར་སེང་གནང་ཡི། ཏེ་དེ་གིས་ང་བཅས་ར་གི་ཚོང་པ་ཏེ་ད་ཧོ་ཊེལ་བ་ཇེཊ་ཧོ་ཊེལ་འདི་ཚུ་ཏེ་ལགས། སི་ཊར་ཝན་ཊུ་བཟོ་གནང་ཡི། དེ་ལས་གསུམ་པ་ལུ་SDFའདི་ཚུ་ཡང་ལགས། ད་ཅི་གི་ལན་འདི་ར་གནང་མི་ཨིན་པས་ཟེར། དེ་འབད་བ་ཅིན་ང་དྲི་བ་འདི་ལོག་འཕྲོ་མཐུད་དེ་མི་ཞུ་ལགས། སོ་སོ་ཅིག་ཞུ་གེ། དེ་ནང་ལུ་ནཱ་གིས་གསུངས་མི་ནང་ལུ་སར་ཊི་ཕི་ཀེ་ཤཱན་གྱི་ གསུངས་དེ་ལགས། ང་ཨ་ནི་ཞུ་ནི་སྦེ་ར་ལགས་ལགས། ཅིག་དམ་ཆོས་ཀྱི་གནས་ཚུལ་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ནང་འཁོད་ཀྱི་ཐོན་སྐྱེད་འདི་ཚུ་ངོ་སྦྱོར་འབད་མི་མེད་མི་དང་དེ་ལས་གཞན་སྒམ་རྐྱབ་ནི་འདྲཝ་འདི་ཚུ་ནང་ལུ་གཞི་རྟེན་མཐུན་རྐྱེན་ལས་འབད་རུང་མཁས་མཆོག་ལས་འབད་རུང་མི་སྟོབས་ལས་འབད་རུང་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ཕྱི་རྒྱལ་ཁབ་ཁྱིམ་མཚེས་རྒྱལ་ཁབ་ཚུ་ནང་ལས་ཕར་འབད་རུང་ཡུ་རོ་པི་ཡན་རྒྱལ་ཁབ་ཚུ་ནང་ལས་འབད་རུང་འདི་ཚུ་ཕྱིར་ཚོང་འཐབ་ད་ལུ་ཚོང་སྒྱུར་འཐབ་ནི་ནང་ལུ་རོགས་ཀྱི་ཁྲོམ་ས་འདི་ཚུ་ནང་ལས་སྟབས་མ་བདེཝ་ཡོད་པའི་གི་གནས་ཚུལ་ཅིག་འདུག་ཟེར། འདི་ཅིག་ག་དེ་སྦེ་བདེ་སྒྲིག་འབད་མ་ཚུགས་པར་ལུས་སོཔ་ཨིན་ན་ཟེར་ལགས། ལགས། མ་པ་ང་བཅས་ཀྱི་སར་ཊི་ཕི་ཀེ་ཤཱན་འདི་ང་བཅས་ར་གི་ཨིན་ཌི་ཇི་ནི་ཡས་པོ་རོ་ཌག་དང་ཨེག་རོ་ཨིལ་མ་འདྲཝ་ཇེམ་འདྲཝ་དེ་ལས་ད་ག་ཅི་ར་འབད་རུང་ར་ཏེ་ད་ཕྱི་ཁ་ལུ་བཏངམ་ད་ལུ་སར་ཊི་ཕི་ཀེ་ཤཱན་དགོ་པས་ཟེར་ཞུ་ནི། ལགས། ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་མ་དངུལ་སྦོམ་བཏང་སྟེ་སྦེ་ཏེ་ང་བཅས་ར་གི་ཚོང་པ་ཏེ་ཨ་ནི་གཞི་བཙུགས་གནང་མི་འདི་ཚུ་གིས་ཏེ་ཁོང་ར་རེ་རེ་གིས་འདི་ཏེ་དེ་བཟུམ་མ་དངུལ་བཏང་སྟེ་སྦེ་ཕྱི་ཁ་ལུ་བཏང་མི་ཚུགས་ལགས། ལགས། བཏངམ་ད་ལུ་རེ་རེ་གིས་ཡོདཔ་ཅིག་ཏེ་ཏི་རུ་50000་ཅ་ཆ་རེ་རེ་གིས་50000་30རེ་སར་ཊི་ཕི་ཀེ་ཤཱན་ནང་འགྱོཝ་ཨིན་པས་ཟེར། ཏེ་ང་བཅས་ཀྱིས་ཅ་ཆ་160དེ་ཅིག་ཏེ་ད་ཕར་རོགས་རྒྱ་གར་སྐུ་ཚབ་ཀྱི་ཡིག་ཚང་གི་ཧོངས་ལས་སྦེ་ཏེ་རྒྱབ་སྐྱོར་མཛད་དེ་སྦེ་ཏེ་ད་160དེ་ཅིག་ང་བཅས་ཀྱིས་ཀལ་ཀ་ཊ་ལུ་ ཏེ་དེ་རྒྱ་གར་ལུ་བཏང་ནི་རྐྱངམ་ཅིག་ལགས། རྒྱ་གར་གཡུས་ཁར་བཏང་ནི་རྐྱངམ་ཅིག་ཕ་སའི་ཟེར་མི་ནང་ལུ་བཏངམ་ད་ལུ་ཏེ་ཕར་ལས་ཏེ་ད་ལན་འདི་ལྷོདཔ་ད་ལུ་ཏེ་མང་ཤོས་ར་ཏེ་ཨ་ནི་པེ་ཀེ་ཇིང་དང་ལེ་བེ་ལིང་ནང་ལུ་ཏེ་ཨ་ཙི་གཙོ་བོ་བཏོན་དགོ་པས་ཟེར་སླབ་སྟེ་སྦེ་ཏེ་ཨ་ནཱ་ལུ་ད་རིས་ང་བཅས་ཀྱིས་ཏེ་གཞུང་གི་ཧོངས་ལས་ཏེ་རོགས་མི་50་དེ་ཅིག་ཏེ་པེ་ཀེ་ཇིང་དང་ཨ་ནཱ་རྐྱབ་ནི་གི་ཏེ་བཏང་ནི་གི་ཏེ་དོན་དག་ལས་ཏེ་ང་བཅས་ཀྱིས་ང་བཅས་ར་གི་ནང་ན་ལཱ་འབད་མི་གི་ཚོང་པ་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་སྦེ་ཏེ་ད་དེ་ནང་ལུ་མ་དངུལ་ལས་ག་ནི་སྤྲོད་མི་དགོ་ལགས། ཏེ་རོགས་གཞུང་གི་ཧོངས་ལས་རྒྱ་གར་གཞུང་དང་ཁ་སླབ་སྟེ་སྦེ་ཏེ་དེ་ནང་ལུ་བཏང་ནི་སྦེ་གནམ་གྲུ་གླ་ལས་འགོ་བཙུགས་ཏེ་ཕར་ཊེ་ནིང་རྐྱབ་པའི་གི་གནམ་གྲུ་ལས་ཏེ་ད་འགྲོ་སོང་ཏེ་ང་བཅས་ཀྱི་ཚོང་པ་ལུ་མེད་ཟེར་ལགས། ཏེ་ད་མ་པ་སར་ཊི་ཕི་ཀེ་ཤཱན་འདི་ཁག་ཆེ་དྲགས་སྦོམ་ཨིན་ལགས། ཏེ་ད་ཨིནམ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལེབ་ཟེར་སླབ་ཨིན་པས་ལགས། ཏེ་ལེབ་ནང་ལས་སྦེ་ཊེསཊ་རྐྱབ་ཨ་ནི་འབད་མི་འདི་ཏེ་ད་ད་ལྟོ་མེད། ཏེ་ང་ར་ཚོང་དང་བཟོ་གྲྭ་གིས་ཏེ་ད་གཞུང་ལུ་གནང་བ་ཞུ་སྟེ་སྦེ་ཏེ་ཇའི་ཀ་ལུ་ཏེ་རྒྱལ་ཁབ་ནང་ལུ་ཨ་ནི་ཅིག་གཞི་བཙུགས་འབད་ཚུགས་པ་ཅིན་ཏེ་ཇ་པཱན་གྱི་ཏེ་རོགས་སར་ཊི་ཕི་ཀེ་ཤཱན་འདི་འཛམ་བུ་གླིང་ལུ་འགྱོ་བཏུབ་ལགས། ཏེ་དེ་མེན་པ་ཅིན་ང་བཅས་རྒྱལ་ཁབ་འདྲཝ་མ་འདྲཝ་ནང་བཏངམ་ད་ཁོང་གིས་ཏེ་ཨིན་ཅི་མིན་ཅི་ཁོང་ར་གིས་འདི་ར་ཏེ་གཙོ་བོ་བཏོནམ་ད་ལུ་ཏེ་ང་བཅས་ལུ་ལོ་གཅིག་ལོ་གཅིག་ར་སར་ཊི་ཕི་ཀེཊ་འབདཝ་ད་ལུ་དེ་གི་དུས་ཚོད་འདི་ལོ་གཉིས་ར་ཨིན་ལགས། ཏེ་ལོ་གཉིས་ནང་ལུ་དོ་རུང་ར་ཚར་གཅིག་རྐྱབ་དགོ་ལགས། ཨ་ནི་འབདཝ་ད་ང་བཅས་ཀྱི་ཚོང་པ་ཨ་ནི་འདི་ཚུ་གིས་འདི་ཏེ་དེ་ནང་ལུ་ཁོང་གིས་འབད་ར་མི་ཚུགས་ནི་ཨིན་པས། ཡུན་རིངམོ་གི་དོན་དག་ལས་རྒྱལ་ཁབ་ནང་ར་གཞི་བཙུགས་འབད་དེ་ལས་ད་རོགས་ཕར་ལུ་ཁོང་གི་སར་ཊི་ཕི་ཀེ་ཤཱན་གྱི་དང་གཅིག་ཁར་ལུ་ཏེ་ད་ངོས་ལེན་འབད་ད་པ་ཅིན་ཏེ་ད་ལས་ནཱ་ཕར་ལུ་ང་བཅས་ཀྱི་ཚོང་པ་འདི་ཏེ་ཡར་རྒྱས་བཏང་ནི་གི་ཕྱི་རྒྱལ་ཁབ་ནང་ཅ་ལ་བཏང་ནི་གི་དོན་དག་ལས་དེ་ལས་ངོས་ལེན་སྦོམ་ད་རུང་ང་བཅས་ལུ་དཀའ་ངལ་སྦོམ་འདི་ར་ཨ་ནི་ལགས། ཏེ་ཨ་ནི་ར་འབད་ད་པ་ཅིན་ཏེ་དེ་ནང་ལུ་ཏེ་ད་ནཱ་ཕར་ལུ་ང་བཅས་ཀྱི་ནང་ན་གི་མཐུན་རྐྱེན་འདི་ཏེ་ཕྱི་ཁ་ལུ་ཏེ་གོང་ཚད་སྦོམ་སྦེ་ཐོབ་ཚུགས་པའི་གི་ཁ་ཁ་ལུ་ཏེ་ད་རིས་ང་ར་ཏེ་རོགས་འབྲུག་རྒྱལ་གྱི་ཨེམ་ཌི་གི་ཧོངས་ལས་ཏེ་ད་ང་བཅས་དང་གཅིག་ཁར་ཁ་སླབ་སྟེ་སྦེ་ཁོང་གིས་ཀར་གོ་ཟེར་སླབ་ཨིན་པས། ལགས། ཏེ་ནཱ་ཕར་ང་བཅས་ཀྱིས་ཅ་ཆས་བཏངམ་ད་ཉིནམ་གཅིག་གཉིས་ནང་ར་རུལ་འགྱོཝ་མས་པ་ལགས། ལགས། ཏེ་ཨ་ནི་འདི་རོགས་ཀར་གོ་ནང་སྦེ་ཏེ་ད་ང་བཅས་དང་ཚོང་དང་བཟོ་གྲྭ་དང་ཏེ་ཁ་སླབ་ནི་གི་ད་ལྟོ་པ་ཅ་མེ་གོང་ཡོད། ཏེ་ཨ་ནཱ་ལུ་ཡང་ང་བཅས་ཀྱི་གོང་ཚད་འདི་ཚུ་ཏེ་ང་བཅས་ཀྱི་ཚོང་པ་ཆུང་བ་འདི་ཚུ་ལུ་ཕན་མི་གི་དོན་དག་ལས་སྦེ་ཏེ་ད་ཁོང་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་གསུང་གྲོས་ཕུལ་སྦེ་སྦེ་ཏེ་ད་རྡོག་རྡོག་རིལ་རིལ་སྦེ་ནཱ་བུ་ལུ་གནས་ཚུལ་ཅིག་ཏེ་ང་བཅས་ཀྱིས་ཞུ་འོང་ཟེར་ལགས། ཏེ་ད་ཨིན་རུང་དེ་ནང་གཞུང་གིས་མ་པ་ཆ་རོགས་འབད་དགོཔ་འདི་ཁག་ཆེ་ལགས། སར་ཊི་ཕི་ཀེ་ཤཱན་ང་བཅས་ནཱ་ཡོད་མི་འདི་བཱབ་ཊ་ཟེར་ཅིག་ཡོད་ལགས། ཏེ་ཨ་ནི་གིས་འདི་ང་བཅས་ར་རྒྱལ་ཁབ་ནང་ལུ་མ་གཏོགས་ལགས། ཕྱི་རྒྱལ་ཁབ་ནང་ལུ་འགྱོ་མི་བཏུབ་ལགས། ཏེ་ཕྱི་རྒྱལ་ཁབ་ནང་བཏང་དགོ་པ་ཅིན་ཨིན་ཅི་མིན་ཅི་ང་བཅས་ར་རོགས་འཛམ་བུ་གླིང་གི་མིང་གཏམ་ཡོད་མི་གི་སར་ཊི་ཕི་ཀེ་ཤཱན་གྱི་ཏེ་ད་རྒྱལ་ཁབ་དང་གཅིག་ཁར་ལུ་ལགཔ་མཐུད་དེ་སྦེ་ཏེ་ལེབ་ཅིག་ང་བཅས་ར་ནཱ་ར་བཙུགས་ད་པ་ཅིན་ཏེ་དེ་གིས་མ་འོངས་པ་ནང་ལུ་ཏེ་ད་ང་བཅས་ར་གི་ནང་ན་གི་ཐོན་མི་གི་ཅ་ཆས་འདི་ཚུ་ཏེ་ཧིང་སངས་ས་སྦེ་ཏེ་ད་རྒྱལ་ཁབ་འདྲཝ་མ་འདྲཝ་ནང་བཏང་ཚུགས་ཟེར་ལགས། གནམ་གྲུ་གི་སྟབས་བདེཝ་མ་བདེཝ་ཀར་གོ་འདི་ཚུ་བཙུགས་པའི་སྒོ་ལས་ཏེ་ག་ཏེ་ལས་ང་བཅས་ཀྱིས་བཏང་ཚུགས་ཟེར་ཨ་ནི་ཅིག་ཞུ་ནི་ལགས། ལགས། ཏེ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་ལགས། ད་ང་ར་གི་ཁ་ཐུག་ལས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་གཞུང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་ཀྱིས་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་བའི་ཤུལ་མ་འོངས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཉེན་ཁ་མེདཔ་ཅིག་གུ་བསྐྱལ་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར་ལགས། ནཱ་ལས་ཕར་གྱི་འཆར་གཞི་ཅིག། ལགས། ད་མ་པ་ད་རེས་ང་བཅས་འབྲུག་ཚོང་དང་བཟོ་གྲྭ་དང་ཚོང་པ་ཡོངས་ཀྱི་ཧོངས་ལས་དང་པ་ར་ཏེ་ད་རྒྱལ་རབས་ནང་ཚུད་པའི་གི་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མར་རྒྱ་གར་གཡུས་ཁ་ལུ་བྱོན་སྦེ་སྦེ་ཏེ་སྒྲུབ་སྡེ་སྦོམ་སྦེ་ར་ཏེ་ད་གྲུབ་ཅི་ཟེར་ལགས། ཏེ་ང་བཅས་ཧོངས་ལས་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་ད་གནམ་མེད་ས་མེད་ནན་རང་དང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་དེ་ག་ཅི་མཛད་ཡི་ཟེར་བ་ཅིན་དང་པ་ར་ལགས་ཁག་ཆེ་དྲགས་འདི་ར་ང་བཅས་ར་རྒྱལ་ཁབ་ནང་ཡོད་རུང་མེད་རུང་ར་ཏེ་ད་གློག་མེ་འདི་ཨིན་པས་ལགས། ཏེ་གློག་མེ་འདི་མཐུན་རྐྱེན་པིག་སི་ཛན་ནང་ལུ་ཏེ་ང་བཅས་ཀྱིས་མར་བཙོང་ནི་གི་འདི་ཏེ་ཏི་རུ་གཉིས་དང་པེ་ཤ་20ནང་ཅིག་སྦེ་རྒྱ་གར་གཞུང་ལུ་བཙོངམ་ད་ལུ་100ཅིག་བཙོང་དགོ་པ་ཅིན་ཏེ་གནམ་བྱཱར་ལུ་པིག་སི་ཛན་ནང་ལུ་500རེ་ཐོནམ་མས་ལགས། ཏེ་ཨ་ནི་གོང་ཚད་ཅོག་ར་འཐདཔ་སྦེ་ང་བཅས་ཀྱིས་ཏེ་མར་བཏང་སྟེ་ར་ཡོད་ཟེར། ཏེ་ལིན་སི་ཛན་ནང་ལུ་ནམ་དགུན་ལུ་ཏེ་ང་བཅས་མར་ལས་ཉོཝ་ད་ལུ་ཡོདཔ་ཅིག་ཏི་རུ་8དང་10གྱི་བར་ན་འགྱོཝ་མས་ལགས། ཏེ་ཟླཝ་བརྒྱད་ནང་མར་བཏང་མི་འདི་ར་ཟླཝ་བཞི་མར་ལས་ལེན་མི་འདི་འབདཝ་ད་ཏེ་ཡོདཔ་ཅིག་འདྲན་འདྲ་སྦེ་སྦེ་སྦེ་འགྱོཝ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་ནི་ང་བཅས་ཀྱི་པིག་སི་ཛན་ནང་གི་ཏེ་ད་གློག་མེ་འདི་ཏེ་མར་བཏང་མི་འདི་ཏེ་ད་མར་བཞག་ཞིནམ་ལས་ཏེ་ནམ་དགུན་ང་བཅས་ལེནམ་ད་གི་འདི་ཁ་པར་སྦེ་ཏེ་ཨ་ནི་འབདཝ་ད་ང་བཅས་ཀྱི་དཔལ་འབྱོར་ནང་ལུ་སྦོམ་སྦེ་ར་མི་སེར་ཡོངས་ལུ་སྦོམ་སྦེ་ར་ཏེ་དེ་གིས་ཕན་ཐོགས་ཡི་ཟེར་ལགས། གཉིས་པ་ལུ་ཆུ་ཁ་གི་གློག་མེ་གི་ཏི་རུ་འདི་ཨིན་པས་ལགས། དེ་ཏེ་རོགས་ཡར་སྦོམ་སྦེ་ར་སེང་གནང་ཡི། ཏེ་ད་གསུམ་པ་ལུ་ཏེ་ང་བཅས་ར་ཕར་བ་སོ་ཆུ་གི་དེ་ཏེ་རོགས་རྐྱབ་ནི་འདི་རོགས་གཞན་མི་གིས་རྐྱབ་ནི་ཉོ་ནི་འདི་རོགས་ཁོང་གིས་ཉོ་ནི་སྦེ་ཏེ་དེ་ ད་ལེགས་ཤོམ་སྦེ་ར་དོན་དག་གྲུབ་ཅི། བཞི་པ་ལུ་ང་བཅས་ར་ཏེ་ད་མར་ས་མཚམས་ནང་ལུ་དགེ་ལེགས་ཕུག་ཟེར་སླབ་ཨིན་པས། ཏེ་ཚོང་རྐྱབ་ད་ལུ་ཏེ་ང་བཅས་ཀྱི་ཅ་ལ་འདི་ག་རི་ནང་འབག་འགྱོཝ་ད་གླ་ཆ་སྦོམ་སྦེ་ར་ཕོགཔ་ཨིན་པས་ལགས། ལགས། ཏེ་ཁེ་སང་ག་ར་ཨ་ནཱ་འགྱོཝ་ཨིན་པས། ཏེ་ད་ཀུཆ་བི་ཧར་ལས་ཏེ་ང་བཅས་དགེ་ལེགས་ཕུག་ཚུན་ཚོད་ཏེ་རེལ་ག་རི་གི་ཏེ་ད་འཆར་གཞི་འདི་ཚུ་གྲུབ། ཏེ་འདི་ད་ལོ་གཅིག་གཉིས་ནང་ར་ཏེ་ནཱ་ཐོན་ནི་གི་ལོ་རྒྱུས་དེ་སྦེ་གོ་དེས། ཏེ་ཨ་ནི་འབདཝ་ད་ང་བཅས་ཀྱི་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་སྦོམ་སྦེ་ར་མཛད། ང་བཅས་ཀྱི་ཚོང་པ་གི་ད་ཁ་ཐུག་ལས་ཏེ་འདི་གནམ་མེད་ས་མེད་ད་སེམས་དགའ་སྟེ་ཏེ་ད་ང་བཅས་ཀྱི་དཔལ་འབྱོར་ལུ་ཕན་མི་གི་ཕྱག་ལཱ་སྦོམ་སྦེ་ར་མཛད། ལགས། ཏེ་རུང་ཨ་ནི་མཛད་ར་མ་ཚུགས་མི་གི་ཕྱག་ལཱ་འདི་ད་རིས་མཛདཔ་ད་ཏེ་ང་བཅས་འདི་མ་པ་ལས་ར་ཏེ་ད་སེམས་དགའ་སྟེ་སྦེ་ནམ་ཅིག་གོ་སྐབས་ཐོབ་ག་ཏེ་ཨ་ནི་ཅིག་ཞུ་ནི་གི་ཏེ་གོ་སྐབས་ཐོབ་ད་ཏེ་ད་རིས་གོ་སྐབས་ལེན་ཡི་ཟེར་ཞུ་ནི་ལགས། ལགས། ད་ཅི་འདི་གཙོ་འཛིན་ཁྱོད་ར་བཟུམ་ཅིག་འབད་རུང་འབྲུག་རྒྱལ་ཁབ་ནང་གི་ཚོང་པ་དམངས་ཀྱི་བློ་གཏད་ཧིང་གཏད་ལས་གདམ་འཐུ་གྲུབ་གྲུབ་པའི་གི་མི་ངོམ་ཅིག་འབདཝ་ད་ནཱ་ལས་ཕར་ད་རུང་གནས་ཡུན་ལོ་གསུམ་དེ་ཅིག་འདུག་ལགས། ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གོང་འཕེལ་གྱི་དོན་ལུ་སྒེར་སྡེ་གོང་འཕེལ་གྱི་དོན་ལུ་ལྷན་ཐབས་ཅིག་གི་འཆར་སྣང་ཅིག་ག་ཅི་ཡོད་ག་ཟེར་ལགས། རྡོག་རྡོག་རིལ་རིལ་ཅིག། ལགས། མ་པ་ད་སྒེར་སྡེ་ཡར་རྒྱས་གཏང་ནི་གི་དུས་ཚོད་རན་ཅི། རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་སྦེ་ཏེ་ང་བཅས་ར་ག་ར་གིས་ཏེ་རྒྱལ་ཁབ་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་ལགཔ་མཐུད་དེ་ར་ལཱ་འབད་དགོ་ཟེར་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ཏེ་གཞུང་ལུ་ག་ཅི་ར་འབད་རུང་ཏེ་ཞུ་བ་ཕུལཝ་ད་ལུ་ཏེ་ང་བཅས་ར་ཚོང་པ་ལུ་ལཱ་འབད་ནི་གི་སྟབས་བདེ་ཏོག་ཏོ་གི་དོན་དག་ལུ་ཞུ་བ་ཕུལཝ་ད་ཏེ་ང་བཅས་ཧུར་ཐག་ལས་ཏེ་གཞུང་གིས་ཨ་ནི་ཅིག་ཆ་རོགས་མཛད་གནང་མཛད་ད་པ་ཅིན་ཏེ་ནཱ་ཕར་ང་བཅས་ར་མ་འོངས་པ་གི་དོན་དག་ལས་ཏེ་སྒེར་སྡེ་འདི་སྒྲིང་སྒྲིང་སྦེ་ར་འགྱོ་ཚུགས། ཏེ་ད་ཨ་ནི་བཟུམ་ཏེ་ད་འཆར་གཞི་འདི་ཚུ་ང་བཅས་ཀྱིས་ཏེ་གཞུང་ལུ་མ་བཏུབ་མ་པ་ལས་ར་མི་ཞུ་ལགས། རྒྱལ་ཁབ་ནང་ལུ་ཕན་ཐོགས་པའི་གི་ད་ཏེ་ཁྲལ་འདི་ཚུ་ལཱ་གཡོག་འདི་ཚུ་བྱིན་ཆོག་པའི་གི་ཏེ་སྲིད་བྱུས་ནང་ལུ་སྦེ་ཏེ་ང་བཅས་ཀྱིས་ཞུ་འོང་ཟེར་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་ཨ་ནི་བཟུམ་གུ་ཐོ་ཕོག་པའི་གི་ཏེ་ད་འཆར་གཞི་འདི་མ་པ་ལས་ར་ཏེ་གཞུང་ལུ་མི་ཕུལ། ཏེ་ཐ་དམ་ཚིག་འདི་ང་བཅས་ཀྱི་ཚོང་དང་བཟོ་གྲྭ་དང་ཏེ་ཚོང་པ་སྒེར་སྡེ་ཡོངས་ཀྱི་ཧོངས་ལས་ཏེ་རྒྱལ་ཁབ་ནང་ལུ་ཏེ་ད་ཧིང་གང་མི་དཀྱིལ་ལས་ར་ཏེ་ཐ་དམ་ཚིག་འདི་བཏོན་ཏེ་ར་ཏེ་ང་བཅས་ཧོངས་ལས་དེ་སྦེ་ར་སྡོད་འོང་། ང་བཅས་ཀྱི་ཧོངས་ལས་ཞབས་ཏོག་ར་འབད་རུང་ག་ཅི་ར་འབད་རུང་ཕྱག་ཞུ་ནི་གི་ཏེ་ཁས་བླངས་འདི་ཚུ་ང་བཅས་ཀྱི་སྒེར་སྡེ་གི་ཧོངས་ལས་ཡོད་ཟེར་ཞུ་ནི་ལགས། ལགས་ལགས། ད་རེས་ནཱ་བྱོན་གནང་ནཱ་གི་ཐུགས་འཆར་དང་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར། ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་སྒེར་སྡེ་འདི་མེད་ཐབས་མེདཔ་ཅིག་ཨིན་ཟེར། ད་ཅི་ནཱ་ལས་མ་བཏུབ་བཏུབ་སྦེ་གསལ་གནང་སྟེ་ང་ར་གི་ཁ་ཐུག་ལས་འབད་རུང་འདི་དེ་སྦེ་ར་ཨིན་པས་ཟེར་ཞུ་ནི། ཨིན་རུང་ད་རེས་ང་བཅས་གྲོས་བསྡུར་གྱི་དྲི་ལན་གྱི་ལས་རིམ་རེ་འབདཝ་ད་གཞུང་གི་ཁ་ཐུག་ལས་མ་མཛད་པའི་གི་ལོ་རྒྱུས་དེ་ལས་སྒེར་སྡེ་གི་ཁ་ཐུག་ལས་འཐུས་ཤོར་ཤོར་བའི་གི་ལོ་རྒྱུས་ལེ་ཤ་སླབ་དགོཔ་ཐོནམ་ཨིན་པས། དེ་ཚུ་ང་བཅས་གྲོས་བསྡུར་གྱི་གཞི་ར་འདི་ལས་བརྟེན་ཏེ་གིས་སྦེ་འབྱུང་དགོཔ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་དྲི་བ་དྲིས་ལན་འབད་དགོཔ་ཐོན་སོ་ཡི་ཟེར། ཨིན་ཏེ་གིས་སྦེ་འབད་རུང་གཞི་འདི་ལུ་བརྟེན་ཏེ་མེད་པར་ང་བཅས་ར་སྒེར་སྡེ་གི་ཁ་ཐུག་ལས་ཞུ་དགོཔ་འདི་ཚུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་གཞུང་ལུ་སྙན་འབུལ་ཕུལ། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྦེ་གཞུང་དང་འབྲུག་ཚོང་བཟོ་གྲྭ་ཚོགས་སྡེ་གཉིས་གཅིག་ཁར་བསྡོམས་ཏེ་གིས་སྦེ་ང་བཅས་ར་གི་མ་འོངས་པ་ནང་ལུ་སྒེར་སྡེ་གོང་འཕེལ་འདི་སྦོམ་སྦེ་ཐལ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10ཨོ་རྒྱན་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་དང་འཁྲིལ་དབང་འདུས་ཕོ་བྲང་རྫོང་ནང་སྦེ་དྲོ་པ་ཆུ་ཚོད་5ལས་10ཚུན་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་དང་ཚེས་10ལས་འགོ་བཙུགས་ཉིན་གྲངས་ལྔའི་རིང་ནང་རྟེན་གངས་ཅན་དག་པ་ཅིག་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། འབྲུག་གི་ཁྲལ་ཡང་ཚད་འཛིན་གྱི་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་དང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་གི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་གི་ཡོངས་ཁྱབ་འཛིན་སྐྱོང་པ་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ wangchuk@bdfl.bt དང་ཡང་ན་karma.dema@bdfl.bt ནང་ལུ་བཏང་དགོ་ཟེར་མས། ཁ་ཚིག་འགན་ལེན་གྱི་དོན་ལུ་ www.bdfl.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17625627གི་ནང་ལུ་འབྲེལ་བ་འཐབ་གནང་ཟེར་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་གནང་། ཨ་མ་རོན་གྱི་བེ་ཊི་རི་བཞེས་གནང་། དུས་ཚོད་དང་ཤུགས་ཚད་གཞན་དང་མི་འདྲ། ཨ་མ་རོན་ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨ་མ་རོན་བེ་ཊི་རི་གི་རིགས་ཨ་མ་རོན་པྲོ། ཨ་མ་རོན་ཕློ། ཨ་མ་རོན་གོ། ཨ་མ་རོན་བེལེཀ། ཨ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨ་མ་རོན་བློ་གཏད་ཚུགས་པའི་ཨ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་10ལས་15ཚུན་སྤ་རོ་རྫོང་ཁག་ཚེས་བཅུ་ཐང་ནང་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསག་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་དེ་ལས་གཟིམ་ཆ་འདི་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་1དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9:30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336310གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་90སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་དང་གཅིག་ཁར་176011135དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། Kuzuzangpo, I'm Chunizuk Selden with the news in English. In the headlines. National Assembly agrees on 21 days annual leave for civil servants. LGBTQ+ community still facing challenges, says more advocacy needed. And Draktsho student wins second gold medal at Special Olympics World Games. Civil servants will get 21 days of annual leave instead of the 12 days as initially decided by the RCSC. This was recommended by the Economic and Finance Committee of the National Assembly today. The Royal Civil Service Commission recently introduced the annual leave to promote periodic rejuvenation and work-life balance for civil servants. The House also adopted the Pay Revision Bill of Bhutan 2023. While the committee recommended increasing the annual leave from 12 to 21 days, it stuck to the provision of the unused leave days not being allowed for carry forward to the subsequent year. According to the RCSC, the new leave system is in addition to its existing leave options and that it is not a replacement for the earned leave. The earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. According to the chairperson of the committee, they consulted with the government and the RCSC on this matter. གཅིག་ང་བཅས་ར་འཛམ་གླིང་གི་རྒྱལ་ཁབ་35་དེ་ཅིག་གི་ནང་ལུ་ང་བཅས་ཚོགས་ཆུང་གིས་ཞིབ་འཚོལ་འབད་བལྟ་ཡི་ཟེར་ལགས། 35་དེ་ཅིག་བལྟ་བའི་སྐབས་ལུ། The committee has reviewed the annual leave of about 35 countries. The majority of the countries' annual leave was between 20 and 30 days. Only about five to six countries have a week to 2 weeks leave scheme. So we thought 21 days was appropriate for our country as well. རོགས་འཛམ་བུ་གླིང་གི་འགྲོ་ལུགས་འདི་ད་ང་བཅས་ར་དེ་སྦེ་དེ་འབདཝ་ད་འདི་ནང་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ར་གིས་བལྟ་སྟེ་འབད་རུང་ཁྱད་ཆོས་ཅིག་འོས་འབབ་འདུག། He added that this will create a conducive and comfortable working environment for civil servants. However, the deputy chairperson of the Economic and Finance Committee, Dawa, raised RCSC's concern that having long leave durations could affect public service delivery. ངལ་གསོ་ཧེ་མ་ག་ཡོད་མི་ཚུ་རང་འཇགས་ར་བཞག་ཞིནམ་ལས་ད་རེས་ཨ་ནི་ཞག་གྲངས་12་འབད་མི་ཅིག The 12 days annual leave is in addition to the existing leave and is not replacing any of the existing leave. However, the RCSC is concerned that if various leave options are provided, the civil servants might take leave as it cannot be converted into money. So if many civil servants take leave at once, then it will affect public service delivery. ཞབས་ཏོག་ཕུལ་ནི་ནང་ལུ་གནམ་མེད་ས་མེད་ཐོ་ཕོག་འོང་མནོ་སྟེ་གིས་སྦེ་ཁོང་གིས་ཞག་གྲངས་12་བཞག་བཞགཔ་ཨིན་ཟེར་ཨིན་པས། The Economic and Finance Committee also recommended that the balance of the earned leave accumulated till the end of this month after the payment of leave encashment has to be paid within 5 years. The RCSC in its earlier notification stated that the balance of the earned leave can either be used while in service or encashed while exiting the civil service. The House, through a majority show of hands, endorsed the recommendations. Meanwhile, the House also adopted the Pay Revision Bill of Bhutan 2023. All 42 members present in the House voted in favor of the bill. The bill will be introduced in the National Council tomorrow. Kinzang Lhaden, BBS News. The country's first ever kraft paper factory located in Sarpang is struggling with a shortage of raw materials. Insufficient supply of waste paper, the primary raw material, has hindered the industry's ability to operate at full capacity. The Eco-Tech Bhutan Kraft Paper Industry, located at the Jigmeling Industrial Park, started its production earlier this year. The industry requires 1,000 metric tons of waste paper to produce 50 metric tons of kraft paper in a day. But due to shortage of raw materials, the company has only managed to produce 300 metric tons of kraft paper so far. Out of this, around 250 metric tons were exported to India, generating 20 million rupees. Nyima Lama, the company secretary, said they are facing the shortage as most of the scrap dealers are unaware of their production unit. He said the dealers are exporting the waste paper to India. Furthermore, even scrap dealers in Sarpang and Gelephu are unwilling to supply it to the industry, prompting the company to increase the rate from 10 ngultrum to 13 ngultrum per kilogram of waste paper. When they bring from Thimphu to here, if it is not compressed, you know, hydraulic compressed. So around 2 to 3 tons only in one jumbo. So it will be more expensive la, transportation. That could be one reason la. Another one is maybe lack of awareness la. Your waste is our raw materials. So maybe we have not done that awareness programs la. So that could be another. Another is maybe some of our, let's say, the users are maybe burning the waste. And even if they have enough raw materials, there is a dearth of customers for kraft paper in the country for now. Kraft paper are mostly used for packaging purposes. Nima Lama explained that their product does not meet the quality standards required by the local industries. He added that the waste paper, which has been recycled multiple times, affects the quality of kraft paper. Demand is very low la. The reason behind is that one is BF la, brush factors. The strength of the paper, the quality of the paper is yet to improve la. Now to improve that one, as I said that earlier, no, OCC paper, that, let's say, it is not recycled many times, but whatever scrap we are getting from Bhutan is recycled many times, no? That's why the strength of the paper is very weak la. The industry is currently seeking approval from the government to import the old corrugated containers or OCC papers. OCC papers are used boxes, containers or other packaging made from unbleached and unwaxed paper. For Karma Wangdi in Sarpang, Tshering Zam, BBS News. The lesbian, gay, bisexual, transgender and queer plus community in the country is still facing a lot of challenges. Despite various advocacy efforts, members of the LGBTQ plus community say they continue to face discrimination from parts of the society. And to overcome this, the community is focusing on creating more awareness among the public. The country decriminalized homosexuality 2 years ago, a major achievement as described by members of the LGBTQ plus community. And although things have improved, the community says they are still facing challenges. They say parts of the society have yet to accept them. The first big challenge is in the mindsets of the majority, right? There's a lot of stereotype and prejudice around what queerness means, who are the LGBTQ plus community. So the trans community, for instance, face a lot of bullying, harassment in all of these spaces, and that can be very detrimental not only to their mental health, but in terms of their educational opportunities, you know, their financial, economic status as well. We are doing much better, but in terms of authentic representation and understanding about the true, I think, community experience, Bhutanese queer community experience is lacking right now. So these are the challenge, because despite, I think, the repeal of Section 213 and 14, we still feel that, especially to the general population and the rest of the country, what we feel that we need to still continue with our awareness program where we celebrate the queer community as a human being. As part of their advocacy, QUOB, or the Queer Voices of Bhutan, has been publishing guidebooks to educate both the advocates of the community and the general public. The group recently launched a toolkit to help people understand various gender identities. It's not just for the queer community, just for Bhutan as a whole. There was a lack of information, education around SOGIC, which is like sexual orientation, gender identity expression, sexual characteristics. And because we've worked so much for the community, and in that we've learned so much about all of these knowledge and education, we realized that we should share it too. SOGIC 101 is specially dedicated to, I think, to our allies, to someone, I think, maybe it educator or someone who wants to, I think, facilitate, let's say, an LGBTI session. But they always tend to reach out to us saying that, I think, we don't know how to go about. So we wanted to be as much as sensitive, but as much as provide them with information and all. QUOB says there is also a shortage of safe places or sanctuaries for members of the community. For now, the group says advocating for the community is still their priority. They also want to work towards creating a more inclusive policy in the future for all the LGBTQ plus people in Bhutan. Sangay Dema, BBS News. Working in the fields has been a challenge for the farmers of Labar village in Pema Gatshel. This is because most of their farmlands are steep, making it challenging to farm. As a result, people left their lands fallow. But this is not the case anymore. Through a soil and land management project, the farmers have been encouraged to revive their fallow lands and grow more crops. These days, the farmers of Labar village are busy planting the saplings of a fodder plant called the Pakchung Napier on the steep areas. The plants help control water and soil erosion. Moreover, stone bunds or walls have also been laid to stop the erosions. Farmers say in the past, all the nutrients and manure were washed away from the soil whenever it rained. After planting the fodder, it develops terraces, making it easier for us to work. I could not cultivate anything on my land because there were many stones on it. But now we have been instructed to pick the stones and construct stone bunds. I have planted cardamom and other fruit trees. We were unable to cultivate our lands due to the stones, but through this project, we removed the stones. We are thankful for the project in our village. The land management work started last year and it will end next month. Although the project has yet to be completed, farmers are already reaping the benefit. In the past, I left this land fallow. We could not work as it was steep. Later, we planted fodder. Now, we have even cultivated cardamom and other crops. The soil and land management project is expected to enhance the farmland of 48 households in Labar village. In addition, the project also provides fruit trees for free to the farmers. The GEF Small Grants Program, implemented by the UNDP Bhutan and the government, supported the project worth 24,000 US dollars, which is around 1.96 million ngultrum. A similar kind of project is underway in Bongman village in Pema Gatshel. For Thinley Dorji in Pema Gatshel, Devika Pradhan for BBS News. And now for some sport news. It's gold again at the Special Olympics World Games. 17-year-old Nyima Yoezer, a student of Daktso Vocational Training Center, bagged another gold medal at the World Games, this time in the 100-meter men's track race yesterday. He won gold in shot put last week. The Bhutanese team of four athletes took part in the Special Olympics World Games at Berlin, Germany, which ended yesterday. The team has won two gold and one silver medal. More than 7,000 athletes from around 170 countries took part in the event. The Special Olympics World Games is an international sporting event for athletes with intellectual disabilities. Bhutanese athletes have started to make strides in the international arena, and the next stage may very well be in swimming. The international standard swimming pool in the capital, which is nearing completion, is expected to train and churn out professional swimmers that will compete with the very best. The swimming pool complex is expected to be ready by September this year. Today, about 90% of the construction works have been completed on the swimming pool complex located at Bebina. The construction of the complex began in late 2021 but was delayed by the COVID pandemic. The international standard complex will have an eight-lane pool with a distance of 25 meters. It will also have changing rooms, bathrooms, an office space, and a cafeteria. According to the Bhutan Aquatic Federation, due to lack of facilities, the federation has been seeing very less number of youth coming forward to participate in national and international competitions. Training swimmers with potential for international competitions is also a challenge for the federation. ང་བཅས་ར་ད་ལྟོ་རྩེད་རྐྱབ་སའི་གི་ཨ་ནི་ཁྱིམ་འདི་མེདཔ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན། Without swimming facilities, we are sending coaches to train outside. Likewise, children are also sent outside for training. We don't have the facilities to teach interested swimmers, whether they are youth or children. Sometimes we have no choice but to train them in hotels that have swimming pools. སྤྲོ་བ་ཡོད། སྤྲོ་བ་ནང་ལས་སྦེ་ང་བཅས་ཀྱིས་སྦྱོང་བརྡར་བྱིན་སྦེ་སྟོན་ནི་གི་འབད་དེ་འབད་རུང་གོ་སྐབས་མི་ཐོབ་པས་ལགས། He shared that due to the lack of training facilities in the country, two swimmers will be taking part in the upcoming Asian Games, are currently training in Thailand. They are the only two national level swimmers in the country. But all this is expected to change once the facility becomes ready. ད་ང་བཅས་རྒྱལ་སྤྱི་གི་ནང་བཅའ་མར་གཏོགས་དགོ་དེ་འབད་རུང་སྦྱོང་བརྡར་འདི་མ་བཏུབ་བཏུབ་སྦེ་ང་བཅས་ར་ནཱ་འབད་བཏུབ་ལགས། དོམ་ཅིག་ལུ། If you want to participate in the international tournament, we can train here in our country. Once we have the complex, we can provide trainers to train interested youth. Similarly, it will help us select those with potential if we have training house. དེ་བཟུམ་སྦེ་ནཱ་ལུ་སྦྱོང་བརྡར་འབད་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The swimming pool complex will also be able to accommodate more than 200 spectators for tournaments. The Government of India is supporting the project worth more than 66 million ngultrum. The swimming complex is being constructed on an area of 6 acres, which already has a skate park, a badminton stadium, and an under-construction football arena. For Karma Wangdi, Tsering Deki for BBS News. And in football, Bhutan have lost their second match in the ongoing SAFF Championship. The Bhutanese team lost to Lebanon in a five-goal thriller played last night. The Lebanese team took the lead early on with a goal in just the 11th minute. The team continued their dominance, scoring three more goals before the end of the first half. Bhutan managed a goal in the second half through forward Tsencho Gyeltshen, who also had a night to forget, having missed a penalty. Bhutan will play its last match of the tournament against Bangladesh on Wednesday. The Bhutanese team still have a chance of going through to the next round, which will depend on the group leaders Lebanon defeating the Maldives and Bhutan winning against Bangladesh with a huge goal difference. Eight countries are taking part in the South Asian Football Federation Championship. The final will be played on the 4th of next month. A reminder of the headlines now. National Assembly agrees on 21 days annual leave for civil servants. LGBTQ plus community still facing challenges, says need more advocacy. And Draktsho student wins second gold medal at Special Olympics World Games. In the weather forecast from the National Center for Hydrology and Meteorology, tomorrow will be partly cloudy with light rain towards the evening and night hours. The weather on Wednesday and Thursday is likely to be cloudy with moderate rain in the southern parts. The rest of the country can expect partly cloudy weather with light rain towards the evening and night hours. The temperature is expected to increase during the next three days. That is all from the newsroom today. For more details and updates, visit bbs.bt. We're also on Facebook, Twitter, YouTube, and Instagram. Thank you for joining us. Take care and goodbye. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the General Manager, BDFL Corporate Head Office, Thimphu, or via email at wangchuk@bdfl.bt or karma.dema@bdfl.bt within 10th of July 2023 before 4 p.m. For detailed terms of reference, please log on to www.bdfl.bt. Shortlisted candidates' name will be uploaded on their website. For further information, please contact General Manager at 1762 5627 during office hours. The Riksa Construction Private Limited announces vacancies for one CAD engineer, and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rigsarbhutan.com/jobperson20opening. For more details, please call 17340774. The CIB announces a vacancy for the post of one IT officer. Interested applicants must have minimum of bachelor's degree in IT with minimum work experience of 3 years in software development or database administration. Preference will be given to those who have more number of work experiences in the relevant field. Interested applicants fulfilling the required criteria may apply within 30th of June 2023 before 5 PM. For details, please log on to www.cib.bt or call 02339872 or 339877 during office hours. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde landowners and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungten Zampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services, effecting from 1st of September 2023 to all the interested farmers. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 AM. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phurbu Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phurbu Dorji? In terms of fake news, the cause for concern is a lot. You know, I'd like to start a little bit by talking about the three types of fake news that the toolkit talks about, because it's important to know these differences. First is misinformation. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes, it's just a joke, but it's still fake news. But right? How is that going to affect? That one is not as dangerous as the other two. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't don't wait around for 100% accurate information in the age of social media, right? What they want is timely information. So what doctor says is, just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. Whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, like, we target the same audience, so that's how it is. And then the parliamentarians also, likewise, they can go to their own constituencies and... Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, when they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough. But there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So Should the government officials, whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the General Manager, BDFL Corporate Head Office, Thimphu, or via email at wangchuk@bdfl.bt or karma.dema@bdfl.bt within 10th of July 2023 before 4 p.m. For detailed terms of reference, please log on to www.bdfl.bt. Shortlisted candidates' name will be uploaded on their website. For further information, please contact General Manager at 1762 5627 during office hours. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 1734 0774. The CIB announces a vacancy for the post of one IT officer. Interested applicants must have minimum of bachelor's degree in IT with minimum work experience of 3 years in software development or database administration. Preference will be given to those who have more number of work experiences in the relevant field. Interested applicants fulfilling the required criteria may apply within 30th of June 2023 before 5 p.m. For details, please log on to www.cib.bt or call 02339872 or 339877 during office hours. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde landowners and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungtenzampa Middle Secondary School from 9:30 a.m. to 1 p.m. Registration will be open from 9 a.m. to 9:30 a.m. on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo. I'm Chunizuk Selden with the news in English. In the headlines. National Assembly agrees on 21 days annual leave for civil servants. LGBTQ plus community still facing challenges, says more advocacy needed. And Draktsho student wins second gold medal at Special Olympics World Games. Civil servants will get 21 days of annual leave instead of the 12 days as initially decided by the RCSC. This was recommended by the Economic and Finance Committee of the National Assembly today. The Royal Civil Service Commission recently introduced the annual leave to promote periodic rejuvenation and work-life balance for civil servants. The House also adopted the Pay Revision Bill of Bhutan 2023. While the committee recommended increasing the annual leave from 12 to 21 days, it stuck to the provision of the unused leave days not being allowed for carry forward to the subsequent year. According to the RCSC, the new leave system is in addition to its existing leave options and that it is not a replacement for the earned leave. The earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. According to the chairperson of the committee, they consulted with the government and the RCSC on this matter. གཅིག་ང་བཅས་ར་འཛམ་གླིང་གི་རྒྱལ་ཁབ་35དེ་ཅིག་གི་ནང་ལུ་ང་བཅས་ཚོགས་ཆུང་གིས་ཞིབ་འཚོལ་འབད་བལྟ་ཡི་ཟེར་ལགས། 35དེ་ཅིག་བལྟ་བའི་སྐབས་ལུ། The committee has reviewed the annual leave of about 35 countries. The majority of the countries' annual leave was between 20 and 30 days. Only about five to six countries have a week to 2 weeks leave scheme. So we thought 21 days was appropriate for our country as well. རོགས་འཛམ་བུ་གླིང་གི་འགྲོ་ལུགས་འདི་ད་ང་བཅས་ར་དེ་སྦེ་དེ་འབདཝ་ད་འདི་ནང་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ར་གིས་བལྟ་སྟེ་འབད་རུང་ཁྱད་ཆོས་ཅིག་འོས་འབབ་འདུག། He added that this will create a conducive and comfortable working environment for civil servants. However, the deputy chairperson of the Economic and Finance Committee, Dawa, raised RCSC's concern that having long leave durations could affect public service delivery. ངལ་གསོ་ཧེ་མ་ག་ཡོད་མི་ཚུ་རང་འཇགས་ར་བཞག་ཞིནམ་ལས་ད་རེས་ཨ་ནི་ཞག་གྲངས་12འབད་མི་ཅིག། The 12 days annual leave is in addition to the existing leave and is not replacing any of the existing leave. However, the RCSC is concerned that if various leave options are provided, the civil servants might take leave as it cannot be converted into money. So if many civil servants take leave at once, then it will affect public service delivery. ཞབས་ཏོག་ཕུལ་ནི་ནང་ལུ་གནམ་མེད་ས་མེད་ཐོ་ཕོག་འོང་མནོ་སྟེ་གིས་སྦེ་ཁོང་གིས་ཞག་གྲངས་12བཞག་བཞགཔ་ཨིན་ཟེར་ཨིན་པས། The Economic and Finance Committee also recommended that the balance of the earned leave accumulated till the end of this month after the payment of leave encashment has to be paid within 5 years. The RCSC in its earlier notification stated that the balance of the earned leave can either be used while in service or encashed while exiting the civil service. The House, through a majority show of hands, endorsed the recommendations. Meanwhile, the House also adopted the Pay Revision Bill of Bhutan 2023. All 42 members present in the House voted in favor of the bill. The bill will be introduced in the National Council tomorrow. Kinzang Lhaden, BBS News. The country's first ever kraft paper factory located in Sarpang is struggling with a shortage of raw materials. Insufficient supply of waste paper, the primary raw material, has hindered the industry's ability to operate at full capacity. The Eco-Tech Bhutan Kraft Paper Industry, located at the Jigmeling Industrial Park, started its production earlier this year. The industry requires 1,000 metric tons of waste paper to produce 50 metric tons of kraft paper in a day. But due to shortage of raw materials, the company has only managed to produce 300 metric tons of kraft paper so far. Out of this, around 250 metric tons were exported to India, generating 20 million rupees. Nyima Lama, the company secretary, said they are facing the shortage as most of the scrap dealers are unaware of their production unit. He said the dealers are exporting the waste paper to India. Furthermore, even scrap dealers in Sarpang and Gelephu are unwilling to supply it to the industry, prompting the company to increase the rate from 10 ngultrum to 13 ngultrum per kilogram of waste paper. When they bring from Thimphu to here, if it is not compressed, you know, hydraulic compressed, so around 2 to 3 tons only in one jumbo. So it will be more expensive la, transportation. That could be one reason la. Another one is maybe lack of awareness la. Your waste is our raw materials. So maybe we have not done that awareness programs la. So that could be another. Another is maybe some of our, let's say, the users are maybe burning the waste. And even if they have enough raw materials, there is a dearth of customers for kraft paper in the country for now. Kraft paper are mostly used for packaging purposes. Nyima Lama explained that their product does not meet the quality standards required by the local industries. He added that the waste paper, which has been recycled multiple times, affects the quality of kraft paper. Demand is very low la. The reason behind is that one is BF la, brush factors. The strength of the paper, the quality of the paper is yet to improve la. Now to improve that one, as I said that earlier, no, OCC paper, that, let's say it is not recycled many times, but whatever scrap we are getting from Bhutan is recycled many times, no? That's why the strength of the paper is very weak la. The industry is currently seeking approval from the government to import the old corrugated containers or OCC papers. OCC papers are used boxes, containers or other packaging made from unbleached and unwaxed paper. For Karma Wangdi in Sarpang, Tshering Zam, BBS News. The lesbian, gay, bisexual, transgender and queer plus community in the country is still facing a lot of challenges. Despite various advocacy efforts, members of the LGBTQ plus community say they continue to face discrimination from parts of the society. And to overcome this, the community is focusing on creating more awareness among the public. The country decriminalized homosexuality 2 years ago, a major achievement as described by members of the LGBTQ plus community. And although things have improved, the community says they are still facing challenges. They say parts of the society have yet to accept them. The first big challenge is in the mindsets of the majority, right? There's a lot of stereotype and prejudice around what queerness means, who are the LGBTQ plus community. So the trans community, for instance, face a lot of bullying, harassment in all of these spaces, and that can be very detrimental not only to their mental health, but in terms of their educational opportunities, you know, their financial, economic status as well. We are doing much better, but in terms of authentic representation and understanding about the true, I think, community experience, Bhutanese queer community experience is lacking right now. So these are the challenge, because despite, I think, the repeal of Section 213 and 14, we still feel that, especially to the general population and the rest of the country, what we feel that we need to still continue with our awareness program where we celebrate the queer community as a human being. As part of their advocacy, QVOB, or the Queer Voices of Bhutan, has been publishing guidebooks to educate both the advocates of the community and the general public. The group recently launched a toolkit to help people understand various gender identities. It's not just for the queer community, just for Bhutan as a whole. There was a lack of information, education around SOGIC, which is like sexual orientation, gender identity expression, sexual characteristics. And because we've worked so much for the community, and in that we've learned so much about all of these knowledge and education, we realized that we should share it too. SOGIC 101 is specially dedicated to, I think, to our allies, to someone, I think, maybe an educator or someone who wants to, I think, facilitate, let's say, an LGBTization. But they always tend to reach out to us saying that, I think, we don't know how to go about. So we wanted to be as much as sensitive, but as much as provide them with information and all. QVOB says there is also a shortage of safe places or sanctuaries for members of the community. For now, the group says advocating for the community is still their priority. They also want to work towards creating a more inclusive policy in the future for all the LGBTQ+ people in Bhutan. Sangay Dema, BBS News. Working in the fields has been a challenge for the farmers of Labar village in Pemagatshel. This is because most of their farmlands are steep, making it challenging to farm. As a result, people left their lands fallow. But this is not the case anymore. Through a soil and land management project, the farmers have been encouraged to revive their fallow lands and grow more crops. These days, the farmers of Labar village are busy planting the saplings of a fodder plant called the Pakchung Napier on the steep areas. The plants help control water and soil erosion. Moreover, stone bunds or walls have also been laid to stop the erosions. Farmers say in the past, all the nutrients and manure were washed away from the soil whenever it rained. After planting the fodder, it develops terraces, making it easier for us to work. I could not cultivate anything on my land because there were many stones on it. But now we have been instructed to pick the stones and construct stone bunds. I have planted cardamom and other fruit trees. We were unable to cultivate our lands due to the stones, but through this project, we removed the stones. We are thankful for the project in our village. The land management work started last year and it will end next month. Although the project has yet to be completed, farmers are already reaping the benefit. In the past, I left this land fallow. We could not work as it was steep. Later, we planted fodder. Now, we have even cultivated cardamom and other crops. The soil and land management project is expected to enhance the farmland of 48 households in Labar village. In addition, the project also provides fruit trees for free to the farmers. The GEF Small Grants Program, implemented by the UNDP Bhutan and the government, supported the project worth 24,000 US dollars, which is around 1.96 million ngultrum. A similar kind of project is underway in Bongman village in Pemagatshel. For Thinley Dorji in Pemagatshel, Devika Pradhan for BBS News. And now for some sport news. It's gold again at the Special Olympics World Games. 17-year-old Nyima Yoezer, a student of Daksho Vocational Training Center, bagged another gold medal at the World Games, this time in the 100-meter men's track race yesterday. He won gold in shot put last week. The Bhutanese team of four athletes took part in the Special Olympics World Games at Berlin, Germany, which ended yesterday. The team has won two gold and one silver medal. More than 7,000 athletes from around 170 countries took part in the event. The Special Olympics World Games is an international sporting event for athletes with intellectual disabilities. Bhutanese athletes have started to make strides in the international arena, and the next stage may very well be in swimming. The international standard swimming pool in the capital, which is nearing completion, is expected to train and churn out professional swimmers that will compete with the very best. The swimming pool complex is expected to be ready by September this year. Today, about 90% of the construction works have been completed on the swimming pool complex located at Pebina. The construction of the complex began in late 2021 but was delayed by the COVID pandemic. The international standard complex will have an eight-lane pool with a distance of 25 meters. It will also have changing rooms, bathrooms, an office space, and a cafeteria. According to the Bhutan Aquatic Federation, due to lack of facilities, the federation has been seeing very less number of youth coming forward to participate in national and international competitions. Training swimmers with potential for international competitions is also a challenge for the federation. ང་བཅས་ད་ལྟོ་རྩེད་རྐྱབ་སའི་གི་ཨ་ནི་ཁྱིམ་འདི་མེདཔ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན། Without swimming facilities, we are sending coaches to train outside. Likewise, children are also sent outside for training. We don't have the facilities to teach interested swimmers, whether they are youth or children. Sometimes we have no choice but to train them in hotels that have swimming pools. སྤྲོ་བ་ཡོད། སྤྲོ་བ་ནང་ལས་སྦེ་ང་བཅས་ཀྱིས་སྦྱོང་བརྡར་བྱིན་སྦེ་སྟོན་ནི་གི་འབད་དེ་འབད་རུང་གོ་སྐབས་མི་ཐོབ་པས་ལགས། He shared that due to the lack of training facilities in the country, two swimmers will be taking part in the upcoming Asian Games are currently training in Thailand. They are the only two national level swimmers in the country. But all this is expected to change once the facility becomes ready. ད་ང་བཅས་རྒྱལ་སྤྱི་གི་ནང་བཅའ་མར་གཏོགས་དགོ་དེ་འབད་རུང་སྦྱོང་བརྡར་འདི་མ་བཏུབ་བཏུབ་སྦེ་ང་བཅས་ར་ནཱ་འབད་བཏུབ་ལགས། དོམ་ཅིག་ལུ། If we want to participate in the international tournament, we can train here in our country. Once we have the complex, we can provide trainers to train interested youth. Similarly, it will help us select those with potential if we have training house. དེ་བཟུམ་སྦེ་ནཱ་ལུ་སྦྱོང་བརྡར་འབད་ནི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The swimming pool complex will also be able to accommodate more than 200 spectators for tournaments. The Government of India is supporting the project worth more than 66 million ngultrum. The swimming complex is being constructed on an area of 6 acres, which already has a skate park, a badminton stadium, and an under-construction football arena. For Karma Wangdi, Tshering Deki for BBS News. And in football, Bhutan have lost their second match in the ongoing SAFF Championship. The Bhutanese team lost to Lebanon in a five-goal thriller played last night. The Lebanese team took the lead early on with a goal in just the 11th minute. The team continued their dominance, scoring three more goals before the end of the first half. Bhutan managed a goal in the second half through forward Tsencho Gyeltshen, who also had a night to forget, having missed a penalty. Bhutan will play its last match of the tournament against Bangladesh on Wednesday. The Bhutanese team still have a chance of going through to the next round, which will depend on the group leaders Lebanon defeating the Maldives and Bhutan winning against Bangladesh with a huge goal difference. Eight countries are taking part in the South Asian Football Federation Championship. The final will be played on the 4th of next month. A reminder of the headlines now. National Assembly agrees on 21 days annual leave for civil servants. LGBTQ plus community still facing challenges, says need more advocacy. And Draktsho student wins second gold medal at Special Olympics World Games. In the weather forecast from the National Center for Hydrology and Meteorology, tomorrow will be partly cloudy with light rain towards the evening and night hours. The weather on Wednesday and Thursday is likely to be cloudy with moderate rain in the southern parts. The rest of the country can expect partly cloudy weather with light rain towards the evening and night hours. The temperature is expected to increase during the next three days. That is all from the newsroom today. For more details and updates, visit bbs.bt. We're also on Facebook, Twitter, YouTube, and Instagram. Thank you for joining us. Take care and goodbye. The Bhutan Duty Free Limited announces vacancies for one assistant manager and one sales executive. Interested applicants fulfilling the set criteria may apply along with relevant documents to the General Manager, BDFL Corporate Head Office, Thimphu, or via email at wangchuk@bdfl.bt or karma.dema@bdfl.bt within 10th of July 2023 before 4 p.m. For detailed terms of reference, please log on to www.bdfl.bt. Shortlisted candidates' name will be uploaded on their website. For further information, please contact General Manager at 17625627 during office hours. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 17340774. The CIB announces a vacancy for the post of one IT officer. Interested applicants must have minimum of bachelor's degree in IT with minimum work experience of 3 years in software development or database administration. Preference will be given to those who have more number of work experiences in the relevant field. Interested applicants fulfilling the required criteria may apply within 30th of June 2023 before 5 PM. For details, please log on to www.cib.bt or call 02339872 or 339877 during office hours. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde landowners and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungten Zampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 AM. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAB and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot. You know, I'd like to start a little bit by talking about the three types of fake news that the toolkit talks about, because it's important to know these differences. First is misinformation. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention. Yes, it's just a joke, but it's still fake news. But right? How is that going to affect? That one is not as dangerous as the other two. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so, what should the government do? They should be more proactive, right? 100%. Yeah. So Doctor Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Doctor Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now people have, everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or the another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is